ཏན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། འབྲུག་ལུ་དུས་ཅི་གི་ཏེ་རྩིས་ལོ་ནང་ལུ་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་ཡོདཔ་ཨིན་མས། དེ་ཡང་ཏེ་ད་རེས་དགོངས་ཞུ་གི་ཚད་གཞི་འདི་བརྒྱ་ཆ་6་གུ་ལྷོད་དེ་ཡོདཔ་ད་སྤྱི་ལོ་2023་ལུ་འབད་བ་ཅིན་བརྒྱ་ཆ་16་ཐོན་ཡོདཔ་ཨིན་པས། དེ་འབདཝ་ལས་ཏེ་ལོ་ལྔའི་འཆར་གཞི་13་པའི་ནང་ལུ་ཏེ་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་8་ལུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་པའི་སྦེ་ཞེས་བཀོད་ནུག། སྤྱིར་བཏང་ལུ་འཛམ་གླིང་ནང་འབད་བ་ཅིན་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་5་སྦེ་ཡོདཔ་ལས་ད་རེས་འབྲུག་ལུ་བརྒྱ་ཆ་6་གུ་ལྷོད་མི་འདི་དུམ་གྲ་ཅིག་གིས་མཐོཝ་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་ཡོངས་བསྡོམས་སྟོང་ཕྲག་30་ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཚོགས་ཀྱིས་བཀོད་མི་ནང་གཞེས་ཧིང་ལས་ར་འགོ་བཟུང་མི་སྟོབས་འཛིན་སྐྱོང་ཡར་དྲག་འགྱོ་སྟེ་ཡོད་ཟེར་ཨིནམ་ད་ཞི་གཡོགཔ་གསརཔ་5200་ལྷགཔ་ཅིག་བཙུགས་ཡི་ཟེར་ཨིན་མས། ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60་དེ་ཅིག་ས་གནས་གཞུང་གི་ཡིག་ཚང་ནང་ཕྱག་ཞུ་དོ་ཡོདཔ་ད་བརྒྱ་ཆ་40་དེ་ཅིག་ལས་སྡེ་ལྟེ་བ་ཚུ་ནང་ཕྱག་ཞུ་དོ་ཡོདཔ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ནང་འབད་བ་ཅིན་ད་རེས་སློབ་དཔོན་8200་ལྷགཔ་ཅིག་ཡོད་མི་འདི་རྒྱལ་ཁབ་ཀྱི་སློབ་ཕྲུག་གི་གྱངས་ཁ་དང་འཁྲིལཝ་ད་ལངམ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་དྲུང་འཚོ་630་དེ་ཅིག་ཡོདཔ་ད་དེ་ཡང་འཛམ་གླིང་གསོ་བའི་ཚོགས་པ་གིས་མི་སྟོང་ཕྲག་རེ་ལུ་དྲུང་འཚོ་རེ་དགོ་པའི་ཚད་གཞི་ཡོད་མི་དང་འཁྲིལཝ་ད་ཧ་ལམ་ཅིག་ལངམ་སྦེ་ཡོད་ཟེར་བཀོད་དེ་འདུག། ཏེ་ལྷན་ཚོགས་ཀྱི་ཐོ་དང་འཁྲིལཝ་ད་གཞེས་ཧིང་ལས་འགོ་བཟུང་ད་ལྟོ་ཚུན་ཞི་གཡོགཔ་800་མ་ལངམ་ཅིག་གིས་དམིགས་བསལ་གྱི་ངལ་གསོ་ནང་སོང་ཡོདཔ་སྦེ་ཨིན་མས། དེ་ཚུ་གི་གྲངས་སུ་ལས་256་གིས་དགོངསམ་ཞུ་ཡོདཔ་ད་445་ད་རེས་ངལ་གསོ་གི་དུས་ཡུན་མ་ཚང་པར་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཞི་གཡོགཔ་700་ལྷགཔ་ཅིག་ཡུན་རིང་གི་སྦྱོང་བརྡར་ནང་ཡོད་ཟེར་བཀོད་ནུག། ཏེ་ཞི་གཡོགཔ་དགོངས་ཞུ་འབད་མི་མར་ཕབ་འབད་ནི་གི་དོན་ལུ་ལྷན་ཚོགས་ཀྱིས་ཞི་གཡོགཔ་སྦེ་ཕྱག་ཞུ་སྟེ་ལོ་23་འགྱོ་བའི་ཤུལ་དགོངས་ཞུ་མ་དགོ་པར་རང་གི་འཚོ་རྟེན་མ་དངུལ་འདི་བརྟན་ཏོག་བཟོ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་གནས་ཚུལ་འགྱོ་ནི་དང་ཐོབ་ཐང་ཚུ་ཡང་དུས་ཚོད་ཁར་ཐོབ་དགོཔ་སྦེ་བཟོ་དགོཔ་འདུག་ཟེར་ཨིན་མས། བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་མི་སྟོབས་འགོ་དཔོན་ཚུ་གིས་དམིགས་བསལ་ངལ་གསོ་གི་ལམ་ལུགས་འདི་ཡར་དྲག་གཏང་ནི་གི་ལཱ་ཚུ་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དམིགས་བསལ་ངལ་གསོ་ནང་འགྱོ་མི་ཚུ་གིས་ཚབ་མ་བཙུགས་ནི་དང་ངལ་གསོ་ནང་འགྱོ་ཡོད་མི་ཚུ་ལུ་ཤུལ་ལས་ལོ་ཐེབས་ལཱ་འབད་དགོ་པའི་སེམས་ཤུགས་བྱིན་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་ཤུལ་མའི་ཟླཝ་ནང་ལས་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཏེ་ཟ་ཁང་དང་འབྲེལ་བའི་གི་སྐྱིན་འགྲུལ་ཚུ་ལུ་སྐྱེད་བརྒྱ་ཆ་4་ཕབ་ཆག་བྱིན་ནི་ཨིན་མས། དེ་བཟུམ་སྦེ་ཏེ་སྐར་རྟགས་ཀྱི་གནས་རིམ་4་མན་ཆད་འབད་མི་ཟ་ཁང་ཚུ་ལུ་ལོ་གཅིག་གི་རིང་ལུ་ཏེ་དངུལ་ཁང་ཚུ་གི་ཧོངས་ལས་སྐྱེད་བརྒྱ་ཆ་1་ཕབ་ཆག་འབད་མི་དང་བསྟུན་ཏེ་ཡོངས་བསྡོམས་ལུ་ཏེ་ཕབ་ཆག་བརྒྱ་ཆ་5་ཐོབ་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ཏེ་སྦེ་ལྟ་བཤལ་དང་འབྲེལ་བའི་གི་ལས་རིམ་ནང་ལུ་ཐོ་སྦོམ་སྦེ་ར་ཕོག་མི་ཚུ་ལུ་ཏེ་དངུལ་འབྲེལ་གྱི་བྱེམ་མར་ཕབ་འབད་ཚུགས་པའི་རེ་བ་འདུག། དེ་གིས་སྦེ་ཏེ་ལྟ་བཤལ་ལས་ཁུངས་དང་ཐོ་བཀོད་འབད་མི་ཏེ་ཁྱད་ཚད་ལྡན་མི་ཟ་ཁང་ཚུ་གིས་རང་སོའི་དངུལ་འབྲེལ་བཙུགས་སྡེ་ཚུ་བརྒྱུད་དེ་སྤྱི་ཟླ་བདུན་པའི་གི་ཟླ་མཇུག་ཚུན་ཚོད་ལུ་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཏེ་ཐབས་ལམ་འདི་སྐྱིན་འགྲུལ་ཚུ་ཏེ་བཏབ་ནི་འགོ་བཙུགས་ཡོད་མི་ཚུ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་པས། ཏེ་སྐྱིན་འགྲུལ་ལེན་མི་ཚུ་ན་ཧིང་གནས་སྐབས་ཅིག་གི་དོན་ལས་ཏེ་སྐྱིན་འགྲུལ་བཏབ་མ་དགོ་པའི་གི་ཏེ་ལམ་ལུགས་འདི་ལག་ལེན་འཐབ་ཡོདཔ་ཨིན་མས། དེ་ཡང་ཏེ་ཟ་ཁང་གི་ཇོ་བདག་ཚུ་གིས་ཁོང་རའི་གི་ཏེ་སྐྱིན་འགྲུལ་ཚུ་འཛིན་སྐྱོང་འཐབ་ཚུགས་ནི་གི་དོན་ལས་ཏེ་ཐབས་ལམ་བདུན་སྟོན་མི་ཚུ་གི་གྲས་ལས་གཅིག་ཨིན་པས། ཨིན་རུང་ཏེ་ད་རེས་སྐྱེད་ཕབ་ཆག་གི་ལས་རིམ་འདི་འགོ་བཙུགས་ནི་ཨིནམ་ལས་སྐྱིན་འགྲུལ་བཏབ་མ་དགོ་པའི་གི་ལམ་ལུགས་འདི་ཆ་མེད་བཏང་ནི་ཨིན་མས། སྐྱིན་འགྲུལ་མཚམས་འཇོག་འདི་ཡུན་རིངམོ་སྦེ་ར་བཞག་པ་ཅིན་ཏེ་སྐྱེད་འདི་ངོ་བ་སྦོམ་སྦེ་འགྱོ་ནི་གི་གནས་སྟངས་ཅིག་ཤར་ནི་མས་ཟེར། དེ་ལས་ཨ་ནི་ལས་བརྟེན་ཏེ་གིས་སྦེ་ཁོང་སྐྱིན་འགྲུལ་བཏབ་མ་ཚུགས་པར་དེ་ལས་ཧེང་སྐལ་དཀའ་ངལ་ཐོ་ཕོག་ནི་མས་ཟེར་སྐྱིན་འགྲུལ་ལེན་མི་འདི་ཚུ་ལུ་ལགས། ཏེ་ཚ་གྱང་གཉིས་པམ་འདི་ང་བཅས་དངུལ་ཁང་འདི་ཚུ་ལུ་ལགས། ད་ཨ་ནི་སྐྱིན་འགྲུལ་གྱི་མཚམས་འཇོག་འདི་དུས་མཚམས་ད་ལུ་ཏེ་ཁོང་གིས་སྐྱིན་འགྲུལ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་དངུལ་ཁང་གིས་དེ་ལས་ཨིང་སྐད་ནང་འབད་བ་ཅིན་ཀེ་རེ་ཌིཊ་རིསཀ་ཟེར་དེ་སྦེ་ཞུཝ་མས། ཨ་ནི་འདི་དངུལ་ཁང་ནང་ལུ་ཀེ་རེ་ཌིཊ་རིསཀ་འདི་གནམ་མེད་ས་མེད་སྦོམ་འགྱོ། དེ་ལས་ཨ་ནི་འབདཝ་ད་ལུ་ང་བཅས་དངུལ་ཁང་ནང་ལུ་ཏེ་སྤྱིར་བཏང་ཏེ་ཕའི་ནན་ཤལ་སི་ཊེ་བི་ལི་ཊི་ལུ་ཐོ་ཕོག་ནི་མས་ཟེར་ང་བཅས་མཚམས་འཇོག་འབད་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། འཛམ་གླིང་གི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་བཞི་པའི་སྤྱི་ཚེས་21ཉིན་ལུ་བརྩི་སྲུང་འབདཝ་དང་འབྲེལ་ཉིནམ་འདི་ཁར་འཛམ་གླིང་ནང་ཡུན་བརྟན་གྱི་ཐབས་ལམ་དང་ཏེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་འཛམ་གླིང་གི་ཉིནམ་བརྩི་སྲུང་དང་འབྲེལ་སྤ་རོ་འབྲུག་རྒྱལ་པོའི་གཙུག་སྡེ་ནང་སྦེ་ཏེ་འབྲུག་དང་རྒྱ་གར་ལས་སློབ་ཕྲུག་80དེ་ཅིག་གཅིག་ཁར་འཛོམས་ཏེ་མཐའ་འཁོར་དང་མཐུན་པའི་ཐབས་ལམ་ཚུ་གི་སྐོར་ལས་ཏེ་གྲོས་བསྟུན་ཚུ་འབད་ནུག། འབྲུག་ལུ་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དཀའ་ངལ་ཚུ་མར་ཕབ་འབད་ནིའི་དོན་ལུ་ཁ་ཙ་འབྲུག་རྒྱལ་པོའི་གཙུག་ལག་སློབ་སྡེ་གིས་རྒྱ་གར་ལས་ཞིབ་འཚོལ་ལས་སྡེ་ཅིག་དང་མཉམ་འབྲེལ་འབད་དེ་མཐའ་འཁོར་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གྲོས་བསྟུན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། So our idea consists of a ང་བཅས་ཀྱིས་སྒྲིང་ཁྱིམ་ཚུ་གི་གྱང་གུ་ལུ་བཙོག་རླུང་སིམ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཅིག་བཏོན་ནི་སྦེ་ཡོད། Absorb carbon dioxide from the air. དེ་བཟུམ་སྦེ་འབྲུག་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ཡང་ལམ་བཟང་ལས་འགུལ་ཟེར་སྐྱེལ་འདྲེན་དང་འབྲེལ་བའི་ཞབས་ཏོག་འགོ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་གྲལ་ཁར་གཏོགས་མི་སློབ་ཕྲུག་མང་ཤོས་ཅིག་གིས་སླབ་མིའི་ནང་གནས་སྐབས་ཡོད་དེ་འབད་རུང་སླབ་ས་དང་གཡོག་བཀོལ་སའི་ས་གོ་མི་ཐོབ་ད་ཡོདཔ་ལས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་ཕན་ཐོགས་ནི་མས་ཟེར་བཤད་ཅི། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ད་ལྟོ་ཐབས་ལམ་ཚུ་གསལ་ཞུ་འབད་ཡོད་རུང་གཙོ་བོ་ར་ལག་ལེན་འཐབ་ཚུགས་མ་ཚུགས་ལུ་རག་ལས་ཟེར་ཨིན་མས། ཏེ་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་རུང་ཁོང་རའི་སློབ་གྲྭ་དང་མི་སྡེ་ནང་ལས་ཕར་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ཏེ་མི་སྡེ་ནང་འགྱུར་བ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། Everybody at the schools, especially the school children, that's where our forte is. They're doing their bit, no doubt. In fact, དེ་བཟུམ་མའི་ལས་རིམ་ནང་སློབ་ཕྲུག་ཚུ་འབྲེལ་གཏོགས་འབད་ཚུགས་པ་ཅིན་ཕན་སྦོམ་སྦེ་ར་ཐོགས། དེ་ཡང་སློབ་ཕྲུག་དང་ཁས་བླངས་པ་ཚུ་ལས་བརྟེན་གནམ་གཤིས་འགྱུར་བ་དང་མཐའ་འཁོར་དང་མཐུན་པའི་ལས་རིམ་ཚུ་འགོ་འདྲེན་འཐབ་ནི་ལུ་ལྷན་ཐབས་འབད་ཚུགས། Conference halls, on the ground, it is the students and the volunteers who are doing the real work. ཏེ་ལས་རིམ་འགོ་འདྲེན་པ་ཚུ་གིས་དེ་བཟུམ་མའི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་རྒྱལ་སྤྱིའི་འཛམ་གླིང་གི་ཉིནམ་འདི་ཏེ་དཀར་ཟས་ཀྱི་བཞེས་སྒོ་འབད་ནི་གི་འགྲན་བསྡུར་ཅིག་འགོ་འདྲེན་འཐབ་སྟེ་བརྩི་སྲུང་འབད་ཡོདཔ་ཨིན་མས། དེ་ཡང་ཏེ་བཞེས་སྒོ་ཟ་ནི་གི་ཏེ་སྲོལ་དང་འཕྲོད་བསྟེན་དེ་ལས་མཐའ་འཁོར་གནས་སྟངས་ཚུ་གི་བར་ན་ལུ་འབྲེལ་བ་ཡོད་ཟེར་བའི་གི་བརྡ་མཚོན་སྟོནམ་ཨིན་མས། འགྲན་བསྡུར་འདི་ནང་དོ་འགྲན་འབད་མི་ག་ལུ་སའི་རྫམ་ནང་སྦེ་དུས་ཡུན་ཆུ་ཚོད་1གི་ནང་འཁོད་བཞེས་སྒོ་རྣམ་པ་མ་འདྲཝ་གཉིས་རེ་འབད་བཅུག་ནུག། དེའི་སྒང་ཁོང་ཆ་ཁྱབ་ཀྱིས་སེམས་ཅུམ་དག་ཚི་དང་ཤ་མུ་དག་ཚི་དེ་ལས་ཧོ་གེ་ཚུ་བརྩིས་ཏེ་བཞེས་སྒོ་མ་འདྲཝ་ཚུ་འབད་ནུག། དེ་ཡང་འཛམ་གླིང་དང་མཐའ་འཁོར་ལུ་ཁེ་ཕན་ཡོད་པའི་བཞེས་སྒོ་གི་རིགས་ཚུ་དར་ཁྱབ་གཏང་ཐབས་ལུ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མི་ནང་ད་རེས་འཛམ་གླིང་ནང་ནག་རླུང་སུམ་ཆའི་གཅིག་ལྷགཔ་ཅིག་བཞེས་སྒོ་བཟའ་ཐངས་ལས་བརྟེན་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ཞིབ་འཇུག་ཅིག་འབད་མི་དང་འཁྲིལ་རུང་དཀར་ཟས་ཚུ་ལས་བརྟེན་ནག་རླུང་བརྒྱ་ཆ་29ལས་བརྒལ་མི་ཐོན་དོ་ཡོད་རུང་དམར་ཟས་ཚུ་ལས་བརྒྱ་ཆ་57ཐོན་དོ་ཡོདཔ་ཨིན་མས། ཤ་འདི་མར་ཕབ་འབད་ཚུགས་པའི་ཚོད་བསྲེ་འདི་ཚུ་མངམ་སྦེ་བཟའ་ཚུགས་པ་ཅིན་ཏེ་རང་གི་གཟུགས་ཁར་ཡང་ལེགས་ཤོམ་འོང་ཟེར་གསུངས་ཏེ་རོགས་གསོ་བ་གི་ཁ་ཐུག་ལས་སྨོ། ཏེ་ཨ་ནི་འབད་ནི་འདི་གིས་ཚོད་བསྲེ་འདི་ཚུ་མངམ་བཟོ་འོང་ལགས། ང་གིས་ཨ་ནི་ང་བཅས་ར་གི་འབྲུག་པའི་ལུགས་སྲོལ་ད་རེས་ནངས་པ་བཅའ་མར་གཏོགས་མི་འབྲུག་པའི་ལུགས་སྲོལ་ཨིན་མས་པ་ལགས་བཞེས་སྒོ། ཨ་ནི་སྦེ་ ཨིན་ལགས། ང་བཟུམ་ཅིག་འབད་བ་ཅིན་ད་ཤ་མ་བཟའ་བར་WST ཅིག་འགྱོ་དོ། ཏེ་རོགས་ལ་ལུ་ཅིག་གིས་སླབ་མས་ཤ་མ་བཟའ་བར་སྡོདཔ་ད་ལུ་རང་གི་གཟུགས་གུ་ཁེ་ཀོ་མི་བཏུབ་པས། ཁེ་ཀོ་ད་ཧེལ་ཐི་མིན་ནུག་ཟེར། ལ་ལུ་ཅིག་གིས་ན་ནི་འདུག་ཚ་ནི་འདུག་ཟེར་སླབ་མས། དེ་འབདཝ་ད་ང་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་ཨེགསི་པི་རི་ཡེནསི་ག་ནི་ཡང་མ་བྱུང་། འཛམ་གླིང་ས་ཡི་ཉིནམ་འདི་ལུ་ང་བཅས་ནཱ་བཅའ་མར་གཏོགས་འབདཝ་ད་ལུ་གནམ་མེད་ས་མེད་ཧ་གོ་ཡི་ཟེར་དོ་ལགས། ཧེ་མ་འབད་བ་ཅིན་ཏེ་ང་བཅས་ཤ་བཟའ་དོ་རང་གནས་སྟངས་རང་བཞིན་གནས་སྟངས་འདི་གནས་མི་ཟེར་ང་བཅས་ཧ་མ་གོ་ཟེར་དོ་ལགས། ད་རིས་ཙམ་ཅིག་ཧ་གོ་ཡི། ཏེ་དཀར་ཟས་གཞི་ཚོགས་ཀྱི་བརྗོད་དོན་དང་འཁྲིལ་ཏེ་མི་ཚུ་ལུ་དམར་ཟས་སྤང་སྟེ་དཀར་ཟས་ལོངས་སྤྱོད་དགོ་པའི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། དཔེ་འབད་བ་ཅིན་བ་ཅིག་ལུ་བཞག་པ་ཅིན་ལགས། ཏེ་བ་འདི་ང་བཅས་རྫོང་ཁ་ནང་འབད་བ་ཅིན་ཁ་འདི་རྐྱབ་ནི་ཟེར་སླབ་ནི་ཡོད་ལགས། ཏེ་ང་བཅས་ཀྱིས་རྩྭ་ཟ་ཞིནམ་ལས་ཏེ་དེ་གིས་ནུམ་ཅིག་འདི་རྐྱབ་སྡོད་ནི་ཡོད་ལགས། ཏེ་སྨུག་སྟེ་སྦེ། ཏེ་ཨ་ནི་སྨུག་མི་འདི་མེ་ཐེན་གེསི་ཟེར། ཏེ་ཨ་ནི་མངམ་ང་བཅས་པྲོ་ཌིའུསི་འབད་བས་ཟེར། ཏེ་ཨ་ནི་མེ་ཐེན་གེསི་ཟེར་མི་འདི་གིས་ང་བཅས་ར་གོ་ལོ་བཱལ་ཝར་མིང་ཟེར་ལགས། ཨ་ནི་ལུ་གནམ་མེད་ས་མེད་གནོད་པ་ཆེ་དྲགས་སྦེ་ཡོད་ཟེར་ལགས། ཀ་ལའི་མེཊ་ཅེནཇ་ལུ། དེ་གིས་མ་དོ་བར་དེ་ལས་ང་བཅས་ཏེ་ཕེཀ་ཊི་རི་འདི་བཟོ་བའི་སྐབས་སུ་ལུ་ལགས། ཏེ་ཤིང་ག་དེམ་ཅིག་བརྡབ་དགོ་པས། ས་ག་དེམ་ཅིག་ཨ་ནི་ལག་ལེན་འཐབ་དགོ་པས་སྨོ་ལགས། ཏེ་ལས་རིམ་འདི་བཞེས་སྒོ་འབད་ཐངས་ཀྱི་འགྲན་བསྡུར་རྐྱངམ་ཅིག་མེན་པར་འདི་ཨ་རྟག་ར་བཞེས་སྒོ་གི་གདམ་ཁ་ཚུ་ཁག་ཆེ་བའི་སྐོར་ལས་གོ་བརྡ་སྤེལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བེ་ད་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་དང་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་མཛོད་བཙུགས་ནི་རྟེན་འབྲེལ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་མནའམ་གཏོང་ལེན་འབད་ནི་ཞིང་ཁར་སོན་བཏབ་ནི་དང་དུར་ས་བཅག་ནི་ཏེ་དེ་ལས་ས་བརྐོ་རྡོ་སློག་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་9གཟའ་ཉིམ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་གཤིན་པོའི་ལཱ་འབད་ནི་དང་གཤིན་པོའི་མོ་རྩིས་བལྟ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,440སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་གཞུང་ནས་རྟག་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིསི་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྱད་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིསི་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིསི་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་ གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་སྔོན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། གནོད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་ཀྱིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DG་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt་དང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་10་གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་145,000་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་10་གི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་110,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྲལ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་ནང་བ་ལས་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS གིས་ཞབས་ཏོག་ག་ཅི་ར་སྤྲོདཔ་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS གིས་ ཤོག་གི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། རྒྱ་གར་པཎ་ཆེན་འབྲུག་ལུ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་གྲོངས་མེད། ད་ལྟ་ལྷོ་ནུབ་སིལ་བུ་ཁ་ནས་མཛད། ཨོ་རྒྱན་རིན་པོའི་ཞབས་ལ་ཕྱག་འཚལ་ལོ། མི་དབང་རྒྱལ་པོའི་ཐུགས་དོན་འགྲུབ་པར་ཤོག། འབྲུག་པའི་མི་སེར་བདེ་སྐྱིད་གནས་པར་ཤོག་ཟེར་སྨོན་ལམ་བཏབ་དང་འབྲེལ་ཏེ་གི་སྦེ་ད་རིས་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་རིས་ཀྱི་དོན་ཚན་འདི་ག་ཅིའི་སྐོར་ལས་ཨིན་ན་ཟེར་ཞུ་འགྱོ་ཅི་འབད་བ་ཅིན་དམིགས་བསལ་གྱི་ཁྱད་དུ་འཕགས་པའི་གི་ལས་རིམ་ཅིག་ཨིན་ཟེར་ཞུ་ནི་ལགས། འདི་ཡང་ག་དེ་སྦེ་ཨིན་ན་ཟེར་ནཱ་བུ་ལུ་ཞུ་འགྱོ་ཅི་འབད་བ་ཅིན་ལོ་ཊས་བོན་ཊེལ་གྱི་ཁ་ཐུག་ལས་སྦེ་དུས་རབས་བརྒྱད་པའི་གི་དུས་སྐབས་ལུ་ཨོ་རྒྱན་གུ་རུ་རིན་པོ་ཆེ་ཞབས་དངོས་སུ་སྦེ་ནཱ་ས་གོ་འབདཝ་འགྱོ་ཅི་འབད་བ་ཅིན་ད་རིས་ནངས་པ་དྲན་ཤེས་ཁྲོམ་གྱི་ས་གོ་ནང་ལས་ཕར་བརྒྱུད་དེ་གི་སྦེ་ཏེ་མོན་བུམ་ཐང་ལུང་པ་ལུ་ཏེ་བྱོན་པའི་གི་ལམ་ཤུལ་བདའ་སྟེ་གི་སྦེ་ཏེ་ང་བཅས་ཀྱིས་ལས་རིམ་ཅིག་བཟོ་ནི་གི་དཔའ་བཅམ་དོ་ཟེར་ཞུ་ནི། ཏེ་འདི་དང་འབྲེལ་ཏེ་གི་སྦེ་ད་རིས་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་དང་པ་ར་ནཱ་གུ་རུ་ལྷ་ཁང་གི་ཏེ་སྐུ་མདུན་ལུ་ཏེ་ང་བཅས་ར་གི་གུ་རུ་རིན་པོ་ཆེ་དངོས་སུ་སྦེ་བཞུགས་དོ་བཟུམ་སྦེ་གི་ཏེ་སྐུ་མདུན་ལས་སྦེ་ཏེ་ཕྱག་དང་མཆོད་པ་ཕུལ་ཏེ་གི་སྨོན་ལམ་བཏབ་ནི་བཟུམ་སྦེ་ཏེ་བསང་དང་གསེར་སྐྱེམས་འདི་ཚུ་ཕུལ། ལྷ་ཆོས་སྐྱོང་སྲུང་མ་འདི་ཚུ་སྨོན་ལམ་བཏབ། མགོན་སྐྱབས་བར་ཆད་འདི་ཚུ་ག་ནི་ཡང་མེད་པར་ང་བཅས་ར་གི་ལས་རིམ་འདི་ཏེ་བརྩམ་མི་འདི་ཏེ་འབད་མེད་ལྷུན་གྱིས་གྲུབ་དོ་བཟུམ་སྦེ་འགྱོ་བཅུག་ཟེར་བའི་གི་སྨོན་ལམ་བཏབ་ནི་གི་དོན་ལས་ག་ར་ནཱ་བཅར་ཏེ་གི་ཡོད་ཟེར་ཞུ་ནི། ལགས་སོ་ལགས། ད་ང་བཅས་ཀྱི་ཏེ་ལས་རིམ་འགོ་བཙུགས་དང་འབྲེལ་ཏེ་གིས་སྦེ་ཏེ་མ་འགྲིག་པའི་གི་རྟེན་འབྲེལ་འདི་ཏེ་འགྲིག་སྟེ་གིས་སྦེ་ཡོད་ཟེར་ཞུ་ནི། དེ་ཡང་དང་པ་ནཱ་གུ་རུ་ལྷ་ཁང་གི་སྐུ་མདུན་ལས་སྦེ་ཏེ་ནཱ་མཁན་ཆེན་དང་གཅིག་ཁར་ཞལ་མཇལ། ཏེ་ནཱ་གི་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་བཏབ་གནང་སྟེ་གིས་སྦེ་ང་བཅས་ལུ་ཏེ་ཧིང་ཁར་ཡོད་པའི་གི་སེམས་ཁར་ཡོད་པའི་གི་སྡུག་བསྔལ་དང་ཚ་གྱང་ག་ནི་ཡང་མེདཔ་སྦེ་བཟོ་གནང་ཡི་ཟེར་ཞུ་ནི། དེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ལས་རིམ་གཟིགས་མི་འདི་ཚུ་གིས་ག་ཅི་ཁག་ཆེ་ཟེར་ཞུ་འགྱོ་ཅི་འབད་བ་ཅིན་ད་ནཱ་ལས་ཕར་ཏེ་ས་གོ་འབད་བ་ཅིན་ཏེ་ག་ཏེ་དང་ག་ཏེ་ཡོདཔ་ཨིན་ན། ཨ་ནི་བཟུམ་སྦེ་ང་བཅས་ཀྱི་ནཱ་གུ་རུ་རིན་པོ་ཆེ་ཞབས་ཀྱིས་བཅགས་གནངམ་ད་ལུ་ཏེ་ས་གོ་འབད་བ་ཅིན་ག་ཏེ་ལས་སྦེ་བྱོན་ཏེ་གིས་སྦེ་གནང་ནུག་ག། ཨ་ནི་ཅིག་ཐུགས་སུ་ཆུད་པའི་གསུང་བཀའ་དྲིན་ཅན་ནཱ་མཁན་ཆེན་ལུ་གསོལཝ་བཏབ་དོ་ཟེར་ཞུ་ནི་ལགས། ཨོ་ལགས་སོ། ད་གུ་རུ་རིན་པོ་ཆེ་འདི་ཏེ་ག་ར་གིས་མཁྱེན་གསལ་ལྟར་དུ་ཨིན། ད་འབྲུག་རྒྱལ་ཁབ་ནང་དང་པོ་བྱོན་དགོ་མི་ད་གདན་འདྲེན་ག་གིས་ཞུ་ཞུཝ་སྨོ་ཟེར་བ་ཅིན་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་ཟེར་མི་འདི་གིས་ཏེ་ཞུ་ཞུཝ་ཨིན་པས་ཟེར་ཞུ་ནི། ཏེ་བུམ་ཐང་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་འདི་ཁོ་སྙུང་སྙུང་ཞིནམ་དེ་ལས་ཏེ་ད་ག་དེ་སྦེ་རིམ་གྲོ་འབད་རུང་མ་དྲག། མོ་བཏབ་རྩིས་བཏབ་ག་དེ་སྦེ་འབད་རུང་མ་དྲག་པ་ལུ་བརྟེན་ཏེ་གིས་ཏེ་ནང་ལོག་སྡོད་པའི་བར་ན་ལུ་ཏེ་གུ་རུ་རིན་པོ་ཆེ་འདི་ཕར་ནེ་པཱལ་ལུ་བོད་ཡང་ལེ་ཤོད་ལུ་ཕར་ཡང་ཀླུ་གདུག་པ་ཅན་དང་བཙན་གདུག་པ་ཅན་འདི་ཚུ་བཏུལ་ཏེ་བཞུགས་པའི་སྐབས་ཨིན་མས་པ། བོད་ཡང་ལེ་ཤོད་ལུ་ཏེ་བར་ཆད་བགེགས་རྣམས་བོད་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཟེར། ད་ཨ་ནི་གི་མཚན་བརྒྱད་པའི་ནང་ཨིན་པས་ཟེར་ཞུ་ནི། བོད་ལུ་མ་བྱོན་པའི་ཧེ་མ་ཏེ་འབྲུག་ལུ་བྱོན་བྱོནམ་ཨིན་པས་ཟེར་ཞུ་ནི། ཏེ་བྱོན་པའི་གི་སྐབས་དེ་ནང་ལུ་ཏེ་ཕེབས་ལམ་འདི་འབད་བ་ཅིན་ཏེ་སྤྱིར་བཏང་འདི་ད་གུ་རུ་རིན་པོ་ཆེ་ཡེ་ཤེས་ཀྱི་སྐུ་ཨིན་མས། འདི་ལས་ཕེབས་པས་འདི་ལས་མ་ཕེབས་པས་ཟེར་ཞུ་ནི་མེད། ཨིན་དེ་འབད་དེ་འབད་རུང་ཏེ་ང་ར་གི་སེམས་ནང་ཏེ་ཤེས་མི་བཟུམ་ཅིག་འབད་བ་ཅིན་ཏེ་འདི་ལུ་གསར་སྤང་ཟེར་གྱི་སྒྲ་འདི་ག་དེ་སྦེ་ཉམས་འགྱོ་འགྱོཝ་སྨོ་ཟེར་བ་ཅིན་ཤོ་མ་སྤང་ཁ་ཟེར་སླབ་ཨིན་ཟེར་མས་ལགས། ཏེ་ག་ཅི་སྨོ་ཟེར་བ་ཅིན་གུ་རུ་རིན་པོ་ཆེ་ཏེ་ཨ་ནཱ་བྱོན་པའི་སྐབས་དེ་ནང་ལུ་ཏེ་ཤོམ་ཐག་གི་གདན་བཏིང་ཤོམ་ཐག་གི་ཨ་ནི་ཁྱིམ་བཟོ་བ་ལུ་བརྟེན་ཏེ་གིས་ཏེ་ཐང་འདི་ལུ་ཏེ་ཤོ་མ་སྤང་ཁ་ཟེར་ཨ་ནི་སྦེ་སྦེ་ཏེ་ཨ་ནཱ་ལས་འབད་ཞིནམ་ལས་ཏེ་ནཱ་ལས་ཡར་རིམ་པ་བཞིན་དུ་འགྱོ་བའི་སྒང་ལས་དེ་ལས་ལྷ་ཡུལ་ཟེར་མི་འདི་ད་རེས་ནངས་པ་ལྷ་ཡུལ་ཟེར་ད་མིང་གསརཔ་འདི་དེ་སྦེ་བཏགས་པའི་མདོར་བསྡུ་བ་ཅིན་རྡོ་བན་ཟེར་སླབ་མི་ཨ་ནཱ་ལས་ཡར་བྱོན་པའི་སྒང་ལས་དེ་ལས་འདི་ཨ་ནཱ་ལུ་ཏེ་ལྷོད་པའི་སྒང་ལས་མཁར་ཁོ་ལ་ཟེར་མི་ཅིག་འདི་ཏེ་མཁར་ཁོ་ལ་འདི་འདི་ལུ་ཏེ་གནས་ལེ་ཤ་ཡོད་ཟེར་ཞུ་ནི། ད་འདི་ཚུ་གནས་བཤད་འདི་ཚུ་རྒྱས་ཤིང་རྒྱས་པ་བཤད་དགོ་པ་ཅིན་དུས་ཚོད་མི་ཐོབ། དུས་ཚོད་ཀྱིས་མི་ལང་ཟེར་ཞུ་དོ་ལགས། ཏེ་ཨ་ནཱ་ལས་འགྱོ་བའི་སྒང་ལས་ཏེ་རི་དེ་ཟེར་མི་ཅིག་ཡོད། དེ་ལས་ཏེ་མོན་གྷན་བྲག་ལུ་ཏེ་ད་ཟླ་བ་གསུམ་ཨིན་ན་བཞུགས་ཡི་ཟེར་བའི་གནས་འདི་ཨ་ཨིན་ཟེར་ཞུ་ནི་ལགས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་འདི་འདི་ཇོ་བོ་གདུལ་ཞིང་གི་རྩ་བ་ར་ཕོག་ལགས། ཨ་ནི་གནས་འདི་ཇོ་བོ་གདུལ་ཞིང་འདི་ཨིན། ཇོ་བོ་གདུལ་ཞིང་གི་རྩ་བ་འབད་དོ་བ་ལགས། ཏེ་ཨ་ནཱ་ལས་འགྱོ་བའི་སྒང་ལས་དེ་ལས་ཏེ་གནས་ཆེན་ཕུག་ཟེར་མི་ཅིག་ཡོད། ཏེ་ཨ་ནི་གནས་ཆེན་ཕུག་ཟེར་མི་འདི་གི་རི་འདི་གི་ཏེ་ཨ་ནཱ་ལས་བྱ་དང་རི་ལ་ཟེར་སོ་ཨིན་ལགས། ཨ་ནཱ་ལས་སྦེ་འགྱོ་བའི་སྒང་ལས་དེ་ལས་ཏེ་ནུབ་ཕྱོགས་སྐོར་ཕུག་གི་ལྟག་ལས་ཡར་ཐོན་འོང་ཟེར་ཞུ་ནི་ལགས། ཏེ་སྐོར་ཕུག་ལས་བྱོན་པའི་སྒང་ལས་ཏེ་ནཱ་བི་གི་ཐང་ནང་ཐོན་འོང་ཟེར་ཞུ་ནི། ནཱ་བི་ལས་འབད་ཞིནམ་ལས་ཏེ་ད་རེས་ནངས་པ་འབད་བ་ཅིན་ཏེ་ནཱ་བི་སྐོར་ཕུག་ལས་མར་ལྟ་སྟེ་ཏེ་ག་རི་ལམ་ཅིག་བསལ་ཏེ་ཡོད་པ། ད་རེས་ནངས་པ་འབད་བ་ཅིན་ཏེ་གཞལམ་སྒང་གི་དབང་འདུས་སྒང་ལས་ཚུར་ད་ཏེ་ཧེ་མ་འབད་བ་ཅིན་ཏེ་ལམ་མེད་ལགས། ཏེ་ཨ་ནི་འབད་ཞིནམ་ལས་ཏེ་ཕར་ཀུབ་རག་ཟེར་མི་འདི་ལུ་ཐོན་འོང་ལགས། ཨ་ནི་ནཱ་བི་ལས་བྱོན་པའི་སྒང་ལས་ཀུབ་རག་ལུ་ཐོན་འོང་། ཀུབ་རག་ལུ་ཏེ་ད་གུ་རུ་རིན་པོ་ཆེ་ཨ་ཕི་ནང་བཞུགས་ནུག། གུ་རུ་རིན་པོ་ཆེ་བཞུགས་ཁྲི་ཅིག་ཡོད། དེ་གུ་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་རིམ་གྲོ་ལུ་དམིགས་ཏེ་གིས་ཏེ་གུ་རུའི་སྐུ་ཅིག་བཞེངས་ཏེ་ཡོད་ཟེར་ཞུ་ནི། ཏེ་ཨ་ནཱ་ལུ་ཡང་ཏེ་ལོ་རྒྱུས་ལེ་ཤ་བཤད་ནི་ཡོད་ལགས། ཀུབ་རག་གི་སྐོར་ལས་སྦེ། ཏེ་ཨ་ནཱ་ལས་བྱོན་པའི་སྒང་ལས་ཏེ་ཕར་ཨུ་རྒྱན་བྲག་ཟེར་མི་འདི་ད་གནམ་མེད་ས་མེད་ཀྱི་ཏེ་ལམ་འབད་བ་ཅིན་མར་ལས་མང་སྡེ་ཆུ་གིས་མི་ཐལ་ལགས། ཏེ་ཡར་ལས་འབད་བ་ཅིན་རི་འདི་གནམ་མེད་ས་མེད་བཀོག་སྟེ་འགྱོ་དགོ་པ་ལགས། ཉིནམ་གཅིག་དགོ། དེ་འབད་ནི་གུ་རུ་རིན་པོ་ཆེ་གིས་ཏེ་ཨ་ནི་བྱ་ལས་ཕར་ལམ་སྟོན་ནི་འདི་ཨུ་རྒྱན་བྲག་ཟེར་ཏེ་ཁོ་ར་གི་ཡར་ཕྱག་པར་འདི་དང་ཞབས་ཨ་ནི་བཙུགས་ས་ཅིག་ཡོད། དེ་ལས་ཨ་ནཱ་ལས་བྱོན་པའི་སྒང་ལས་ཏེ་དུམ་གྲ་ཅིག་འགྱོ་བའི་སྒང་ལས་ཏེ་ཨུ་རྒྱན་བྲག་གི་དུམ་གྲ་འགྱོ་བའི་སྒང་ལས་ཏེ་ཕུམ་ཟུར་ཟེར་སླབ་མི་ད་རེས་ནངས་པ་ཏེ་གཡུས་འདི་གི་མིང་ལུ་ཏེ་ཕུམ་ཟུར་མེན་པར་ཕུར་ཟུར་ཟེར། ཏེ་ཨ་ནཱ་ལུ་ཏེ་བདུད་འདི་ཚུ་གིས་ཏེ་ཨ་ནི་སྦེ་བར་ཆད་འབད་འོང་མི་སྒང་ལས་གུ་རུ་རིན་པོ་ཆེ་གིས་ཕུར་པ་ཨ་ནི་བཙུགས་གནང་སྟེ་ཏེ་ང་བཅས་ར་གི་ཕུར་པ་གི་པར་ཀྲིག་ཀྲི་ཡོད་ལགས། ང་བཅས་ཀྱི་ཕུར་པ་བཙུགས་པའི་སྒང་ལས་ཀྲིག་ཤོང་མས་ལགས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་མར་ད་འགྱོ་བའི་སྒང་ལས་ཏེ་བྱང་སྦིས་ཟེར་ས་ལུ་ཐོན་འོང་། ཨ་ནཱ་ཡང་གུ་རུ་རིན་པོ་ཆེ་གི་ཞབས་རྗེས་ཅིག་ཡོད། ཏེ་བྱང་སྦིས་ལས་འབད་ཞིནམ་ལས་དུམ་གྲ་ཅིག་ཕར་འགྱོ་བའི་སྒང་ལས་ཆུ་ཕར་འོང་མི་སྒང་ལས་དོ་རུང་ཨུ་རྒྱན་བྲག་ཟེར་མི་ཅིག་ཡོད། ཏེ་ཨ་ནི་ནང་ལུ་དོ་རུང་གུ་རུ་རིན་པོ་ཆེ་གི་གནས་ཡོདཔ་མ་ཚད་ནང་ན་ལས་འཛུལ་འགྱོ་བ་ཅིན་ཏེ་གནམ་མེད་ས་མེད་འཛུལ་ས་ཅིག་ཡོད་ལགས། དེ་ནང་ཡང་ཏེ་ད་ཤུལ་མ་ཧེ་མ་ང་གནས་སྐོར་ཅིག་འགྱོ་ཡི། ཏེ་ཤུལ་མ་འབད་བའི་སྒང་ལས་ཏེ་སྦྱིན་བདག་འདི་ཚུ་གིས་ཕི་ནང་ཨ་ནི་ད་ལྟོ་ལྷ་ཁང་ཆུང་ཀུ་ལ་ཅིག་ཡོད་ལགས། ཏེ་དེ་རབ་གནས་འབད་བ་ཡང་ང་ར་ར་འགྱོ་ཡི་ལགས། འགྱོ་བའི་དེ་ལས་ཨ་ནཱ་ལས་འགྱོ་བའི་སྒང་ལས་ཏེ་ང་བཅས་ཀྱི་ཏེ་ད་ རྣམ་ཐར་དང་དུང་ལུ་ཐོན་འོང་ལགས། དང་དུང་ལུ་ཐོན་འོང་ལགས། དང་དུང་ལས་བདུད་ཀུན་བྲག་ཟེར་ས། ཏེ་བདུད་ཀུན་བྲག་ཟེར་ས་ལས་འགྱོ་བ་ཅིན་ཏེ་ད་ང་བཅས་ཀྱི་ཏེ་བུམ་ཐང་ཤུ་རུ་སྐྱེར་ས་གི་ལྟག་ལས་ཕར་རི་ཅིག་ཡོད་ལགས། ཨ་ནཱ་ལས་མར་ཐོན་ནི་ཡོད་ལགས། དེ་ཡང་གུ་རུ་རིན་པོ་ཆེ་གི་ཏེ་བྱོན་ཕེབས་ལམ་ཅིག་རྩིསཝ་མས་ལགས། དེ་ལས་གཅིག་འདི་འབད་བ་ཅིན་ཨ་ནཱ་ང་བཅས་ར་གི་ཡར་ངང་དྭགས་ལ་ལས་འབད་ཞིནམ་ད་ལས་བྱོན་པ་ཅིན་ཏེ་ཕར་དོམ་མཁར་གྱི་ལྟག་ལས་མར་ཐོན་འོང་ཟེར་ཞུ་ནི། ཏེ་ཨ་ནཱ་ལས་འབད་བའི་སྒང་ལས་ཏེ་ང་བཅས་བུམ་ཐང་སྐུ་རྒྱལ་ལུ་བྱོན། བྱོན་ཞིནམ་ད་ལས་དེ་ལས་ཏེ་ཨ་ནི་ཤེལ་གིང་འདི་དམ་ལུ་བཏགས་ཏེ་གིས་སྐུ་རྒྱལ་གྱི་སྲུང་མ་ལུ་བསྐོས། དེ་ལས་ཏེ་རྒྱལ་པོ་སིནྡྷུ་རཱ་ཛ་འདི་ཏེ་སྙུང་གཞི་ལས་ལྡང་། ཏེ་སྙུང་གཞི་ལྡང་སྟེ་འབད་དེ་འབད་རུང་ད་རུང་ཁོ་གི་བྱང་ཤེས་འདི་ཀུཆ་བི་ཧར་གྱི་རྒྱལ་པོ་འདི་ཁ་ཆེ་རྒྱལ་པོ་སྣ་བོ་ཆེ་ཟེར་མས་པ་ཏེ། ད་འདི་གཉིས་མཐུན་འབྲེལ་ཅིག་མ་བཟོ་བ་ཅིན་ད་རུང་ཉེན་ཁ་སྦོམ་ཅིག་ཡོདཔ་ལུ་བརྟེན་ཏེ་གིས་གུ་རུ་རིན་པོ་ཆེ་གིས་ཏེ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་འདི་ནཱ་ལས་མར་འབོ། དེ་ལས་མ་གི་ཀུཆ་བི་ཧར་གྱི་རྒྱལ་པོ་འདི་ཡར་འབོ་འབད་ཞིནམ་ད་ལས་ཏེ་ཨ་ནི་ད་ལྟོ་ན་བི་ཐང་ཟེར་ས་ལུ་ཁོང་གཉིས་ཆ་ར་མནའ་བསྐྱལ་བཅུག་སྟེ་གིས། ཏེ་ད་ནཱ་ལས་འབད་བ་ཅིན་ལྕགས་མཁར་རྒྱལ་པོ་མར་འགྱོ་མི་ཆོག་ཟེར། ཏེ་རྒྱལ་པོ་སིནྡྷུ་རཱ་ཛ་གིས་མར་ཡར་ད་ཏེ་དམག་རྐྱབ་མི་ཆོག་ཟེར། ད་ཨ་ནི་འབད་ཞིནམ་ད་ལས་ད་ལྟོ་ན་བི་ཟེར་སླབ་དགོ་མི་འདི་ཏེ་ན་ཟེར་མི་འདི་མནའ་བསྐྱལ་ས་ཨིན་མས་པ། འདི་རྡོ་ར་ཡོད་པ་ལགས། བི་ཟེར་མི་འདི་མ་གི་གཡུས་ཁ་གི་མི་འདི་ཚུ་གི་ཁ་ལུ་འབད་བ་ཅིན་ཐང་ཟེར་སླབ་ཨིན། མནའ་ཐང་ཟེར་མནའ་བསྐྱལ་བའི་གི་ཐང་ཟེར། ཏེ་ནངས་པ་གནངས་ཚེ་བྱོནམ་ད་ཁྱོད་ཏེ་ད་ཧིང་སངས་ས་སྦེ་ཡོད་ཟེར་ཞུ་ནི། ད་རིས་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ས་གོ་ཨིནམ་འདྲཝ་ཅིག་འབད་བ་ཅིན་མགྲོན་བཤད་ཁྲོམ་དགེ་ལེགས་ཕུག་ལས་འགོ་བཙུགས་ཏེ་འབད་དོ་ཟེར་ཞུ་ནི་ལགས། ཏེ་ཉིན་ལམ་ལས་ཅིག་འདྲཝ་ཅིག་འབད་བ་ཅིན་ཧ་ལམ་ཉིན་ལམ་12དེ་ཅིག་འགོར་བའི་གི་ཏེ་ལས་རིམ་འདི་ཚུ་བརྩམས་ཏེ་འདུག། འདི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ས་གོ་ཐེམ་ཐེ་ཁ་ལས་ཕར་ཡོད་པའི་གི་ཏེ་གནས་ཀྱི་སྐོར་ལས་ནི་བཟུམ་སྦེ་ང་བཅས་ར་གི་ལུང་པ་ཆགས་ཚུལ་གྱི་སྐོར་ལས་ཏེ་ང་བཅས་ར་གི་རང་བཞིན་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ནཱ་བུ་མཇལ་མ་ཚུགས་ཏེ་འབད་ས་ཅིག་རུང་མཇལ་ཏེ་གིས་སྦེ་གཟིགས་དོ་བཟུམ་སྦེ་ཏེ་ནཱ་བུ་ཞབས་ཀྱིས་བཅགས་མ་ཚུགས་ཏེ་འབད་ས་ཅིག་རུང་ཞབས་ཀྱིས་བཅགས་དོ་བཟུམ་སྦེ་ང་བཅས་ར་གི་པར་བཏབ་འདི་དང་འབྲེལ་བའི་གི་ལོ་རྒྱུས་མཁས་པ་འདི་ཚུ་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་གིས་མ་བཏུབ་བཏུབ་སྦེ་བཤད་པ་རྐྱབ་སྟེ་གིས་ཕུལ་འོང་ཟེར་ཞུ་ནི། ལགས་སོ་ལགས། ད་ང་བཅས་ལོ་ཊས་བོན་ཊེལ་གྱི་ཁ་ཐུག་ལས་སྦེ་ཏེ་འགོ་འདྲེན་འཐབ་སྟེ་ད་ང་བཅས་ཀྱི་ཨོ་རྒྱན་གུ་རུ་རིན་པོ་ཆེ་བྱོན་པའི་གི་མཇལ་ལམ་དང་འདི་གིས་སྦེ་འབདཝ་ད་ལུ་ནངས་པ་གནངས་ཚེ་གནས་སྐོར་རེ་བྱོན་ཏེ་འབད་ས་ཅིག་རུང་ཏེ་སྟབས་བདེ་ཏོག་ཏོ། ལྟ་བཤལ་འཁྱིད་དེ་གིས་སྦེ་བྱོན་ཏེ་འབད་ས་ཅིག་རུང་སྟབས་བདེ་ཏོག་ཏོ་དཀའ་ངལ་ག་ནི་ཡང་མེད་པར་ཏེ་ལམ་སྟོན་མཛད་ནི་གི་དོན་ལས་རོགས་ས་ཆའི་ལས་ཁུངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཊེ་ཀར་ཟེར་གོ་ལགས། ཨ་ནི་ཊེཀ་འབད་ནི་གི་དོན་ལས་སྡེ་ཚན་ཅིག་ང་བཅས་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་འདི་འབདཝ་ད་མ་པ་ཨ་ནི་GPS་དེ་བཙུགས་འགྱོ་ཅིག་འབད་བ་ཅིན་ཕན་པ་ག་དེ་སྦེ་ས་གོ་འབད་བ་ཅིན་རྡོ་བན་ཟེར་སླབ་མས་སྨོ་ལགས། རྡོ་བན་ལགས། ཨ་ནཱ་ལུ་ད་མར་ཁ་ཐུག་འབད་བ་ཅིན་དགེ་ལེགས་ཕུག་ཨིན་མས། ཡར་ཁ་ཐུག་འབད་བ་ཅིན་ཐིམ་ཕུག་འགྱོ་ནི་གི་ད་ཨ་ནི་ཡར་ཁ་ཐུག་ང་བཅས་ཏེ་འགྱོ་ས་གི་ལམ་འདི་ཨ་ནཱ་ལས་ཨིན་མས་ཟེར་ཞུ་ནི་ལགས། ད་འགོ་དང་པ་GPS་གི་ཊེཀ་འདི་ད་ཨ་ནཱ་ལས་འགོ་བཙུགས་དོ་ཟེར་ཞུ་ནི་ལགས། ཨ་ནི་ཅིག་གསུང་ག་དེ་ཅིག་ལགས། ད་ཧེ་མ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ག་ར་ལུ། ཏེ་ད་ང་རའི་ཁ་ཐུག་ལས་ད་རེས་ང་བཅས་ར་མངའ་བདག་རིན་པོ་ཆེ་གི་ལས་འགུལ་ཨ་ནེམ་ཅིག་ཐོན་སྦེ་བཀའ་རྒྱ་གནང་མི་འདི་ལུ་ང་བཅས་ར་ཕྱག་ཞུ་ནི་ག་ར་ལུ་ཏེ་གནམ་མེད་ས་མེད་ ཨ་ནི་ཕྱག་ཞུ་ནི་གི་གོ་སྐབས་ཐོབ་ནི་འདི་གནམ་མེད་ས་མེད་ཏེ་དགའ་ཡི་ཟེར་ཞུ་ནི། གཅིག་འདི་ད་ང་བཅས་ཀྱི་ཇི་པི་ཨེསི་གི་ཨ་ནི་དེམ་འབད་མི་འདི་ལགས། ད་ནངས་པ་གནངས་ཚེ་ད་རུང་ཕྱི་གི་ལྟ་བཤལ་དང་དེ་ཚུ་བྱོནམ་ད་ལུ་ཨ་ནི་ལམ་འདི་ག་དེ་སྦེ་དགོ་ནི་ཨིན་ན་ཅིག་ཨ་ནི་མས་པ་ལགས། ཏེ་གཙོ་བོ་ར་ཨ་ནི་ལམ་འདི་རུང་ག་ཅི་སྨོ་ཟེར་བ་ཅིན་ལྟ་བཤལ་ཚུ་གི་དོན་ལས་ལྟ་བཤལ་མེན་མས་ལགས། ཤུལ་ལས་ང་བཅས་ར་གི་ནཱ་ང་བཅས་ར་གི་འབྲུག་རྒྱལ་ཁབ་ནང་གི་མགྱོནམ་ཚུ་འབད་རུང་ད་རུང་ཨ་ནི་སྦེ་གནས་སྐོར་རེ་བྱོན་ཨ་ནི་བཟུམ་འབད་བ་ཅིན་གཙོ་བོ་ར་ཨ་ནི་ལམ་འདི་དགོ་ནི་གི་དོན་ལས་མས་པ་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱི་ཇི་པི་ཨེསི་ནང་ལུ་ནངས་པ་གནངས་ཚེ་ང་བཅས་ཀྱིས་ཨ་ནི་ཟབ་ཐོ་ནང་ལུ་ནང་ཏོག་ཏོ་སྦེ་ཏེ་ཤུལ་ལས་ག་ར་བྱོན་རུང་སྟབས་སྟབས་བདེ་ཏོག་ཏོ་སྦེ་བཟོ་ནི་གི་ཨ་ནི་ཅིག་ཨིན། ཉིནམ་དང་པམ་འདི་ང་བཅས་ག་རི་ནང་སྦེ་འཆར་གཞི་བརྩམས་པ་ཅིན་ཏེ་མར་ལས་ཕརསཊ་ཌེ་འདི་དགེ་ལེགས་ཕུག་ལས་སྦེ་འགོ་བཙུགས་ཞིནམ་ལས་ཏེ་ཨ་ནི་ལམ་བདའ་སྟེ་གིས་སྦེ་ལས་ཕརསཊ་ནའིཊ་ཧོལཊ་འདི་རི་སྟེང་སྦེ། རི་སྟེང་ལུ། ཨ་ནི་སྦེ། ལགས་སོ་ལགས་སོ་ལགས་སོ། ད་རུང་འགོ་འདྲེན་པ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ནཱ་འཆར་གཞི་བརྩམ་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ནངས་པ་གནངས་ཚེ་མར་ལས་འགོ་བཙུགསཔ་ཅིག་འཇིགས་མེད་གླིང་ལས་འགོ་བཙུགསཔ་ཅིག་ད་ས་གོ་འདི་ནང་ལས་ལྷོདཔ་ད་ལུ་ཏེ་ལམ་ཡང་བདེ་ཏོག་ཏོ་སྦེ་གསལ། རྐང་སྟོང་སྦེ་བྱོན་ནི་གི་བྱོན་ལམ་ཡང་གསལ། དེ་ཁར་ལུ་ང་བཅས་ཀྱི་ཆབ་གསང་དང་ཨ་ནི་བཟུམ་སྦེ་འཐུང་ཆུ་གི་ཀ་འདི་ཚུ་ཡང་དྲངས་ཏེ་གིས་སྦེ་ག་ཅི་ཏེ་སྟབས་བདེ་ཏོག་ཏོ་བཟོ་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ཏེ་ད་ལྟོ་ཨིན་འགྲོ་ཅིག་འབད་བ་ཅིན་ད་ལྟོ་འགོ་དང་པ་ཏེ་ཞིབ་འཚོལ་འབད་ནི་གི་དོན་ལས་བྱོན་ནུག། ཏེ་ནངས་པ་གནངས་ཚེ་འབད་བ་ཅིན་མ་འདྲཝ་སྦེ་ར་ཏེ་ཁོང་གི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་ནི་གི་ཏེ་འཆར་གཞི་འདུག་ཟེར་ཞུ་ནི་ལགས། ང་བཅས་ཨིང་སྐད་ནང་འབད་བ་ཅིན་ལོ་ཊས་པོན་ཊེལ་ཟེར་སླབ་ཨིན་ལགས། ཏེ་ང་བཅས་ར་གི་ད་རྫོང་ཁ་ནང་སྐད་སྒྱུར་འབད་དགོ་པ་ཅིན་ད་སློབ་དཔོན་པདྨ་འབྱུང་གནས་ཀྱི་བྱོན་ལམ་ཟེར་སླབ་དོ་བཟུམ་ཅིག་མས་པ་ལགས། ཏེ་དམིགས་འདུན་ངོ་མ་འདི་ར་ད་ང་བཅས་དགེ་ལེགས་ཕུག་གི་ཏེ་དྲན་ཤེས་ཁྲོམ་ཚོགས་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཁྲོམ་ཚོགས་འདི་ང་བཅས་ནང་པའི་ཆོས་ཀྱི་ལྟེ་བ་འདི་གི་ནང་དེ་ཉིད་ལས་ང་བཅས་གསང་སྔགས་ཀྱི་ཆོས་ཀྱི་ལྟེ་བ་འདི་སྦེ་འགོ་བཙུགས་དགོ་ཟེར་བཀའ་གནངམ་བཞིན་དུ་ཏེ་ད་ད་རེས་ང་བཅས་འབྲུག་རྒྱལ་ཁབ་ཀྱི་ལོ་རྒྱུས་དང་དེ་ལས་ཧེ་མ་གི་རྒྱལ་རབས་བྱུང་རབས་ག་ར་མཇལཝ་ད་ལུ་ཏེ་ང་བཅས་གསང་སྔགས་ཀྱི་ཆོས་འགོ་དང་པ་ཏེ་ནཱ་འབྲུག་རྒྱལ་ཁབ་ནང་ལུ་གུ་རུ་རིན་པོ་ཆེ་གི་བསྣམས་བྱོན་ས་འདི་ཨ་ནི་ལམ་བདའ་འདི་ཨིན་ཟེར་བའི་གི་ལོ་རྒྱུས་ཡོདཔ་ལས་ཏེ་ད་དང་པ་དང་པ་འདི་ང་བཅས་ཀྱི་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་འདི་གསང་སྔགས་ཀྱི་ཆོས་ཀྱི་ལྟེ་བ་སྦེ་བཙུགསཔ་ད་ལུ་ཏེ་འདི་གི་ཏེ་ཤུལ་མ་ཉམས་པ་ད་གུ་རུ་རིན་པོ་ཆེ་ཐུགས་རྗེ་བྱིན་རླབས་འདི་ཏེ་ལོགས་སུ་སྦེ་ར་ཞུ་ནི་གི་དོན་ལས་ཏེ་འདི་འགོ་བཙུགས་ཡི་ཞུ་ནི་ལགས། ཏེ་གཉིས་པ་ལུ་ད་དམིགས་འདུན་གཉིས་པ་འདི་ང་བཅས་ཏེ་དང་ཕུ་ལས་ལོ་རྒྱུས་ནང་ཡོད་པའི་གི་ཏེ་ལམ་ཨིན་པས་ལགས། ད་ཅི་འབདན་མར་ཤོ་མོ་སྤང་ཁ་ལས་འགོ་བཙུགས་ཏེ་ནཱ་འཇིགས་མེད་གླིང་ལས་ཡར་སྦེ་དེ་ལས་ཏེ་ནཱ་རི་སྟེང་ཚུན་ཚོད་འགྱོ་ནི་གི་ད་རེས་ད་ལྟོ་ལམ་ཕྱེད་ཀ་ཨིན་པས་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ད་ལྟོ་ལྷ་ཡུལ་ཟེར་མི་གི་གཡུས་ཁར་འབབ་ནི་གི་ལཱ་འགོ་ཨིན་ལགས། ཏེ་ད་མར་ལྟ་སྟེ་འབབ་འགྱོ་བ་ཅིན་ཏེ་འཇིགས་མེད་གླིང་ཕར་ལྟ་འགྱོ་བ་ཅིན་ཏེ་ལྷ་ཡུལ་དེ་ལས་འདི་བརྒལ་འགྱོཝ་ད་ཏེ་རི་སྟེང་ལྷོད་པས་ལགས་ང་བཅས། ཏེ་ད་ཨ་ནི་འབད་ནི་འདི་གིས་ད་ང་བཅས་ནཱ་ལས་ཕར་དཔལ་འབྱོར་དང་མི་སྡེ་གོང་འཕེལ་ག་ཅི་ར་འབད་རུང་དེ་ལས་རང་བཞིན་གནས་སྟངས་ཀྱི་ཐོག་ཁ་ལས་འབད་རུང་དེ་ལས་ང་བཅས་ར་ནང་པའི་ཆོས་ཀྱི་ཏེ་གུ་རུ་རིན་པོ་ཆེ་གི་གནས་མ་འདྲཝ་ལེ་ཤ་ཡོད་པའི་གི་ནང་ལས་ ཏེ་ནཱ་ལས་ཕར་མཇལ་ནི་གི་གོ་སྐབས་ཅིག་མི་སེར་ལུ་ཕུལ་ཚུགས་ནི་མས། ཏེ་འདི་བཟུམ་གྱི་ཁྲོམ་ཚོགས་ལྟེ་བ་ཅིག་ནང་རྐྱབ་ད་ལུ་ང་བཅས་ག་ར་འདི་ཏེ་ཡར་བུམ་ཐང་སྐུ་རྗེས་ཚུན་ཚོད་གཅིག་ཁར་མཐུད་ཚུགས་ནི་མས་ཟེར་མནོ་བའི་གི་རེ་བ་བསྐྱེད་དེ་གིས་སྦེ་ཨ་ནི་གི་དམིགས་དོན་ལུ་བསྐྱེད་དེ་ཨིན་ཟེར་ཞུ་ནི། ད་ནཱ་ལས་མར་ཨིན་འགྲོ་ཅིག་འབད་བ་ཅིན་ཆུ་ཟོམ་རྒེད་འོག་གི་གཡུས་ཚན་འདི་ཚུ་ཨིན་མས་ཟེར་ཞུ་ནི་ལགས། ཏེ་དུམ་གྲ་ཅིག་ཕར་འཇིགས་མེད་གླིང་ལས་ཡར་ཁ་ཐུག་འཛེགསཔ་ད་ལུ་ཨ་ཙི་ཙི་དགོན་བཟུམ་ཅིག་སྦེ་མཐོངམ་མས་ལགས། ཏེ་འདི་ཨ་ནི་སྤོག་ཏོ་ཅིག་རྒེད་འོག་ཅིག་ད་ནཱ་ཆུ་ཟོམ་རྒེད་འོག་ནང་འཛུལཝ་ད་ལུ་ནཱ་གཡུས་ཚན་འདི་ཚུ་ཡང་དགའ་ཏོག་ཏོ་སྦེ་ཆགས་ཏེ་འདུག་ཟེར་ཞུ་ནི། ཏེ་ས་གཞི་ཡང་ཁོད་སྙོམས་ཏོག་ཏོ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བལྟ་བ་ཅིན་འབད་བ་ཅིན་ཤིང་འབྲས་དང་ནི་བཟུམ་སྦེ་ལོ་ཐོག་འདི་ཚུ་ཕུན་སུམ་ཚོགས་པའི་གི་ས་གོ་བཟུམ་ཅིག་སྦེ་མཐོངམ་མས། ཏེ་དུམ་གྲ་ཅིག་ང་གིས་པར་བཏབ་སྦེ་ཕུལ་གེ་མས་ལགས། ད་ལྟོ་ཨིན་འགྲོ་ཅིག་འབད་བ་ཅིན་ཨ་ནི་སྤོག་ཏོ་གི་ལས་མར་འབབ་ཅིག་ཏེ་ལྷ་ཡུལ་ཟེར་བའི་གི་གཡུས་འདི་ཨ་ནི་མས་ཟེར་ཞུ་ནི་ལགས། ཏེ་ཨ་རི་དང་ནི་བཟུམ་སྦེ་ཨ་ལན་ཅི་བཙུགས་བཙུགས་པའི་གི་ས་གོ་རྒྱ་སྦོམ་སྦེ་འདུག་ལགས། ད་ང་བཅས་ཀྱིས་བལྟ་བ་ཅིན་ད་ཅི་ཏེ་དགའ་ཏོག་ཏོ་མཛེས་ཏོག་ཏོ་ཡོད་པའི་གི་གཡུས་ཚན་འདི་ཏེ་ཆགས་པའི་གི་མཐོང་སྣང་འདི་ང་བཅས་ཀྱིས་མཇལ་ཚུགས་པས་ཟེར་ཞུ་ནི་ལགས། ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ཀྱིས་ཉིནམ་དང་པ་འགོ་བཙུགསཔ་ཅིག་ད་གཡུས་ཚན་འདི་ཚུ་ཕར་ལས་བལྟ་བ་ཅིན་འབད་བ་ཅིན་ག་ནི་ཡང་མེད་པར་ཏེ་ནགས་ཚལ་གྱིས་ཁྱབ་སྟེ་གིས་སྦེ་ཏེ་རི་གིས་སྐོར་ར་རྐྱབ་དོ་བཟུམ་ཅིག་མཐོང་ཅི། ཨིན་དེ་འབད་ས་ཅིག་རུང་ཏེ་ས་གོ་འདི་ནང་ལས་ཕར་བལྟ་བ་ཅིན་འབད་བ་ཅིན་ང་བཅས་ར་གི་སྦོ་ནེ་སྦོ་ནེ་ཟེར་མི་འདི་ཏེ་ནི་བཟུམ་ཅིག་ལས་སླབ་མེན་ན་ཟེར་ནི་བཟུམ་ཅིག་ལས་ཞུ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཕར་ལས་བལྟཝ་ད་འདི་ཚལ་མ་བཟུམ་སྦེ་རི་གིས་སྐོར་ར་རྐྱབ་སྦེ་ག་ནི་ཡང་མེདཔ་བཟུམ་སྦེ་ཏེ་ནང་ན་གཟིགས་བལྟ་བ་ཅིན་འབད་བ་ཅིན་ཏེ་ལུང་པ་ཨ་ནི་སྦེ་ཆགས་ཏེ་གིས་སྦེ་ཏེ་སྐྱིད་ཉམས་སྐྱོང་བའི་གི་གཡུས་ཚན་འདི་ཚུ་ཨ་ནི་སྦེ་ཆགས་འབདཝ་ད་ལུ་ཏེ་ང་བཅས་ར་གི་སོ་ནམ་ཞིང་ལཱ་འབད་མི་གི་གཡུས་ཁ་གི་མི་སེར་འདི་ཚུ་གིས་ཡང་ཏེ་སོ་ནམ་འདི་གི་ལཱ་ལུ་བརྩོན་ཏེ་གིས་སྦེ་ཏེ་འབད་བའི་གི་མཐོང་སྣང་འདི་ཚུ་ག་ཅི་ཏེ་མཛེས་ཏོག་ཏོ་དགའ་ཏོག་ཏོ་སྦེ་མཐོངམ་མས་ཟེར་ཞུ་ནི། ད་ཨ་ནི་འདི་ལྷ་ཡུལ་སྨོ་ལགས། ལྷ་ཡུལ་དེ་ལས་ཕར་གྱི་ལུ་མཐོང་མི་འདི་ཚུ་འདི་ཤེས་རབ་གླིང་། ཤེས་རབ་གླིང་ཆུ་ཟོམ་རྒེད་འོག་གི། ཆུ་ཟོམ་རྒེད་འོག་ཏེ་ཨ་ནི་ཧོ་ཀ་ད་ཏེ་འགྱོ་སྟེ་ཡར་གུ་ནཱ་ནོར་བུ་སྒང་ཟེར་ཨིན་པས། ཏེ་ད་དང་ཕུ་གི་ཊེ་ཌི་ཤ་ནཱལ་རུཊ་འབད་བ་ཅིན་ཨ་ནཱ་ལས་ཕར་སྦེ་ད་ང་བཅས་ལམ་འགྱོ་སྟེ་འགྱོ་དགོ་པ་ཅིན། ལགས་སོ། ད་ད་ཅི་ཡར་ལས་སྡོད་ཡོད་པ་ཏེ་སྨོ། ལགས་སོ། ཡར་ལས་མར་འབབ་ཨ་ནཱ་ལས་མར་འབབ་མར་ཧོ་ཀ་ནང་འཛུལ་མར་ལས་སྦེ་ཨ་ཕི་ཆུ་ཐབ་ད་ཏེ་དེ་ལས་ཨ་ནི་སྦེ་མཐོངམ་མེན་ན་རི་ཨ་ནི། ལགས་སོ་ལགས་སོ། ཨ་ནི་གུ་ལས་མར་འབབ་སྦེ་རི་གི་འགྱོ་དགོ་པས། ཏེ་ཨ་ནཱ་ལྷོདཔ་ད་ལུ་ད་ནོར་བུ་སྒང་གི་ཨ་ནི་ཆུ་གི་མགུ་ཏོ་ཁར་ལྷོད་རནམ་ལོ་ཟེར་ད་གནས་ཅིག་ཡོད། དེ་ལས་འདི་ནང་ལས་འཛེགས་ཏེ་འདི་ར་ཨ་ནི་ལ་འདི་གུ་འཛེགས་ཏེ་ཡར་ལ་གི་རྩ་བར་ལྷོདཔ་ད་འདི་ར་གནས་ཅིག་འདུག་ལགས། ལགས་སོ། ཨ་ནི་གནས་འདི་ཚུ་ནང་འདི་ད་ལྟོ་ང་བཅས་ཀྱིས་ལྷོད་མ་མྱོང་། ལགས་སོ། དེ་འབདཝ་ད་ཏེ་རོགས་དང་ཞག་ང་བཅས་ནཱ་ལས་ཡར་འགྱོཝ་ད་ལུ་ཡོདཔ་འདི་ངེས་ཏིག་སྦེ་ར་ཨིན། དེ་འབདཝ་ད་ཏེ་ད་རིས་དུས་ཚོད་གནམ་མེད་ས་མེད་མེད་འདི་གིས་ད་གནས་མཇལ་བར་འགྱོ་ནི་གི་གོ་སྐབས་གནམ་མེད་ས་མེད་འོང་ནི་ཟེར་མས་པ། ད་ཨ་ནི་འབད་ནི་འདི་ང་བཅས་འདི་ཚེ་ཨ་ནཱ་ལས་ཡར་ནོར་བུ་སྒང་འགྱོ། ནོར་བུ་སྒང་ལས་སྦེ་ཕྲང་སྟེ་ཕར་རི་འདི་ཐོན་ཡར་སོང་། ད་རིས་ང་བཅས་འགྱོ་དགོ་པའི་ལམ་འདི་ཨ་ནཱ་ལས་སྦེ་ཨ་མ་གཤོང་ད་འབབ་དགོ་ལགས། གཤོང་ནང་འབབ་དགོ། དེ་ལས་ཨ་ཕར་ལས་ག་ལམ་མཐོངམ་མེན་ན། ཨོ་ལགས། ཨ་ཕི་འཛེགས་ཏེ་ཨ་ནི་ལ་གི་ད་ཁོ་འགྱོ། ལགས་སོ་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 ལགས་སོ། ཨ་ནི་འབད་ནི་ཨ་ཙི་འགྱོ་བ་འགྱོ་གེ་ཟེར་ནི་ཨ་ནི། ལགས་སོ། ད་ཅི་ཞུ་དོ་བཟུམ་སྦེ་ད་རྒྱབ་ཁ་ལས་བལྟཝ་ད་འདི་རི་གིས་སྐོར་ར་རྐྱབ་སྟེ་གིས་སྦེ་གཡུས་ཚན་ཡེ་ར་མེདཔ་བཟུམ་སྦེ་གི་མཐོང་སྣང་ང་བཅས་སེམས་ཁ་ལུ་ཨ་ནི་སྦེ་ང་འབད་བ་ཅིན་འགོ་དང་པ་ཨིན་ལགས། ཏེ་ནཱ་ཏེ་ཚུར་འབབ་སྟེ་གིས་སྦེ་བལྟཝ་ད་ཅིག་འབད་བ་ཅིན་འདམ་གཡུས་ཚན་འདི་ཚུ་ཨ་ནི་སྦེ་དགའ་ཏོག་ཏོ་ཆགས་ས་མཇལ། ནི་བཟུམ་སྦེ་ད་ཕ་གི་ལུ་ཨིན་འགྲོ་ཅིག་འབད་བ་ཅིན་ད་སྤོག་ཏོ་དང་ནི་བཟུམ་གྱི་ང་བཅས་འགྱོ་དགོ་པའི་གི་ལམ་འདི་ཚུ་ཧིང་སངས་ས་སྦེ་མཐོངམ་ད་ལུ་ཧིང་གིས་ར་འགྱོ་དགོ་མནོ་ཅི་ཟེར་ཞུ་ནི་ལགས། ཏེ་འདི་ཚུ་དུམ་གྲ་རེ་པར་བཏབ་སྟེ་གིས་ཕུལ་འོང་ཟེར་ཞུ་ནི་ང་བཅས་ཁ་ཐུག་ལས། ཏེ་ད་རིས་ཀྱི་ལས་རིམ་འདི་མར་དགེ་ལེགས་ཕུག་ལས་འབད་ཞིནམ་ལས་ཏེ་ནཱ་ལྷ་ཡུལ་ཟེར་ས་ཚུན་ཚོད་ལྷོད་ཅི་ཟེར་ཞུ་ནི་ལགས། ཤུལ་མམ་གྱི་ལས་རིམ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་ལྷ་ཡུལ་ལས་འགོ་བཙུགས་ཏེ་གིས་སྦེ་རི་ཏི་ཟེར་ས་ཚུན་ཚོད་ལྷོད་འོང་ཟེར་ཞུ་ནི། ཏེ་ལས་རིམ་འདི་ནཱ་བུ་གིས་འཕྲོ་མཐུད་དེ་གིས་ར་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་གཤེགས་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་རོང་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pehlsrung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DG སོ་ལར་བེ་ཊ་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,440སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁྲལ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་ནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ཉེན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨེ་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལེགས་སྨོན་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཚེ་ཏེ་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ཁ་ཙ་རྩི་རང་ལུ་སེའུ་རྐྱབ་པའི་ཤུལ་ལུ་ཏེ་སོ་ནམ་པ་ཚུ་ལུ་ཚོད་བསྲེ་དང་ཤིང་འབྲས་ཀྱི་ཤིང་ཚུ་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། དུས་ཅི་གི་རྩིས་ལོ་ནང་ཞི་གཡོགཔ་དགོངསམ་ཞུ་མི་འདི་ཏེ་མར་ཕབ་སོང་ཡོདཔ་ལས་ཏེ་ལོ་ལྔ་འཆར་གཞི་13པའི་ནང་ལུ་དགོངས་ཞུ་གི་ཚད་གཞི་བརྒྱ་ཆ་8གུ་མར་ཕབ་འབད་ནི་གི་ཏེ་དམིགས་གཏད་བསྐྱེད་མི་འདི་གྲུབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་ལུ་ཏེ་རྡོ་གཞུང་འཇམ་དཔལ་ཆོས་གླིང་ཆོས་སྡེ་འདི་སྒོ་འབྱེད་མཛད་གནང་ཡོདཔ་ཨིན་མས། ད་རུང་སྐྱབས་རྗེ་མཆོག་གིས་ཏེ་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ད་རིས་ཆོས་སྡེ་འདི་ནང་ལུ་དགེ་སློང་50་མ་ལངམ་ཅིག་ཡོདཔ་ཨིན་མས། ཏེ་མ་གཞི་ཆོས་སྡེ་འདི་དགེ་སློང་བགྲེསཔ་ཚུ་སྡོད་ས་གི་མཐུན་རྐྱེན་ཅིག་སྦེ་རྐྱབ་ཡོད་རུང་སྤྱི་ལོ་2019་ལུ་ཏེ་དགེ་འདུན་སློབ་གྲྭ་ལུ་བསྒྱུར་བཅོས་འབད་ཡོདཔ་ཨིན་མས། ཏེ་ད་རིས་ཆོས་སྡེ་འདི་རྒྱ་སྐྱེད་འབད་མི་དང་བསྟུན་ཏེ་དགེ་སློང་ཚུ་ལུ་གཞི་རིམ་དང་འབྲིང་རིམ་གྱི་ཏེ་ཤེས་ཡོན་ཚུ་བྱིན་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཤུལ་མའི་ཟླཝ་ནང་ལས་ཏེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཏེ་ཟ་ཁང་དང་འབྲེལ་བའི་གི་སྐྱིན་འགྲུལ་ཚུ་ལུ་སྐྱེད་བརྒྱ་ཆ་4་ཕབ་རྐྱབ་བྱིན་ནི་ཨིན་མས། དེ་བཟུམ་སྦེ་ཏེ་སྐར་རྟགས་ཀྱི་གནས་རིམ་4་མན་ཆད་འབད་མི་ཟ་ཁང་ཚུ་ལུ་ལོ་གཅིག་གི་རིང་ལུ་དངུལ་ཁང་ཚུ་གི་ཧོངས་ལས་ཏེ་སྐྱེད་བརྒྱ་ཆ་1་ཕབ་རྐྱབ་འབད་མི་དང་བསྟུན་ཡོངས་བསྡོམས་ལུ་ཏེ་ཕབ་ཆ་བརྒྱ་ཆ་5་ཐོབ་ནི་ཨིན་མས། ཏེ་ཐབས་ལམ་འདི་ལས་བརྟེན་ཏེ་སྦེ་ལྟ་བཤལ་དང་འབྲེལ་བའི་གི་ཏེ་ལས་རིམ་ནང་ལུ་ཐོ་སྦོམ་སྦེ་ར་ཕོག་མི་ཚུ་ལུ་དངུལ་འབྲེལ་གྱི་བྱེམ་ཚུ་མར་ཕབ་འབད་ཚུགས་པའི་རེ་བ་འདུག། དེ་གིས་སྦེ་ཏེ་ལྟ་བཤལ་ལས་ཁུངས་དང་ཐོ་བཀོད་འབད་མི་ཁྱད་ཚད་ལྡན་མི་ཟ་ཁང་ཚུ་གིས་ཏེ་རང་སོའི་དངུལ་འབྲེལ་ཚོགས་སྡེ་ཚུ་བརྒྱུད་དེ་སྤྱི་ཟླ་བདུན་པའི་ཟླ་མཇུག་ཚུན་ཚོད་ལུ་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཏེ་ཐབས་ལམ་འདི་སྐྱིན་འགྲུལ་ཚུ་བཏབ་ནི་འགོ་བཙུགས་ཡོད་མི་ཚུ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། སྐྱིན་འགྲུལ་ལེན་མི་ཚུ་ལུ་ཏེ་ན་ཧིང་གནས་སྐབས་ཅིག་གི་དོན་ལས་སྐྱིན་འགྲུལ་བཏབ་མ་དགོ་པའི་གི་ཏེ་ལམ་ལུགས་འདི་ལག་ལེན་འཐབ་ཡོདཔ་ཨིན་མས། ཏེ་ཟ་ཁང་གི་ཇོ་བདག་ཚུ་གིས་ཏེ་ཁོང་རའི་གི་སྐྱིན་འགྲུལ་ཚུ་འཛིན་སྐྱོང་འཐབ་ཚུགས་ནི་གི་དོན་ལས་ཐབས་ལམ་བདུན་སྟོན་མི་ཚུ་གི་གྲས་ལས་གཅིག་ཨིན་མས། ཨིན་རུང་ཏེ་ད་རེས་སྐྱེད་ཕབ་ཆ་གི་ལས་རིམ་འདི་འགོ་བཙུགས་ནི་ཨིནམ་ལས་སྐྱིན་འགྲུལ་བཏབ་མ་དགོ་པའི་ལམ་ལུགས་འདི་ཆ་མེད་བཏང་ནི་ཨིན་མས། སྐྱིན་འགྲུལ་མཚམས་འཇོག་འདི་ཡུན་རིངམོ་སྦེ་ར་བཞག་པ་ཅིན་ཏེ་སྐྱེད་འདི་ངོ་བ་སྦོམ་སྦེ་འགྱོ་ནི་གི་གནས་སྟངས་ཅིག་ཤར་ནི་མས་ཟེར། དེ་ལས་ཨ་ནི་ལས་བརྟེན་ཏེ་གིས་སྦེ་ཁོང་སྐྱིན་འགྲུལ་བཏབ་མ་ཚུགས་པར་དེ་ལས་ཧེང་སྐལ་དཀའ་ངལ་ཐོ་ཕོག་ནི་མས་ཟེར་སྐྱིན་འགྲུལ་ལེན་མི་འདི་ཚུ་ལུ་ལགས། ཏེ་ཚ་གྱང་གཉིས་པམ་འདི་ང་བཅས་དངུལ་ཁང་འདི་ཚུ་ལུ་ལགས། ད་ཨ་ནི་སྐྱིན་འགྲུལ་གྱི་མཚམས་འཇོག་འདི་འདི་མཚམས་ད་ལུ་ཏེ་ཁོང་གིས་སྐྱིན་འགྲུལ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་དངུལ་ཁང་གིས་དེ་ལས་ཨིང་སྐད་ནང་འབད་བ་ཅིན་ཀེ་རེ་ཌིཊ་རིསཀ་ཟེར་དེ་སྦེ་ཞུ་མས། ཨ་ནི་འདི་དངུལ་ཁང་ནང་ལུ་ཀེ་རེ་ཌིཊ་རིསཀ་འདི་གནམ་མེད་ས་མེད་སྦོམ་འགྱོ། དེ་ལས་ཨ་ནི་འབདཝ་ད་ལུ་ང་བཅས་དངུལ་ཁང་ནང་ལུ་ཏེ་སྤྱིར་བཏང་ཏེ་ཕའི་ནེན་ཤལ་སི་ཊེ་བི་ལི་ཊི་ལུ་ཐོ་ཕོག་ནི་མས་ཟེར་ང་བཅས་མཚམས་འཇོག་འབད་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། མོང་སྒར་རྫོང་ཁག་ནང་ལུ་ཁ་ཙ་རླུང་འཚུབ་འཕུ་མི་ལུ་བརྟེན་ཏེ་རྒེད་འོག་བདུན་ནང་ལུ་ཏེ་ཁྱིམ་གུང་པ་50་མ་ལངམ་ཅིག་གི་ཁྱིམ་ཐོག་ཚུ་མེདཔ་བཏང་སྟེ་འདུག། དེ་མ་ཚད་ཏེ་བར་ལམ་རྒེད་འོག་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་མི་དེ་གིས་ར་རོ་ཚུ་ཕྱགས་འབག་མི་ལུ་བརྟེན་ཏེ་སྦེ་ཁྱིམ་བཞི་ལུ་གནོད་སྐྱོན་ཚུ་བྱུང་སྟེ་ཡོདཔ་ཨིན་མས། ཏེ་རྫོང་ཁག་གི་འགོ་དཔོན་ཚུ་གིས་གནོད་སྐྱོན་རྐྱབ་སའི་གི་ས་གོ་ཚུ་ནང་ལུ་འགྱོ་སྟེ་གུ་ཚུ་ཕྱེ་ནུག། གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཏེ་ཉེན་བཅོལ་ལས་སྡེ་ཚུ་གིས་ས་གོ་ཚུ་ནང་ལུ་འགྱོ་སྟེ་ཏེ་གནོད་སྐྱོན་གྱི་བརྟག་ཞིབ་ཚུ་འབད་བའི་བསྒང་ར་འདུག་ཟེར་མས། ད་རུང་རླུང་འཚུབ་འདི་གིས་ཏེ་རྫོང་ཁག་འདི་ནང་གི་ས་གནས་ཁག་ཚུ་ནང་ལུ་གེ་ཛ་དང་ཀེ་བ་ཏེ་དེ་ལས་ཤིང་འབྲས་ཀྱི་ཤིང་ཚུ་ཡང་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་ཚུ་ཡོདཔ་ཨིན་མས། ཁ་ཙ་རྩི་རང་ལུ་སེརཝ་རྐྱབ་པའི་གི་ཤུལ་ལུ་སོ་ནམ་པ་ཚུ་གིས་ཚོད་བསྲེ་དང་ཏེ་ཤིང་འབྲས་ཀྱི་ཤིང་ཚུ་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། ཏེ་རྩི་རང་ལུ་ལོ་གཉིས་ཀྱི་ཧེ་མ་ཡང་ཏེ་སེརཝ་ཤུགས་སྦེ་རྐྱབ་སྟེ་ལོ་ཐོག་ཚུ་གུ་ལུ་གནོད་པ་སྦོམ་སྦེ་ར་བྱུང་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་དུས་ཅི་ཁྱིམ་གུང་པ་105་ལྷགཔ་ཅིག་གིས་ས་གཞི་ཨེ་ཀར་71་ལྷགཔ་ཅིག་ནང་ཨེ་མ་བཙུགས་ནུག། ཏེ་སོ་ནམ་པ་ཚུ་གིས་ད་ལྟོ་ཚུན་ཨེ་མ་ཚར་གསུམ་བཏོག་ཡོདཔ་ད་ད་རུང་ར་ཚར་གཉིས་བཏོག་ཚུགས་པའི་རེ་བ་བསྐྱེད་དེ་སྡོད་ནུག། ཨིན་རུང་ཁ་ཙ་སེརཝ་རྐྱབ་པའི་ཤུལ་ལུ་ཨེ་མ་བརྒྱ་ཆ་80་དེ་ཅིག་ར་མེདཔ་བཏང་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སོ་ནམ་གྱི་ཐོན་ཤུགས་གཙོ་བོ་ཅིག་ཨེ་མ་ཨིན་མས། དེ་དང་གཅིག་ཁར་སེརཝ་དེ་གིས་གེ་ཛ་དང་བྱོ་ཁ་རི་མོ་ཛ་དང་གཞན་མི་ཚོད་བསྲེ་ཚུ་ཡང་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་བཟུམ་སྦེ་རྩི་རང་སྟོད་དང་སྤོང་ལྡན་ཆུ་སེམས་ལྗོངས་དང་དཀྱིལ་འཁོར་ཐང་རྒེད་འོག་ཚུ་ནང་ཡང་སེརཝ་གིས་ལོ་ཐོག་གུ་གནོད་པ་རྐྱབ་ཡོད་པའི་སྙན་ཞུ་འབད་ནུག། ཏེ་གཞན་མི་རྒེད་འོག་ཚུ་ནང་ཡང་གནོད་པ་བྱུང་ཡོད་པའི་སྙན་ཞུ་ཡོད་རུང་མི་སྡེའི་འགོ་ཁྲིདཔ་དང་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་ཚུ་གིས་སླབ་མི་ནང་གསེར་གྱི་ཐང་རྒེད་འོག་ནང་བཟུམ་ཅིག་ར་གནོད་པ་མ་བྱུང་པས་ཟེར་བཤད་ཅི། དེ་བཟུམ་སྦེ་རྫོང་ཁག་འདི་ནང་ཁྱིམ་བདག་པ་གཅིག་གི་ལྕགས་ཤོག་གུ་ཡང་གནོད་པ་དུམ་གྲ་རེ་བྱུང་ཡོད་པའི་སྙན་ཞུ་འབད་ནུག། ཏེ་རྒེད་འོག་འདི་ནང་གེ་ཛ་དང་ཚལ་ལུ་མགུ་ཐོག་ཕོག་མི་སོ་ནམ་པ་ཚུ་གིས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལམ་ལུགས་ནང་ཐོ་བཀོད་འབད་དེ་མེདཔ་ཨིན་མས། དེ་འབདཝ་ལས་དེ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ཐོན་པའི་སྐབས་ལོ་ཐོག་དང་སྒོ་ནོར་ཉེན་བཅོལ་ལམ་ལུགས་འདི་སོ་ནམ་པ་ཚུ་ལུ་ཁག་ཆེཝ་སྦེ་ར་ཐོན་ཏེ་འདུག། ད་རེས་འགོ་དཔོན་ཚུ་གིས་གནོད་སྐྱོན་གྱི་སྙན་ཞུ་ཚུ་བསྡུ་སྒྲིག་འབད་དེ་བརྟག་ཞིབ་འབད་བའི་བསྒང་ར་འདུག། ཏེ་རྩི་རང་ལུ་གཞེས་ཧིང་ཡང་སྤྱི་ཟླ་བཞི་པའི་ནང་སེརཝ་ཤུགས་སྦེ་རྐྱབ་པའི་ཤུལ་ཁྱིམ་གུང་པ་1200་གི་ཚོད་བསྲེ་དང་འབྲུ་སྣ་ས་གཞི་ཨེ་ཀར་290་ལྷགཔ་ཅིག་དང་ཤིང་འབྲས་ཀྱི་ཤིང་58000་ལྷགཔ་ཅིག་མེདཔ་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འཛམ་གླིང་གི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་4པའི་སྤྱི་ཚེས་22ལུ་བརྩི་སྲུང་འབདཝ་དང་འབྲེལ་ཏེ་ཉིནམ་འདི་ཁར་འཛམ་གླིང་ནང་ཡུན་བརྟན་གྱི་ཐབས་ལམ་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་འཛམ་གླིང་གི་ཉིནམ་བརྩི་སྲུང་དང་འབྲེལ་སྤ་རོ་འབྲུག་རྒྱལ་པོའི་གཙུག་སྡེ་ནང་སྦེ་ཏེ་འབྲུག་དང་རྒྱ་གར་ལས་སློབ་ཕྲུག་80དེ་ཅིག་གཅིག་ཁར་འཛོམས་ཏེ་མཐའ་འཁོར་དང་མཐུན་པའི་ཐབས་ལམ་ཚུ་གི་སྐོར་ལས་བསྟུན་གྲོས་ཚུ་འབད་ནུག། འབྲུག་ལུ་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དཀའ་ངལ་ཚུ་མར་ཕབ་འབད་ནིའི་དོན་ལུ་ཁ་ཙ་འབྲུག་རྒྱལ་པོའི་གཙུག་ལག་སློབ་སྡེ་གིས་རྒྱ་གར་ལས་ཞིབ་འཚོལ་ལས་སྡེ་ཅིག་དང་མཉམ་འབྲེལ་འབད་དེ་མཐའ་འཁོར་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གྲོས་བསྟུན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། So our idea consists of a ང་བཅས་ཀྱིས་སྒྲིང་ཁྱིམ་ཚུ་གི་གྱང་གུ་ལུ་བཙོག་རླུང་སིམ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཅིག་བཏོན་ནི་སྦེ་ཡོད། Absorb carbon dioxide from the air. དེ་བཟུམ་སྦེ་འབྲུག་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ཡང་ལམ་བཟང་ལས་འགུལ་ཟེར་སྐྱེལ་འདྲེན་དང་འབྲེལ་བའི་ཞབས་ཏོག་འགོ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་གྲལ་ཁར་གཏོགས་མི་སློབ་ཕྲུག་མང་ཤོས་ཅིག་གིས་སླབ་མིའི་ནང་གནས་སྐབས་ཡོད་དེ་འབད་རུང་སླབ་ས་དང་གཡོག་བཀོལ་སའི་ས་གོ་མི་ཐོབ་ད་ཡོདཔ་ལས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་ཕན་ཐོགས་ནི་མས་ཟེར་བཤད་ཅི། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ད་ལྟོ་ཐབས་ལམ་ཚུ་གསལ་ཞུ་འབད་ཡོད་རུང་གཙོ་བོ་ར་ལག་ལེན་འཐབ་ཚུགས་མ་ཚུགས་ལུ་རག་ལས་ཟེར་ཨིན་མས། ཏེ་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་རུང་ཁོང་རའི་སློབ་གྲྭ་དང་མི་སྡེ་ནང་ལས་ཕར་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ཏེ་མི་སྡེ་ནང་འགྱུར་བ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། Everybody, the schools, especially the school children, that's where our forte is. They're doing their bit, no doubt. In fact, དེ་བཟུམ་མའི་ལས་རིམ་ནང་སློབ་ཕྲུག་ཚུ་འབྲེལ་གཏོགས་འབད་ཚུགས་པ་ཅིན་ཕན་སྦོམ་སྦེ་ར་ཐོགས། དེ་ཡང་སློབ་ཕྲུག་དང་ཁས་བླངས་པ་ཚུ་ལས་བརྟེན་གནམ་གཤིས་འགྱུར་བ་དང་མཐའ་འཁོར་དང་མཐུན་པའི་ལས་རིམ་ཚུ་འགོ་འདྲེན་འཐབ་ནི་ལུ་ལྷན་ཐབས་འབད་ཚུགས། Conference halls, on the ground, it is the students and the volunteers who are doing the real work. ཏེ་ལས་རིམ་འགོ་འདྲེན་པ་ཚུ་གིས་དེ་བཟུམ་མའི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་ཐིམ་ཕུག་ལུ་རྒྱལ་སྤྱིའི་འཛམ་གླིང་གི་ཉིནམ་འདི་ཏེ་དཀར་ཟས་ཀྱི་བཞེས་སྒོ་འབད་ནི་གི་འགྲན་བསྡུར་ཅིག་འགོ་འདྲེན་འཐབ་སྟེ་བརྩི་སྲུང་འབད་ཡོདཔ་ཨིན་པས། དེ་ཡང་ཏེ་བཞེས་སྒོ་ཟ་ནི་གི་སྲོལ་དང་འཕྲོད་བསྟེན་ཏེ་དེ་ལས་མཐའ་འཁོར་གནས་སྟངས་ཚུ་གི་བར་ན་འབྲེལ་བ་ཡོད་ཟེར་བའི་གི་བརྡ་མཚོན་སྟོནམ་ཨིན་མས། འགྲན་བསྡུར་འདི་ནང་དོ་འགྲན་འབད་མི་ག་ལུ་སའི་རྫམ་ནང་སྦེ་དུས་ཡུན་ཆུ་ཚོད་1གི་ནང་འཁོད་བཞེས་སྒོ་རྣམ་པ་མ་འདྲཝ་གཉིས་རེ་འབད་བཅུག་ནུག། དེ་སྒང་ཁོང་ཆ་ཁྱབ་ཀྱིས་སེམས་ཅུམ་དར་ཚིལ་དང་ཤ་མུ་དར་ཚིལ་དེ་ལས་ཧོ་གེ་ཚུ་བརྩིས་ཏེ་བཞེས་སྒོ་མ་འདྲཝ་ཚུ་འབད་ནུག། དེ་ཡང་འཛམ་གླིང་དང་མཐའ་འཁོར་ལུ་ཁེ་ཕན་ཡོད་པའི་བཞེས་སྒོ་གི་རིགས་ཚུ་དར་ཁྱབ་གཏང་ཐབས་ལུ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མི་ནང་ད་རེས་འཛམ་གླིང་ནང་ནག་རླུང་གསུམ་ཆའི་གཅིག་ལྷགཔ་ཅིག་བཞེས་སྒོ་བཟའ་ཐངས་ལས་བརྟེན་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ཞིབ་འཇུག་ཅིག་འབད་མི་དང་འཁྲིལ་རུང་དཀར་ཟས་ཚུ་ལས་བརྟེན་ནག་རླུང་བརྒྱ་ཆ་29ལས་བརྒལ་མི་ཐོན་དོ་ཡོད་རུང་དམར་ཟས་ཚུ་ལས་བརྒྱ་ཆ་57ཐོན་དོ་ཡོདཔ་ཨིན་མས། ཤ་འདི་མར་ཕབ་འབད་ཚུགས་པའི་ཚོད་བསྲེ་འདི་ཚུ་མངམ་སྦེ་བཟའ་ཚུགསཔ་འབད་བ་ཅིན་ཏེ་རང་གི་གཟུགས་ཁར་ཡང་ལེགས་ཤོམ་འོང་ཟེར་གསུངས་ཏེ་རོགས་གསོ་བ་གི་ཁ་ཐུག་ལས་སྨོ། ཏེ་ཨ་ནི་འབད་ནི་འདི་གིས་ཚོད་བསྲེ་འདི་ཚུ་མངམ་བཟོ་འོང་ལགས། ང་གིས་ཨ་ནི་ང་བཅས་ར་གི་འབྲུག་པའི་ལུགས་སྲོལ་ད་རེས་ནངས་བཅའ་མར་གཏོགས་མི་འབྲུག་པའི་ལུགས་སྲོལ་ཨིན་མས་པ་ལགས་བཞེས་སྒོ། ཨ་ནི་སྦེ་ཨིན་ལགས། ང་བཟུམ་ཅིག་འབད་བ་ཅིན་ད་ཤ་མ་བཟའ་བར་ཊབ་ལེསི་ཏེ་ཅིག་འགྱོ་དོ། ཏེ་རོགས་ལ་ལུ་ཅིག་གིས་སླབ་མས་ཤ་མ་བཟའ་བར་སྡོདཔ་ད་ལུ་རང་གི་གཟུགས་གུ་ཁེ་ཀོ་མི་བཏུབ་པས། ཁེ་ཀོ་ད་ཧེལ་ཐི་མིན་ནུག་ཟེར། ལ་ལུ་ཅིག་གིས་ན་ནི་འདུག་ཚ་ནི་འདུག་ཟེར་སླབ་མས། དེ་འབདཝ་ད་ང་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་ཨེགསི་པི་རི་ཡེནསི་ག་ནི་ཡང་མ་བྱུང་། ཏེ་འཛམ་གླིང་ས་ཡི་ཉིནམ་འདི་ལུ་ང་བཅས་ནཱ་བཅའ་མར་གཏོགས་འབདཝ་ད་ལུ་གནམ་མེད་ས་མེད་ཧ་གོ་ཡི་ཟེར་དོ་ལགས། ད་ཧེ་མ་འབད་བ་ཅིན་ཏེ་ང་བཅས་ཤ་བཟའ་དོ་རང་གནས་སྟངས་རང་བཞིན་གནས་སྟངས་འདི་གནས་མི་ཟེར་ང་བཅས་ཧ་མ་གོ་ཟེར་དོ་ལགས། ད་རེས་ཙམ་ཅིག་ཧ་གོ་ཡི། ཏེ་དཀར་ཟས་གཞི་ཚོགས་ཀྱི་བརྗོད་དོན་དང་འཁྲིལ་ཏེ་མི་ཚུ་ལུ་དམར་ཟས་སྤང་སྟེ་དཀར་ཟས་ལོངས་སྤྱོད་དགོ་པའི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། དཔེ་འབད་བ་ཅིན་བ་ཅིག་ལུ་བཞག་པ་ཅིན་ལགས། ཏེ་བ་འདི་ང་བཅས་རྫོང་ཁ་ནང་འབད་བ་ཅིན་ཁ་དེ་རྐྱབ་ནི་ཟེར་སླབ་ནི་ཡོད་ལགས། ཏེ་ང་བཅས་ཀྱིས་རྩྭ་ཟ་ཞིནམ་ལས་ཏེ་དེ་གི་སྣུམ་ཅིག་དེ་རྐྱབ་སྡོད་ནི་ལགས། ཏེ་སྨུག་སྟེ་སྦེ། ད་ཨ་ནི་སྨུག་མི་འདི་མེ་ཐེན་གེསི་ཟེར། ད་ཨ་ནི་མངམ་ང་བཅས་པྲོ་ཌིའུསི་འབད་བས་ཟེར། ད་ཨ་ནི་མེ་ཐེན་གེསི་ཟེར་མི་འདི་གིས་ང་བཅས་ར་གློ་བཱལ་ཝར་མིང་ཟེར་ལགས། ཨ་ནི་ལུ་གནམ་མེད་ས་མེད་གནོད་པ་ཆེ་དྲགས་སྦེ་ཡོད་ཟེར་ལགས། ཀླའི་མེཊ་ཅེནཇ་ལུ། དེ་གིས་མ་དོ་བར་དེ་ལས་ང་བཅས་ཏེ་ཕེཀ་ཊི་རི་འདི་བཟོ་བའི་སྐབས་སུ་ལུ་ལགས། ཏེ་ས་ག་ཤིང་ག་དེམ་ཅིག་བརྡབ་དགོ་པས། ས་ག་དེམ་ཅིག་ཨ་ནི་ལག་ལེན་འཐབ་དགོ་པས་སྨོ་ལགས། ཏེ་ལས་རིམ་འདི་བཞེས་སྒོ་འབད་ཐངས་ཀྱི་འགྲན་བསྡུར་རྐྱངམ་ཅིག་མེན་པར་འདི་ཨ་རྟག་ར་བཞེས་སྒོ་གི་གདམ་ཁ་ཚུ་ཁག་ཆེ་བའི་སྐོར་ལས་གོ་བརྡ་སྤེལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བེ་དཱ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་དུས་ཅི་གི་རྩིས་ལོ་ནང་ལུ་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་ཡོདཔ་ཨིན་མས། དེ་ཡང་ཏེ་ད་རེས་དགོངས་ཞུ་གི་ཚད་གཞི་འདི་བརྒྱ་ཆ་6གུ་ལྷོད་དེ་ཡོདཔ་ད་སྤྱི་ལོ་2023ལུ་འབད་བ་ཅིན་བརྒྱ་ཆ་16ཐོན་ཡོདཔ་ཨིན་མས། དེ་འབདཝ་ལས་ལོ་ལྔ་འཆར་གཞི་13པའི་ནང་ལུ་ཏེ་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་8གུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་སྦེ་བཀོད་ནུག། སྤྱིར་བཏང་ལུ་འཛམ་གླིང་ནང་འབད་བ་ཅིན་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་5སྦེ་ཡོདཔ་ལས་ད་རེས་འབྲུག་ལུ་བརྒྱ་ཆ་6གུ་ལྷོད་མི་འདི་དུམ་གྲ་ཅིག་གིས་མཐོཝ་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་ཡོངས་བསྡོམས་སྟོང་ཕྲག་30ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཚོགས་ཀྱིས་བཀོད་མི་ནང་གཞེས་ཧིང་ལས་ར་འགོ་བཟུང་མི་སྟོབས་འཛིན་སྐྱོང་ཡར་དྲག་འགྱོ་སྟེ་ཡོད་ཟེར་ཨིནམ་ད་ཞི་གཡོགཔ་གསརཔ་5200ལྷགཔ་ཅིག་བཙུགས་ཡི་ཟེར་ཨིན་མས། ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60དེ་ཅིག་ས་གནས་གཞུང་གི་ཡིག་ཚང་ནང་ཕྱག་ཞུ་དོ་ཡོདཔ་ད་བརྒྱ་ཆ་40དེ་ཅིག་ལས་སྡེ་ལྟེ་བ་ཚུ་ནང་ཕྱག་ཞུ་དོ་ཡོདཔ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ནང་འབད་བ་ཅིན་ད་རེས་སློབ་དཔོན་8200ལྷགཔ་ཅིག་ཡོད་མི་འདི་རྒྱལ་ཁབ་ཀྱི་སློབ་ཕྲུག་གི་གྱངས་ཁ་དང་འཁྲིལཝ་ད་ལངམ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་དྲུང་འཚོ་630དེ་ཅིག་ཡོདཔ་ད་དེ་ཡང་འཛམ་གླིང་གསོ་བའི་ཚོགས་པ་གིས་མི་སྟོང་ཕྲག་རེ་ལུ་དྲུང་འཚོ་རེ་དགོ་པའི་ཚད་གཞི་ཡོད་མི་དང་འཁྲིལཝ་ད་ཧ་ལམ་ཅིག་ལངམ་སྦེ་ཡོད་ཟེར་བཀོད་དེ་འདུག། ཏེ་ལྷན་ཚོགས་ཀྱི་ཐོ་དང་འཁྲིལཝ་ད་གཞེས་ཧིང་ལས་འགོ་བཟུང་ད་ལྟོ་ཚུན་ཞི་གཡོགཔ་800མ་ལངམ་ཅིག་གིས་དམིགས་བསལ་གྱི་ངལ་གསོ་ནང་སོང་ཡོདཔ་སྦེ་ཨིན་མས། དེ་ཚུ་གི་གྲངས་སུ་ལས་256འབྲུག་གི་དགོངསམ་ཞུ་ཡོདཔ་ད་445ད་རེས་ངལ་གསོ་གི་དུས་ཡུན་མ་ཚང་པར་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཞི་གཡོགཔ་700ལྷགཔ་ཅིག་ཡུན་རིང་གི་སྦྱོང་བརྡར་ནང་ཡོད་ཟེར་བཀོད་ནུག། ཏེ་ཞི་གཡོགཔ་དགོངས་ཞུ་འབད་མི་མར་ཕབ་འབད་ནི་གི་དོན་ལུ་ལྷན་ཚོགས་ཀྱིས་ཞི་གཡོགཔ་སྦེ་ཕྱག་ཞུ་སྟེ་ལོ་23འགྱོ་བའི་ཤུལ་དགོངས་ཞུ་མ་དགོ་པར་རང་གི་འཚོ་རྟེན་མ་དངུལ་འདི་བརྟན་ཏོག་བཟོ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་གནས་སོར་འགྱོ་ནི་དང་ཐོབ་ཐང་ཚུ་ཡང་དུས་ཚོད་ཁར་ཐོབ་དགོཔ་སྦེ་བཟོ་དགོཔ་འདུག་ཟེར་ཨིན་མས། བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་མི་སྟོབས་འགོ་དཔོན་ཚུ་གིས་དམིགས་བསལ་ངལ་གསོ་གི་ལམ་ལུགས་འདི་ཡར་དྲག་གཏང་ནི་གི་ལཱ་ཚུ་འབད་དགོཔ་སྦེ་གྲོས་འདེབས་བཀོད་ནུག། དེ་ཡང་དམིགས་བསལ་ངལ་གསོ་ནང་འགྱོ་མི་ཚུ་གིས་ཚབ་མ་བཙུགས་ནི་དང་ངལ་གསོ་ནང་འགྱོ་ཡོད་མི་ཚུ་ལུ་ཤུལ་ལས་ལོ་ཐེབས་ལཱ་འབད་དགོ་པའི་སེམས་ཤུགས་བྱིན་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་དྲུག་ཁ་གཡུས་ཚན་ནང་ལུ་ཧེ་མ་འབད་བ་ཅིན་ཏེ་ཐགས་འཐག་ནི་གི་དོན་ལུ་ཨམ་སྲུ་ཚུ་སྐེདཔ་ན་ན་ར་ཏེ་ཟོ་ཆས་ཀྱི་སྐུདཔ་ཚུ་འཁལ་དགོ་དོ་ཡོདཔ་ཨིན་མས། ཨིན་རུང་ན་ཧིང་གཡུས་ཚན་འདི་ནང་ལུ་ཏེ་ཟོ་ཆས་ཀྱི་སྐུདཔ་འཁལ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ལས་ཐགས་འཐག་མི་ཨམ་སྲུ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ལུ་མང་རྒེད་འོག་གི་སྒྲུབ་ཁང་གཡུས་ཚན་ནང་ཨམ་སྲུ་སྡེ་ཚན་ཅིག་གིས་ལོ་10དེ་ཅིག་གི་ཧེ་མ་ལས་ཟོ་ཆས་ཀྱི་སྐུདཔ་ལག་ལེན་འཐབ་སྟེ་ཐགས་འཐག་ནི་གི་སྲོལ་འདི་ལོག་འགོ་བཙུགས་ཡོདཔ་ཨིན་མས། ད་རེས་སྡེ་ཚན་འདི་ནང་ཨམ་སྲུ་17ཡོདཔ་ཨིན་མས། ཏེ་ཟོ་ཆས་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་བའི་ཤུལ་ལུ་པགས་ཀོ་བཤུབས་ཏེ་སྐམ་བཞག་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ཟོ་ཆས་ཀྱི་སྐུདཔ་འཁལ་ནིའི་དོན་ལུ་དང་པ་ར་དུག་ཞིམ་ལས་ལོག་ཅི་ར་ཆུ་འཁྱུ་དགོཔ་ལས་འུ་སྡུག་པའི་ལཱ་ཅིག་ཨིནམ་སྦེ་བཤད་ཅི། ཨིན་རུང་ན་ཧིང་ཏཱ་ར་ཡ་ན་གཞིས་ཚོགས་ལུ་Bhutan for Life ཟེར་མི་ལས་སྡེ་གིས་རྒྱབ་སྐྱོར་འབད་དེ་ཟོ་ཆས་ཀྱི་སྐུདཔ་འཁལ་ནིའི་འཕྲུལ་ཆས་ཅིག་བཙུགས་ནུག། དེ་འབདཝ་ལས་ཨམ་སྲུ་ཚུ་གི་ལཱ་འཇམ་ཏོང་ཏོ་འགྱོ་ཡོད་པའི་ཁར་སྐུདཔ་ཡང་སྤུས་ཚད་ལེགས་ཤོམ་ཐོན་དོ་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་ང་བཅས་ཀྱིས་ཟོ་ཆས་འདི་རྡོ་ལེབ་དང་ཤིང་གི་བར་ན་བཙུགས་ཏེ་བརྡུང་དགོཔ་མ་ཚད་མཉེན་ཏོག་ཏོ་འགྱོ་ནི་གི་དོན་ལུ་ཚར་ལྔ་དྲུག་ཅིག་ཆུ་འཁྱུ་དགོ། ཨིན་རུང་ད་རེས་འཕྲུལ་ཆས་འདི་ལས་བརྟེན་འདི་ཚུ་ག་ནི་ཡང་འབད་མ་དགོཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། དེ་འབདཝ་ལས་ང་བཅས་ཀྱི་ཆ་རོགས་ཚུ་ཡང་ལོག་སྟེ་ཐགས་འཐག་ནི་འགོ་བཙུགས་ཏེ་འོང་འབབ་བཟོ་ཚུགས་ཏེ་ཡོད། ཧེ་མ་འབད་བ་ཅིན་ག་ར་ལགཔ་གིས་བཏང་དགོ། ཨིན་རུང་ད་རེས་ལཱ་ག་ར་འཕྲུལ་ཆས་འདི་གིས་འབད་ཚུགས་པས། འཕྲུལ་ཆས་འདི་ལས་བརྟེན་སྐུདཔ་ཡང་ལེགས་ཤོམ་འཁལ་ཚུགས་པས། ཁོང་ཆ་ཁྱབ་ཀྱིས་བཟོ་ཆས་ཀྱི་སྐུདཔ་ལག་ལེན་འཐབ་སྟེ་མང་ཤོས་ཅིག་ར་ར་ཅུ་དང་ཕད་ཅུང་ཚུ་འཐག་དོ་ཡོདཔ་ད་ལོ་རེ་ལུ་འོང་འབབ་དངུལ་ཀྲམ་སྟོང་ཕྲག་30དེ་རེ་བཟོ་ཚུགས་དོ་ཡོདཔ་ཨིན་མས། ཏེ་གཡུས་སྒོ་འདི་ནང་ཏཱ་ར་ཡ་ན་གཞི་ཚོགས་ཀྱིས་སྐུདཔ་འཁལ་ནིའི་འཕྲུལ་ཆས་འདི་བཙུགས་པ་གིས་མ་ཚད་བཟོ་ཆས་བཙུགས་ནི་གི་རྒྱབ་སྐྱོར་ཡང་འབད་དོ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2026ལོའི་ཏེ་ཨེ་ཤི་ཡ་བིཆ་གི་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ཕོ་སྐྱེས་ཀྱི་ཏེ་ལག་རྩེད་བིཆ་བོ་ལི་བོལ་འདི་ཕམ་སོཔ་ཨིན་མས། ཏེ་དྲོ་པ་གི་རྩེད་འགྲན་ནང་ལུ་རྒྱ་ནག་གི་སྡེ་ཚན་དང་ཕྱི་རུ་གི་རྩེད་འགྲན་ནང་སི་རི་ཡ་ལས་ཕམ་སོཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་23ནང་ལས་སྡེ་ཚན་70གིས་དོ་འགྲན་འབད་དོ་ཡོདཔ་ད་ནངས་པ་འབྲུག་པའི་སྡེ་ཚན་གྱིས་ཏེ་ཨི་རན་དང་གཅིག་ཁར་ལུ་དང་གནངས་ཚེ་ཤྲི་ལང་ཀ་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་རྡོ་གཞུང་འཇམ་དཔལ་ཆོས་གླིང་ཆོས་སྡེ་འདི་སྒོ་འབྱེད་མཛད་གནང་ཡོདཔ་མ་ཚད་ཏེ་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ཁ་ཙ་རྩི་རང་ལུ་སེརཝ་རྐྱབ་པའི་ཤུལ་ལུ་ཏེ་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་ཤིང་ཚུ་ཨེ་ཀར་ལས་བཅད་དེ་མེདཔ་བཏང་དཔ་ཨིན་མས། དུས་ཅི་གི་རྩིས་ལོ་ནང་ཏེ་ཞི་གཡོགཔ་དགོངསམ་ཞུ་མི་འདི་ཏེ་མར་ཕབ་འགྱོ་སྟེ་ཡོདཔ་ལས་ལོ་ལྔའི་འཆར་གཞི་13པའི་ནང་ལུ་ཏེ་དགོངས་ཞུ་གི་ཚད་གཞི་བརྒྱ་ཆ་8གུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་གསུམ་པའི་ཚེས་8གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་རྫས་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཞིང་ཁར་སོན་བཏབ་ནི་དུར་ས་བཅག་ནི་དང་ས་བརྐོ་རྡོ་སློག་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁུ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་གཤིན་པོའི་ལས་སྣ་དང་གཤིན་པོའི་མོ་རྩིས་བལྟ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་144,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8་ལས་14་ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14་པ་འདི་བསགས་གནང་ནི་ཨིནམ་ལས་ཚེས་12་ལས་14་ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15་ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS་ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT་དང་ཚོང་ལས་འབབ་ཁུངས་ཁེ་ཁྲལ་CIT་བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR་ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་ བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CASའདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CASགིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CASབརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་གྲོས་ཀྱི་གྲོས་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། གནོད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CASནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTAགི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CASགིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DG སོ་ལར་བེ་ཊ་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt་དང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་རོང་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10་གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsoong.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་1་དང་45000་སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྦས་ཡུལ་ཡང་ལེ་ཤོད་ཀྱི་བྲག་ཕུག་ཏུ། ཡང་དག་བདེ་ཆེན་སྙིང་པོ་སྒྲུབ་པའི་ཚེ། བར་ཆད་བགེགས་རྣམས་རྡོ་རྗེ་ཕུར་བུས་སྒྲོལ། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ཀོག་ཏོ་གི་ལས་མར་འབབ་ཅིག་ལྷ་ཡུལ་ཟེར་བའི་གི་ཡུལ་འདི་ཨ་ནི་མས་ཟེར་ཞུ་ནི་ལགས། ཏེ་ཨ་རི་དང་ཨ་ནི་བཟུམ་སྦེ་ཨ་ལན་ཅིག་ཚུ་ཚུ་བའི་གི་ས་གོ་ད་རྒྱ་སྦོམ་སྦེ་འདུག་ལགས། ད་ང་བཅས་ཀྱིས་བལྟ་བ་ཅིན་ད་ཅི་ཏེ་དགའ་ཏོག་ཏོ་མཛེས་ཏོག་ཏོ་ཡོད་པའི་གི་གཡུས་ཚན་འདི་ཆགས་པའི་གི་མཐོང་སྣང་འདི་ང་བཅས་ཀྱིས་མཇལ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ཀྱིས་ཉིནམ་དང་པ་འགོ་བཙུགས་ཅི། ད་གཡུས་ཚན་འདི་ཚུ་ཕར་ལས་བལྟཝ་འདྲཝ་ཅིག་འབད་བ་ཅིན་ག་ནི་ཡང་མེད་པར་ཏེ་ནགས་ཚལ་གྱིས་ཁྱབ་སྟེ་གིས་སྦེ་ཏེ་རི་གིས་སྐོར་ར་རྐྱབ་དོ་བཟུམ་ཅིག་མཐོང་ཅི། ཨིན་དེ་འབད་ས་ཅིག་རུང་ཏེ་ས་གོ་འདི་ནང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་སྡོད་གནས་འབད་ནི་ཟེར་མི་འདི་ཏེ་ཨ་ནི་བཟུམ་ཅིག་ལུ་སླབ་མེན་ན་ཟེར་ཨ་ནི་བཟུམ་ཅིག་ལུ་ཞུཝ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཕར་ལས་བལྟཝ་ད་འདི་ཚལ་མ་བཟུམ་སྦེ་རི་གིས་སྐོར་ར་རྐྱབ་སྦེ་ག་ནི་ཡང་མེདཔ་བཟུམ་སྦེ་ནང་ན་གཟིགས་བལྟཝ་འདྲཝ་ཅིག་འབད་བ་ཅིན་ལུང་པ་ཨ་ནི་སྦེ་ཆགས་ཏེ་གིས་སྦེ་སྐྱིད་ཉམས་སྐྱོང་མི་གི་གཡུས་ཚན་འདི་ཚུ་ཨ་ནི་སྦེ་ཆགས་འབདཝ་ད་ལུ་ཏེ་ང་བཅས་ར་གི་སོ་ནམ་ཞིང་ལཱ་འབད་ནི་ཡང་གཡུས་ཁ་གི་གཡུས་ཚན་འདི་ཚུ་གིས་ཡང་ཏེ་སོ་ནམ་གྱི་ལཱ་ལུ་བརྩོན་ཏེ་གིས་སྦེ་ཏེ་འབད་བའི་གི་མཐོང་སྣང་འདི་ཚུ་ག་ཅི་དེ་མཛེས་ཏོག་ཏོ་དགའ་ཏོག་ཏོ་སྦེ་མཐོངམ་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ནཱ་ལམ་ཁ་བཞི་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ད་ནཱ་ལུ་ལམ་རྒྱ་གྲམ་ལྟག་ལས་འབད་བ་ཅིན་ཆུ་ཟོམ་རྒེད་འོག་ཁ་ཐུག་ལུ་འགྱོ་ནི་གི་ལམ་ཨིན་མས་ཟེར་ཞུ་ནི། ཏེ་མར་ལས་རི་ཏི་ཁ་ཐུག་ལུ་འགྱོ་ནི་གི་ལམ་འདི་འོག་ལས་ཨིན་མས་ཟེར་ཞུ་ནི་ལགས། ཨ་ནི་ཤེས་རབ་གླིང་སྤྱི་འོག་ཟེར་ཏེ་སྤྱི་འོག་མིང་ཅིག་ཡང་བྲིས་ཏེ་འདུག་ཟེར་ཞུ་ནི་ལགས། ཏེ་ག་དེ་ཅིག་སྦེ་ནཱ་བུ་ནཱ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ཏེ་ཡར་ལས་མར་ལུ་རི་ཏི་ཁ་ཐུག་ལུ་འགྱོ་ནི་གི་ལམ་འོག་ལས་ཨིན་མས་ཟེར་ཞུ་ནི་མས་ལགས། ཕྱི་ཁར་འཐོན་ཏེ་གིས་སྦེ་པར་བཏབ་ཕུལ་ནི་ཟེར་མནོ་བསམ་བཏང་ཡི་ལགས། ཨིན་རུང་དུམ་གྲ་ཅིག་ད་རིས་ལམ་ཐག་རིང་ནི་འདི་གིས་དུས་ཚོད་ཀྱི་སྟབས་མི་བདེ་ཟེར་ཞུ་ནི། ཏེ་ཨིན་རུང་ནཱ་གཙང་ཆུ་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། ཨ་ནི་གཙང་ཆུ་གི་མཐའམ་ད་འདི་གིས་སྦེ་ཕར་སྐྱེལ་ལུ་ཨ་ནི་བཟུམ་སྦེ་ཚུར་སྐྱེལ་ལུ་ཏེ་ག་ར་གཡུས་ཚན་འདི་ཚུ་དགའ་ཏོག་ཏོ་སྦེ་ཆགས་ཏེ་གིས་སྦེ་འདུག་ཟེར་ཞུ་ནི། མཁར་ཁོ་ལ་ཆུ་ཟེར་མི་ཨ་ནི་མེན་མས་ལགས། ཨ་ནཱ་ལགས། ཨ་ནི་ལགས། ལགས་སོ། ད་ཨ་ནི་ནཱ་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་ཕར་སྐྱེལ་ལུ་ནཱ་ལཱ་འདི་ཚུ་གིས་བཅད་དེ་གིས་སྦེ་ཏེ་གཡུས་ཚན་མེདཔ་བཟུམ་སྦེ་མཐོངམ་མས་པ་ལགས། ད་ཨ་ནི་ལཱ་འདི་ཚུ་རྒྱལཝ་ཅིག་ཏེ་ནཱ་གཡུས་ཚན་ལེ་ཤ་སྦེ་ཆགས་ཏེ་འདུག་ཟེར་ཞུ་ནི་ལགས། ད་གཡུས་ཚན་ཆགས་པ་གིས་མ་དོ་བར་ནཱ་ཨ་ལན་ཅིག་གི་ལཱ་འབད་དེ་གིས་སྦེ་ཏེ་ནཱ་ནགས་ཚལ་དེ་ག་ར་སྟོངམ་མ་བཞག་པར་ལྟེམ་ལྟེམ་སྦེ་བཙུགས་ཏེ་གིས་སྦེ་མཐོངམ་མས་ཟེར་ཞུ་ནི། ད་ཨ་ནི་དུམ་གྲ་ཅིག་ང་བཅས་ཀྱིས་པར་བཏབ་ནི་གི་དོན་ལས་ཀྱི་དུམ་གྲ་ཅིག་བཏབ་མི་བདེ་ལགས། ཏེ་ཨིན་རུང་ནཱ་སྟབས་བདེ་ས་ཅིག་ཁར་ལུ་ལྷོདཔ་ད་ལུ་ང་བཅས་པར་བཏབ་སྟེ་ཕུལ་གེ་མས་ལགས། ལས་འབད་བ་ཅིན་ཨི་ག་ཨིན་མས་ལགས། པ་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 གཟིགས་ཤིག་ལགས། ག་དེ་སྦེ་འདུག་ལགས། དགའ་ཏོག་ཏོ་སྦེ་ཨ་ཏོ་ཀོག་ཏོ་སྦེ་འབད་བ་ཅིན་ལགས། ནཱ་ཨི་གི་མིང་ག་ཅི་སྨོ། སྨན་ཆུ་ཁ་ལགས། སྨན་ཆུ་སྒང་ཡ། སྨན་ཆུ་ཁ། སྨན་ཆུ་ཁ། ཨ་པ་ཨ་པ་ཐོགས་མི་འདི་ག་ཅི། ཕ་ཨ་པ་ཐོགས་མི་ཨི་འདི། གོང་རྩེ་ཁ་ལགས། གོང་རྩེ་ཁ། ཨ་མ་པོག་ཏོ་ཁ་ཐོགས་མི་འདི། ཌ་ར་སྒང་ལགས། ཌ་ར་སྒང། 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 ག་ཅི་འབད་དོ་ཁྱོད་ད་ལྟོ། ལགས་སོ་ལགས་སོ། བཀའ་དྲིན་ཆེ། ཡ་ལགས་སོ་ལགས་སོ། གཞོན་ཆུང་ཅིག་ཨིན་པས། ད་ཨིན་མ་ང་བཅས་ཀྱི་ཨི་ཚུ་ལ་ལུ་ནཱ་ལས་ཕར་སྒོང་རྡོག་ཐོན་མི་གི་ལོ་རྒྱུས་ཨིན་ལགས། ཏེ་ལོ་ན་རྒས་པའི་གི་ཕམ་མ་གཏོགས་ཅིག་སྦེ་གཞོན་ཆུང་གནམ་མེད་ས་མེད་མཐོང་ནི་མེད། ད་རེས་འབད་བ་ཅིན་ནཱ་ཨི་ཁ་ལས་ཕར་ཨ་ནི་སྦེ་འདུག་ཟེར་ཞུ་ནི་ལགས། སེམས་དགའ་ཡི་ལགས། གནམ་མེད་ས་མེད་དགའ་ཏོག་ཏོ་སྦེ་མཐོང་རྒྱ་ཆེ་བའི་གི་སྤོ་ཏོ་ཅིག་སྦེ་མཐོང་མས་པ་ལགས། ད་ནཱ་ལུ་འཆར་གཞི་དང་བསྟུནམ་ད་ལུ་མ་པ་ག་ཅི་བཟུམ་ཅིག་གཞི་བཙུགས་གནང་བ་ཅིན་འོས་འབབ་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ད་མར་ལས་དགེ་ལེགས་ཕུག་ལས་ག་རི་ནང་བྱོན་འབད་བ་ཅིན་ཏེ་ད་ཞབས་ཏོག་སྦེ་བྱོན་པ་ཅིན་ནཱ་ལྷོད་པའི་གི་གོ་སྐབས་མིན་འདུག་པ་ལགས། ཕར་ནོར་བུ་སྒང་ལས་སྦེ་ཡར་ལས་བྱོན་ནི་མས། ཏེ་ག་དེམ་ཅིག་སྦེ་འགྲུལ་འཁོར་ནང་བྱོན་པ་ཅིན་ཏེ་ཨ་ནཱ་ལུ་ང་བཅས་ཉི་མ་གི་གསོལ་ཇ་འཐུང་ནི་གི་ས་གོ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ག་ཅི་སྨོ་ཟེར་བ་ཅིན་དང་པ་ལུ་ཨ་ནི་མོང་སྒར་གླིང་གི་ལ་འདི་བརྒལ་ཏེ་མར་གཡུས་ཀྱི་གཞུང་ལུ་འབབ། ཏེ་ནཱ་འབབ་ཚརཝ་ད་ལུ་ནཱ་ལྷོདཔ་ད་ལུ་ཏེ་སྤོ་ཏོ་ཁ་དགའ་ཏོག་ཏོ་མཐོང་རྒྱ་ཆེ་ཏོག་ཏོ་སྦེ། ཏེ་ཕར་ལྟ་སྟེ་འབད་བ་ཅིན་འཇིགས་མེད་ཆོས་གླིང་གི་རྒེད་འོག་གི་ཏེ་མ་པ་ནཱ་ཡང་འཇིགས་མེད་ཆོས་གླིང་རྒེད་འོག་གི་འོག་ལུ་ར་ཨིན་ལགས། ཆུ་འཛོམས་རྒེད་འོག་གི་འོག་ལུ་མེན་པ་ལགས། ཏེ་ཕར་འཇིགས་མེད་ཆོས་གླིང་གི་གཡུས་ཚན་འདི་ཚུ་ཡང་ལེ་ཤ་མཐོང་སྦེ། དེ་ལས་རོགས་མར་ཨ་མ་ལུ་ཧིན་དུ་གི་ལྷ་ཁང་ཅིག་ཡང་འདུག་ལགས། མན་དིར་ཅིག་ཡང་། ཏེ་དེ་བཟུམ་སྦེ་གཡུས་མཐའ་འཁོར་ག་ར་སྐོར་ར་རྐྱབ་སྦེ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་ཉི་མ་གི་གསོལ་ཇ་དྲང་ས་ཅིག་ཨ་ནཱ་ལུ་ང་བཅས་ཨིང་སྐད་ནང་འབད་བ་ཅིན་ཀོ་ཕི་པོའིནཊ་སླབ་མས་པ་སྨོ་ལགས། ཨ་ནི་ཅིག་ནཱ་ལུ་འབད་ཚུགས་པ་ཅིན་ཟེར་ད་ལྟོ་ནཱ་གཡུས་ཁ་གི་མི་འདི་ཚུ་ཁ་སླབ་པའི་སྒང་ཨིན་ལགས། ཏེ་ས་གོ་གི་མིང་འདི་འབད་བ་ཅིན་ནཱ་ག་ཅི་སླབ་མས་ལགས། ཨ་ནི་ཅིག་གསུང་ག་རེ། མ་པ་ཨ་ནི་གཡུས་ཀྱི་མིང་འདི་འབད་བ་ཅིན་ད་ཁོང་ཧེ་མ་ལས་ཌ་ར་སྒང་ཟེར་སླབ་ཨིན་ཟེར་མས་ལགས། ཏེ་ད་ང་བཅས་ཁ་ནང་ལུ་འབད་བ་ཅིན་སྤོ་ཏོ་ཁ་ཟེར་སླབ་དོ་བཟུམ་ཅིག་མས་པ་ལགས། ཡང་ཨ་ནི་འབད་འབདཝ་ད་ད་རྫོང་ཁ་ནང་མིང་ཏན་ཏན་ག་དེ་སྦེ་ཡོད་ག་མི་ཤེས་པས། ཏེ་ད་ལྟོ་ཌ་ར་སྒང་ཟེར་སླབ་ཨིན་ཟེར་སླབ་དེས་ལགས། ད་མར་འཇིགས་མེད་གླིང་ལས་རི་ཏི་ཁ་ཐུག་ལུ་འགྱོཝ་ད་ལུ་ད་ཌང་ར་སྒང་ཟེར་ད་ལྟོ་འབད་བ་ཅིན་ས་གོ་གི་མིང་འདི་ཌང་ར་སྒང་ཟེར་སླབ་མས་ཟེར་ཞུ་ནི་ལགས། ད་ཨ་ནི་ས་གོ་ཡར་སྤོ་ཏོ་གུ་ལས་བལྟཝ་ད་ར་གནམ་མེད་ས་མེད་མཐོང་རྒྱ་ཆེ་བའི་གི་ས་གོ་ཅིག་སྦེ་ཏེ་ཡོད་དེ་གི་སྦེ་འདུག་རོགས་ཞིབ་འཚོལ་པ་ཚུ་གིས། ང་བཅས་ནཱ་འོང་སྟེ་གི་སྦེ་བལྟ་སྟེ་འབད་ས་ཅིག་རུང་དམ་ནཱ་ཡོད་དེ་དགའ་ཡི་ལགས། གཉིས་པ་ཟེརཝ་ད་ལུ་གནམ་དགུན་ད་ལྟོ་ཟླཝ་འབད་བ་ཅིན་ཟླཝ་12པ་ཨིན་སྨོ་ལགས། ས་སྐམ་རྡོ་སྐམ་ར་ཏེ་ག་ར་སྐམ་པའི་གི་དུས་ཚོད་ཅིག་ཨིན་མས། ཏེ་ཨ་ནཱ་གཟིགས་དོ་ཅིག་འབད་བ་ཅིན་གེ་ཛ་ག་དེ་སྦེ་འདུག་ལགས། གེ་ཛ་ཧོ་རུ་རུ་སྦེ་ལགས། ཨ་ནཱ་ལགས། གནམ་མེད་ས་མེད་བཟའ་དགོ་མནོ་སི་སི་སྦེ་ཨ་ནི་སྦེ་ཏེ་འདུག་ཟེར་ཞུ་ནི་ལགས། ཏེ་ནཱ་གཟིགས་དོ་ཅིག་འབད་བ་ཅིན་སྨོ་ལགས། ཧོན་སུར་ལགས། ཧོན་སུར། ཧོན་སུར་འདབ་མ་སྦོམ་ག་དེ་སྦེ་འདུག་ལགས། ཨ་ནི་ཚུ་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ཁྱད་དུ་འཕགས་པའི་གི་གཡུས་ཚན་ཚུ་གི་གྲས་ལས་དམིགས་བསལ་གྱི་ད་ནཱ་ལོ་ཐོག་ཕུན་སུམ་ཚོགས་པའི་གི་རྟགས་མཚན་སྟོནམ་མས་ཟེར་ཞུ་ནི། གནམ་དགུན་ལུ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ཆུ་འདི་ཚུ་ག་ར་སྐམ། ས་རྡོ་རི་འདི་ཚུ་ག་ར་སྐམ་འབད་བའི་གི་དུས་ཚོད་ཁར་ལུ་ཏེ་ཨ་ནི་ཕུན་སུམ་ཚོགས་པའི་གི་ལོ་ཐོག་འདི་ག་གནམ་མེད་ས་མེད་ཅིག་མི་མཐོང་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཕུན་སུམ་ཚོགས་པའི་གི་གཡུས་འདི་བྱིན་གྱིས་བརླབས་པའི་གི་གཡུས་ཅིག་ཨིན་མས་ཟེར། གུ་རུ་རིན་པོ་ཆེ་བྱོན་ས་གི་བྱོན་ལམ་ཡང་འདི་ཁ་ལས་ཕར་ཨིན་མས། ད་རེས་ནངས་པ་ང་བཅས་ཀྱི་ལོ་ཊས་བོན་ཊེལ་གྱི་ཡང་ཏེ་དམིགས་གཏད་དང་ཏེ་ང་བཅས་ར་གི་ཐུགས་བཞེད་འདི་བཟུམ་སྦེ་ང་བཅས་ར་གི་སྒོམ་བསོད་ནམས་ཅན་གྱི་ཐུགས་ཀྱི་དགོངས་གཏེར་ཡང་འདི་སྦེ་ཨིན་མས་ཟེར་ཞུ་ནི། ད་འདི་ཚུ་ག་ར་ཕུན་སུམ་ཚོགས་སྦེ་འབདཝ་ད་ལུ་དམ་ནཱ་ལོ་ཐོག་འདི་ཚུ་ཕུན་སུམ་ཚོགས། གཉིས་པ་ཟེརཝ་ད་ལུ་ས་གནས་འདི་ཚུ་ག་ར་བྱིན་གྱིས་བརླབས། ཏེ་ག་ཅི་ག་ར་འབད་དེ་འབད་ས་ཅིག་རུང་ཏེ་ག་དེ་ཅིག་སྦེ་མ་འོངས་པ་ལུ་ཏེ་ནཱ་སྟབས་མ་བདེཝ་འདི་ཚུ་དུམ་གྲ་རེ་སེལ་ཏེ་གི་སྦེ་ཕུན་སུམ་ཚོགས་ཏོག་ཏོ་ངལ་འཚོ་ས་ཨ་ནི་བཟུམ་སྦེ་ལྟོ་ཟ་ས་ཇ་འཐུང་ས་ཨ་ནི་བཟུམ་སྦེ་ག་ཅི་ར་འབད་དེ་འབད་ས་ཅིག་རུང་ཕུན་སུམ་ཚོགས་ཏོག་ཏོ་ཏེ་ནཱ་སྤོ་ཏོ་གུ་ཨ་ནི་བཟུམ་སྦེ་མར་གཤོང་གུ་ལས་མར་སྡོད་ས་གི་ས་གོ་འདི་ཚུ་ཕུན་སུམ་ཚོགས་ཏོག་ཏོ་སྦེ་ཏེ་གཞི་བཙུགས་གནང་བའི་སྒང་ལས་ཏེ་དམ་ང་བཅས་འབྲུག་པའི་གི་མི་སེར་འདི་ཚུ་ལུ་ཏེ་གནས་སྐོར་འགྱོ་ནི་གི་གོ་སྐབས་ཐོབ་ནི་མས་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཏེ་རང་རྒྱུད་ལུ་བསོད་ནམས་བསག་ནི་གི་དོན་ལས་ཏེ་ཐར་པའི་གི་ལམ་ལུ་དྲང་ནི་གི་ཏེ་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ཡང་ནཱ་མང་སུ་ཅིག་འོང་བའི་སྒང་ལས་དངུལ་དང་འབྲེལ་བའི་གི་ཡར་རྒྱས་གོང་འཕེལ་གྱི་འགྱོ་ནི་གི་གོ་སྐབས་སྦེ་སྦོམ་སྦེ་ར་ཐོབ་ནི་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ས་གོ་འདི་ཚུ་དུམ་གྲ་ཅིག་སྟོན་མི་འདི་ཕུན་སུམ་ཚོགས་པའི་གི་ས་གོ་ཅིག་ཨིན་མས་ཟེར་ནཱ་བུ་གིས་མཁྱེན་ཐབས་ཀྱི་དོན་ལས་ཏེ་པར་ཅིག་བཏབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ཡ་ལགས་སོ། ད་ལྟོ་འབད་བ་ཅིན་ནཱ་གཙང་ཆུ་ཅིག་འདུག་ཟེར་ཞུ་ནི། ད་ནི་གཙང་ཆུ་གི་མིང་འདི་གོང་ཁོ་ལ་ཟེར་སླབ་མས་ཟེར་ཞུ་ནི་ལགས། ཏེ་རྫོང་ཁ་ནང་ལུ་སྐད་སྒྱུར་འབད་དེ་གི་སྦེ་ཞུ་དོ་ཅིག་འབད་བ་ཅིན་གོང་རི་ཟེར་སླབ་དོ་ཡོདཔ་མས་ལགས། ནཱ་ང་བཅས་ཆ་རོགས་ཚུ་གིས་འབད་བ་ཅིན་གོང་རི་ཟེར་སླབ་དགོ་ཟེར་མས་པ་ལགས། ཏེ་ཨ་ནི་ཆུ་འདི་གནམ་མེད་ས་མེད་ཤུགས་སྦེ་མགྱོགས་དྲགས་སྦེ་འབབ་མི་འདི་མེན་པས་ལགས། ལྷོད་ལྷོད་སྦེ་འབབ་མི་ཅིག་མས་ཟེར་ཞུ་ནི། གནམ་དགུན་ལུ་འབད་བ་ཅིན་ད་ཚེ་དུམ་གྲ་ཅིག་སྐམ་སྟེ་གི་སྦེ་ཨ་ནི་སྦེ་མཐོངམ་མས། གནམ་བྱཱར་ལུ་འབད་བ་ཅིན་འདྲེས་ཏེ་གི་སྦེ་སྦོམ་སྦེ་ཐོན་ཐོན་པའི་གི་མཐོང་སྣང་བཟུམ་ཅིག་སྦེ་ང་བཅས་ཀྱིས་ད་རེས་མཐོངམ་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ནཱ་སྣུམ་འཁོར་ཆེ་བ་འདི་ཚུ་ཐལ་བའི་གི་ཟམ་རྐྱབ་སྟེ་གི་སྦེ་འདུག་ལགས། ཏེ་ནཱ་ལས་བལྟཝ་ད་ཏེ་ཆུང་ཀུ་ཅིག་མཐོངམ་མ་གཏོགས་ཅིག་སྦེ་མར་ལེགས་ཤོམ་སྦེ་སྦོ་ལོགས་ཁར་བཞག་སྟེ་གི་སྦེ་ལེགས་ཤོམ་སྦེ་བལྟཝ་ད་ཅིག་འབད་བ་ཅིན་ཆུ་འདི་ཧ་ལམ་ཅིག་འདུག། ང་བཅས་བརྒལ་ཚུགས་མ་ཚུགས་ཅིག་སྦེ་འོང་ནི་མས་ལགས། ཨ་ནི་སྦེ་ཟེར་ཞུ་ལགས། དགའ་ཏོག་ཏོ་སྦེ། རི་ཏི་ད་ནི་ཨིན་མས་སྨོ་ལགས། ཨིན། རི་ཏི་ལགས། ཨིན། ཨ་ནཱ་ཧེ་ད་ཅི་ད་ས་མར་ལས་འཇམ་འགྱོ་ལགས། ཏེ་ནཱ་ལས་ཏེ་ཡར་འགྱོ་ལུག་ཏེ་མར་ད་ར་འོང་དགོ་ལོ་ཏེ། ཏེ་ལུག་ཨ་ནི་ཀྲང་སྦེ་མར་ད་ད། དོ་པ་ནཱ་ནི་རྒྱབ་ད་ཏེ་ཨ་སི་ཡོད། རྒྱབ་ལམ་ད་ཏེ་ལགས། ཏེ་ཧ་ལས་ནཱ་ལས་ར་འགྱོ་ཡི་ཟེར་སླབ་ཏེ་ད། ཏེ་ཡར་ད་མཇལ་བ་ཅིན་རི་ཏི་གི་ལྷ་ཁང་ཡོད་པས། ཏེ་ལྷ་ཁང་ཡོད་ཏེ་སྦོ་ལོགས་ཁ་ལས་གཡུས་ཚན་ཨ་ཙི་ཅིག་ཡོད་ལགས། ཏེ་ཡོད་ང་བཅས་རང་ལུགས་ཀྱི་ད་བཟོ་བཀོད་གུ་མངམ་གཙོ་བཏོན་སྦེ་བཟོ་རྐྱབ་ནུག་བཞག་ནུག་ལགས་ང་། ཏེ་སླབ་སྲོལ་ཅིག་ལས་འབད་བ་ཅིན་ཏེ་དང་ཕུ་ནཱ་ལུ་མི་རློབས་འདི་ག་ཡང་མ་སྡོད། ཏེ་གནས་འབད་རུང་མི་ག་ཡང་མེད་པར་སྡོད་སྡོདཔ་ཨིན། ཏེ་ཤུལ་ལས་གཞན་ཁ་གི་མི་ནཱ་འོང་སྦེ་ཏེ་གཞིས་ཆགས་ཆགསཔ་ཨིན་ཟེར། ཏེ་གཞིས་ཆགས་དགོ་པའི་དོན་དག་འདི་ཡང་དང་ཕུ་འབད་བ་ཅིན་ང་བཅས་ཁ་ཐུག་འུ་ལག་གནམ་མེད་ས་མེད་ཕོག་པས་པ་ཏེ་སྨོ་ལགས། ཏེ་ཨ་ནི་སྐབས་ལུ་ཏེ་ཁོང་ཁ་ཐུག་འུ་ལག་གིས་འབད་མ་ཚུགས་པར་ཏེ་ནཱ་འོང་སྦེ་གཞིས་ཆགས་ཆགསཔ་ཨིན་ཟེར་ཨ་ནི་སྦེ་སླབ་སྲོལ་འདུག་ལགས། ཏེ་ཨ་ནི་འབད་ནི་འདི་གིས་ད་ལྟོ་ནཱ་ཨ་ནི་སྦེ་གཡུས་ཚན་ནང་མཇལ་རུང་ཨ་ཙི་ཅིག་ཁ་འདི་ཡང་མང་སུ་ཅིག་རྫོང་ཁ་དང་དེ་ལས་བུམ་ཐང་སླབ་མི་ཙང་ཙང་ཡོད་ལགས་ནཱ་ལུ། ལགས། ཏེ་མ་པ་གཞན་དེ་ཅིག་འབད་བ་ཅིན་ང་བཅས་སྦོ་ལོགས་ཁ་གི་གཡུས་སྒོ་འདི་ག་ར་ང་བཅས་ལྷོ་མཚམས་ཀྱི་ཆ་རོགས་འདི་ཚུ་འབད་དོ་ལགས། ལགས་སོ་ལགས་སོ། ཏེ་ལྷོ་མཚམས་ཀྱི་འདི་ཚུ་འབདཝ་ད་རོགས་ནཱ་ལུ་ལྷོ་མཚམས་གནམ་མེད་ས་མེད་སླབ་མི་མ་མཇལ་ལགས། ལགས་སོ། ག་ར་རྫོང་ཁ་སླབ་མི་དང་བུམ་ཐང་སླབ་མི། ཏེ་ད་གནས་འདི་འབད་ས་འབདན་ཏེ་ད་ལྟོ་ནཱ་མེན་ལགས། ཨ་ཙི་ཡར་འགྱོ་དགོ། ལགས་སོ། ཏེ་ད་ཨིན་རུང་ང་བཅས་ཀྱི་འཆར་གཞི་དང་འཁྲིལཝ་ད་ཏེ་དགེ་ལེགས་ཕུག་ལས་འོང་བྱོན་པའི་གི་ཉིནམ་ཉིན་ལམ་ཅིག་མས། ཏེ་ཉིན་ལམ་ཅིག་གི་ཉིནམ་ཏེ་མཇུག་འདི་ནཱ་བསྡུ་སྦེ་ཏེ་གཞི་ཞག་ཅིག་ནཱ་ཏེ་སྐུ་ཞག་བཞུགས་སྦེ་དེ་ལས་ནངས་པ་ལས་ཏེ་ནཱ་ལས་ཡར་ཞབས་ཏོག་སྦེ་བྱོན་ནི་གི་འཆར་གཞི་ཨིན་ཟེར་ཞུ་ནི། ལགས་སོ། ད་ནཱ་ལྷོདཔ་ཅིག་མ་པ་ནཱ་གི་ཨ་ནི་ཐེམ་ཐེ་ཁ་ལས་ཕར་གནས་ནི་བཟུམ་སྦེ་ཏེ་ས་གོ་བདེ་ཏོག་ཏོ་ཡོད་པའི་གི་ལོ་རྒྱུས་ཅིག་སྦེ་གསུངས་ཏེ་ལགས། ད་གནམ་མ་སོ་ཅིག་ཁ་ལུ་ང་བཅས་པར་བཏབ་ནི་གི་དོན་ལས་འཆར་གཞི་ད་ག་ཅི་དང་ག་ཅི་ར་ཡོད་ལགས། ཨ་ནི་ཅིག་སླབ་ལགས། ད་གཅིག་འདི་ད་རི་ཏི་ལྷ་ཁང་ག་དེ་སྦེ་ཡོད་ག་ག་ར་ནཱ་གི་དཀོན་གཉེར་ཁོ་ར་ཡར་ཞུ་ནུག། ཏེ་དཀོན་གཉེར་ལས་ཚར་ཅིག་གནས་བཤད་ཅིག་ལེན་སྨོ་ལགས། ཏེ་གཉིས་པ་འདི་ད་ང་བཅས་ཁོང་བརྟག་བཤེར་ལས་ཁུངས་དང་དེ་ལས་ང་བཅས་ཡར་ས་གཞི་ལས་ཁུངས་ཀྱི་ཆ་རོགས་འདི་ཚུ་འཁྱིད་སྦེ་ཨ་ནི་སྤོག་ཏོ་རྒེད་འོག་ཅིག་རྒྱབ་ཁ་ལུ་ཐང་སྦོམ་ཅིག་ཡོད་པས་ལགས། ཏེ་ཨ་ནི་ཐང་སྦོམ་འདི་ད་ནཱ་གི་མི་འདི་ཚུ་གིས་སླབ་སྲོལ་འབད་བ་ཅིན་ཏེ་གཞུང་གི་ས་གོ་ནང་ཨིན་ཟེར། ཏེ་མི་མང་གི་ས་གོ་ནང་ཨིན་ཟེར་སླབ་སྟེ་ཏེ་ཨ་ནི་ཐང་འདི་བལྟ་སྦེ་ཚར་ཅིག། ཏེ་འདི་ནང་ལུ་ང་བཅས་ད་ཨི་ཀོ་ཀེམཔ་ཟེར་སླབ་མས་པ་ལགས། ང་བཅས་ཏེ་རང་བཞིན་གནས་སྟངས་ལུ་གནམ་མེད་ས་མེད་གནོད་པ་མེད་པའི་གི་ཏེ་གཞི་བཞག་སྡོད་ས་གི་ས་གོ་དགའ་ཏོག་ཏོ་ཅིག་འཚོལ་ནི་སྦེ་ཨིན་ལགས། ཨ་ནི་གི་ཏེ་ད་རིས་ཨ་ནི་བལྟ་བར་འགྱོ་ནི་ཨིན། གནམ་མ་སོ་ལགས། ལགས་སོ། It's just requiring major workforce in terms of construction ནང་གི་ཊའིམ་ནང་སི་ཊེཇ་ག་ཏེ་ཚུད་ནི་ལགས། ཨ་ནི་བཟུམ་སྦེ་ཆབ་གསང་རྐྱབ་པ་ཅིན་ལོ་ཀེ་ཤཱན་ག་ཏེ་ནང་གྱངས་ཁ་ག་དེམ་ཅིག་དགོ་ནི་མས། ཨ་ནི་བཟུམ་གྱི་ལེ་བཱེལ་ད་ལྟོ་ང་བཅས་ཌོ་ཡིང་ཌི་ཛའིན་གྱི་ལེ་བཱེལ་ཨེགསི་ཊེནཌ་ནང་འགྱོ་མ་ཚུགས་རུང་ཨེཊ་ལིསཊ་ཨ་ནི་ཅིག་རེ་ང་མི་གཉིས་རེ་བཅོམ་ཅིག་བཞག་ག་ར་བྲོཌ་སྦེ་འགྱོ་བ་ཅིན་ད་མ་ང་བཅས་ཕོ་ཀཱས་ལུཛ་འགྱོ་ནི་ཉེན་ཁ་འདུག། Many coordinates. Where are we going to construct canopies? Where? How many? Coordinates. ཨ་ནི་ཀོར་ཌི་ནེཊསི་ཀོར་ཌི་ནེཊསི། Rest area. Where? How many? ད་ལྟོ་ང་we will not demand for design and drawing. These things leave it to me སྨོ། Home stay, example. Location སྨོ། Okay, we reach Nabji. Okay, Nabji home stay 15. These are the ones. ཐག་ཐག་ཐག་རྐྱབ་ཅི་སྨོ། ཌིསི་ཊེནསི་ཚུ་སྦེ། Then meditation center. Okay. ཨ་ནི་འབད་བ་ཅིན་ཨོ་ཀེ་ང་དང་ངེ་གི་འོག་ལུ་ཨ་ནཱ་ཀོར་ཌི་ནེཊསི་ཨ་ནཱ་ཨིན། ཨ་ནཱ་ལུ་མེ་ཌི་ཊེ་ཤཱན་སེན་ཊར་ཅིག་ཆབ་གསང་ཨ་ནི་ཅིག་རེསཊ་རུམ་ཨ་ནི་ཅིག་སའིཊ་སི་ཡིང་གི་ཨེ་རི་ཡ་ཨ་ནི་ཅིག་ཐག་ཐག་འཐེན་ཚུགས་པས་སྨོ། སོ་ང་དང་ཚུ་ཕར་གི་བ་ཏེ་ཚུར་གི་མོར་ཨིམ་པོར་ཊེནཊ་འདུག་པ་ཏེ། སའི་ནེཇ་འབད་རུང་ད་རེས་ང་བཅས་ལྟ་བ་ཤེས་པས་པ་ཏེ་ག་དེམ་ཅིག་ནང་ལས་ཕར་མི་སིང་འདུག། བཊ་ང་བཅས་ཀྱིས་ད་ལྟོ་པི་ལེན་མེད་ནི་དེ་གིས་ནངས་པ་གནངས་ཚེ་ཨ་ནི་མིསི་འགྱོ་ནི་ཉེན་ཁ་སྦོམ་འདུག། ཏེ་ད་མ་ནངས་པ་གནངས་ཚེ་ང་བཅས་ཨི་ཝེན་རུང་ཌི་ཨེསི་པི་ཡུཛ་འབད་འབད་སའི་ནེཇ་བཟོ་དགོ་རུང་ག་བཟུམ་དགོ་ནི་ན་ང་བཅས་ད་ལྟོ་ལས་ཀི་ལིར་འོང་དགོ་པས། ད་གི་ཨ་ནི་ཨེ་ཊེན་ཌེནསི་ད་ དེ་ལས་ངེའི་ཁ་ཐུག་ལས་ང་ཌསཊ་བིན་གྱི་འདུག་སྨོ་ཤིག་ཟེར། དེ་ལས་ site requiring major construction works མེན་དེ་ར་སི་ཊེ་ཅེསི། དེ་ཚེ་ཨེག་རི་ཀལ་ཅར་མེ་ཤི་ནེ་རི་གི་མེ་ཤིན་ཅིག་ནཱ་ཆུ་འཛོམས་རྒེད་འོག་ནང་འོང་དུས་དེ་ནང་ལས་ཕར་འཇིགས་མེད་ཆོས་གླིང་རྒེད་འོག་ནང་བཏངམ་ད་ལུ་ཨ་ནི་རུཊ་ནང་ལས་བཏང་ད་ནུག་པ་ལགས། སོ་ཨ་ནི་མེ་ཤིན་གྱིས་ཨ་ཙི་རེ་མེན་ཊེན་འབད་འབད་འགྱོ་ནུག་ལགས། ད་ཨ་ནི་གི་ད་རེས་ཀྱི་ལམ་འདི་ཏེ་དང་ཤ་དང་ཆེད་དུ་ཏེ་ལོག་ཐབས་ཀྱི་གྲ་སྦེ་སྡོདཔ་ཨིན་ལགས། འཇིགས་མེད་གླིང་ལས་རི་སྟོད་ཚུན་ཚོད་ག་ཅི་འབད་བཏུབ་པས་ཟེར་བ་ཅིན་མར་རྡོ་བན་རྡོ་བན་ village, which is adjoined with the རྒེད་འོག་སེན་ཊར། ཨ་ནཱ་ལུ་ང་བཅས་ཀྱིས་ཨེག་ཊི་བི་ཊིསི་ལེགས་ཤོམ་ཅིག་འགོ་འདྲེན་འཐབ་བཏུབ་པས། ཨ་ནཱ་ལུ་ང་བཅས་ཀྱིས་བདེ་སྲུངཔ་ཨིན་རུང་བཙུགས། ལེནཌ་སི་ཀེ་པིང་ཨེགསི་པརཊ་ཨིན་རུང་བཙུགས་སྦེ་སྦེ་ལཱ་ལེགས་ཤོམ་འབད་བཏུབ་མི་འདི་ཨ་མི་ནང་ལུ་ག་ཅི་ང་བཅས་ཀྱིས་ནོར་འབད་ཡི་ཟེར་བ་ཅིན་I will put everything on my note and share with you. ད་ག་ཅི་ནོར་འབད་ཡི་ཟེར་བ་ཅིན་ pure 100% organic farming འདུག། གུ་རུ་རིན་པོ་ཆེ་རི་བར་ཀོ་རོསི་སྦེ་བྱོན་ནི་འབདཝ་ད་ལུ་ཆུ་སྦོམ་ཡར་སོང་སྟེ་རི་བར་ཀོ་རོསི་འབད་མ་ཚུགས་པར་ནོར་བུ་ཆིབས་ཏེ་གི་སྦེ་བྱོན་ཡི་ཟེར་མས་པ། ཨ་ནི་ནོར་བུ་ཆིབས་ཏེ་གི་སྦེ་བྱོན་ཡི་ཟེར། ད་ཨ་ནི་གི་པུ་རུཕ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ནོར་བུ་གི་རྐང་རྗེས་བརྒྱད་ཆུ་གི་མཐའ་མ་ལུ་རྡོ་གུ་རྐྱབ་སྟེ་ཡོདཔ་ཨིན་ལགས། ནཱ་གི་སའིཌ་ནང་ལུ་ནོར་བུ་གི་རྐང་གི་ཕུཊ་པིརིནཊ་ཆུ་གི་ནཱ་གི་མཐའ་མ་བཞི་ཕར་གི་མཐའ་མ་བཞི། Gewog Center has very good facilities of guest room. हमारा कैंप की साइट, དེ་ལས་མེ་ཌི་ཊེ་ཤཱན་སེན་ཊར། ཆབ་གསང་། འདི་གི་ད་ང་བཅས་ཀྱི་པེ་ཊརན་ནང་བལྟ་བ་ཅིན་འདི་ལགས་ཅེ་རི་ཡོད་མི་གཟི་བཟོ་བཏུབ་པས། འདི་དང་གཅིག་ཁར་བྲེསི་ལེཊ་ཡང་བཟོ་བཏུབ། དེ་ལས་ལོ་ཀེཊ། ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ཏེ་ཁ་ཙ་ཡང་མར་དགེ་ལེགས་ཕུག་ལས་འགོ་བཙུགས་ཞིནམ་ལས་ཏེ་ལམ་བདའ་སྟེ་གི་སྦེ་གནས་ལེ་ཤ་ཡོད་པའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ཨིན། དེ་འབད་ས་ཅིག་རུང་དུམ་གྲ་ཅིག་ད་རིས་འགོ་ཐོག་དང་པ་ང་བཅས་ར་གིས་ཏེ་ཞིབ་འཚོལ་མཛད་ནི་གི་དོན་ལས་མི་བཟུམ་སྦེ་ཏེ་ནངས་པ་གནངས་ཚེ་ཡར་རྒྱས་གོང་འཕེལ་གྱི་འགྱུར་བ་འབད་དགོཔ་འདྲཝ་ཅིག་འབད་བ་ཅིན་ལྟ་བཤལ་གྱི་དོན་ལས་ཏེ་འབད་དགོཔ་དང་བཅའ་དགོཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཞིབ་དཔྱད་མཐིལ་ཕྱིན་སྦེ་འབད་ནི་གི་དོན་ལས་ཏེ་ཨིནམ་ལས་བརྟེན་ཏེ་གིས་ཏེ་དུམ་གྲ་ཅིག་ང་བཅས་ཀྱི་ས་དང་གཟུགས་ཁར་ཡོད་པའི་གི་ འབད་ནི་ཁྱད་པར་ཅན་འདི་ཚུ་ག་ར་པར་བཏབ་སྦེ་རྒྱས་ཤིང་རྒྱས་པ་སྦེ་ཏེ་ཕུལ་མ་ཚུགས་ཟེར་ཞུ་ནི། ཏེ་ད་རིས་ཨིནམ་བཟུམ་ཅིག་འབད་བ་ཅིན་ནཱ་རི་ཏི་གི་ས་གོ་ལས་སྦེ་ཏེ་ཡར་འགྱོ་དུར་ཤིང་གི་རྩ་བ་ཚུན་ཚོད་འགྱོ་ནི་ཨིན་ཟེར་ཞུ་ནི་ལགས། དེ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྣུམ་འཁོར་ལམ་ཧ་ལམ་ཅིག་ཐོན་པའི་གི་ལོ་རྒྱུས་ཨིན་མས་ལགས། ཏེ་ནཱ་ལས་ལོག་སྟེ་བཏང་དོ། ག་ཅི་སྨོ་ཟེར་བ་ཅིན་དུམ་གྲ་ཅིག་ང་བཅས་ག་རི་ནང་ར་འགྱོཝ་འདྲཝ་ཅིག་འབད་བ་ཅིན་ཏེ་པར་བཏབ་མི་ཚུགས་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་ད་རིས་འབད་བ་ཅིན་རྐང་སྟོང་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། ད་རི་ཏི་འདི་མ་པ་ཁ་ཙ་ཞུ་དོ་བཟུམ་སྦེ་སྔོན་དང་ཕུ་ལས་ར་རོགས་གཞིས་ཆགས་སྡོད་པའི་གི་ཏེ་གཡུས་ཚན་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ལྷ་ཁང་དགོན་སྡེ་ཅིག་ཡང་བཞེངས་ཏེ་འདུག། ང་དང་གཅིག་ཁར་སྐྱེས་མི་ཅིག་ནཱ་གདན་འདྲེན་ཞུ་སྟེ་ཡོད་ལགས། ནཱ་གི་མཚན་ཅིག་གསུང་གནང་མས་དང་པ་ར། ད་ངེའི་མིང་འབད་བ་ཅིན་བྱང་ཆུབ་རྡོ་རྗེ་ཟེར་ཞུཝ་ཨིན་ལགས། གཡུས་འདི་ག་ཏེ་ལས་སྨོ་ལགས། ང་ར་གཡུས་འདི་འབད་བ་ཅིན་བུམ་ཐང་ལས་ཨིན་ཟེར་ཞུ་ནི་ཨིན་ལགས། ད་ནི་ལྷ་ཁང་ཆུང་ཀུ་ཅིག་ང་བཅས་ཀྱིས་ད་ཡ་མཚན་ཆེ་ཏོག་ཏོ་སྦེ་ས་གོ་འདི་ནང་ལུ་ཏེ་ཕྱག་འབདཝ་ད་ལུ་ཏེ་མ་པ་མི་རློབས་ཡོད་པ་ཅིན་གནམ་མེད་ས་མེད་ལྷ་ཁང་སྦོམ་སྦེ་བཞེངས་ནི་གི་འོས་འབབ་འདུག། ཨིན་རུང་ནཱ་ས་གནས་མཐའ་ཟུར་ནང་ཏེ་མི་རློབས་མེད་པའི་གི་ས་གོ་ནང་ཨ་ནི་བཟུམ་སྦེ་ལྷ་ཁང་དགོན་སྡེ་ཕྱག་འཚལ་ས་གི་རྟེན་ཏེ་མཐོངམ་ཙམ་ཅིག་གིས་ང་བཅས་ལམ་འབྲས་འབདཝ་ད་ལུ་ཏེ་དད་པ་ཧིང་ལས་ར་སྐྱེས་ཏེ་གི་འོང་མས་ཟེར་ཞུ་ནི། ད་ཨ་ནི་འབདཝ་ད་ནཱ་ལྷ་ཁང་འདི་ཏེ་ག་གིས་སྦེ་ནམ་བཞེངས་བཞེངསམ་ཨིན་ན་ཅིག་གསུང་གནང་མས་ལགས། ལགས་སོ་ལགས། ད་ཨ་ནི་ལྷ་ཁང་འདི་འབད་བ་ཅིན་འདི་གནམ་ལོ་2012ནང་ལུ་བཞེངས་གནང་ནུག་ལགས། ཡ་ཏེ་རྒེད་འོག་གི་ཁྲི་འཛིན་སྔོན་མ་གི་རྒཔོ་ཤེས་རབ་རྒྱ་མཚོ་གིས་སྦེ་ཏེ་ནཱ་ལུ་བཞེངས་གནང་ནུག་ཟེར་ཞུ་ནི་ལགས། རྒཔོ་ཤེས་རབ་རྒྱ་མཚོ་གིས་སྦེ་ལགས། ཏེ་ཁོ་གིས་འགོ་འདྲེན་འཐབ་སྟེ་ལས་སྦེ་ལགས། ཏེ་ང་བཅས་ནཱ་བཞེངས་མི་འདི་འབད་བ་ཅིན་ང་བཅས་ནཱ་གི་མི་སེར་ར་ཨིན་ཟེར་ཞུ་ནི་སྦེ་ལགས། མི་སེར་གྱིས་སྦེ་ལགས། ཏེ་ང་བཅས་ཀོ་མིའུ་ནི་ཊི་སྦེ་བཟོ་སྦེ་ཏེ་ཀོ་མིའུ་ནི་ཊི་གིས་སྦེ་བཞེངས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ནི་རི་ཏི་གི་མ་པ་ང་བཅས་ཀྱི་ཁྱིམ་གྱི་སྐད་དང་ཨ་ནི་ཚུ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་འབྲུག་པའི་གི་ལམ་སྲོལ་གྱི་ཐོག་ལས་ཧེ་མ་སྔར་སྲོལ་ལམ་ལུགས་དང་འབྲེལ་བའི་གི་ཏེ་ཁྱིམ་གྱི་བཟོ་བཀོད་ཀྱི་ཐོག་ལས་རྐྱབ་སྟེ་གི་སྦེ་འདུག་ཟེར་ཞུ་ནི། ད་རིས་ནངས་པ་བཟུམ་སྦེ་ང་བཅས་ར་གིས་བསྒྱུར་བཅོས་རྐྱབ་སྟེ་གི་མེན་པ་ལགས། ཨི་གོ་ནང་ལས་ཕར་མཐོང་ནི་ཡོདཔ་སྨོ་ལགས། ཨ་ནི་བཟུམ་སྦེ་ར་འདུག་ཟེར་ཞུ་ནི་ལགས། ད་དེ་འབདཝ་ད་ནཱ་གི་འགྲིམ་འགྲུལ་པའི་གི་བར་ན་ཁྱིམ་གུང་པ་ཧེ་མ་ག་དེ་སྦེ་སྡོད་ནུག། ད་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་ཡར་སེང་ག་དེ་སྦེ་འགྱོ་དོ་ལགས། ད་སྔོན་མ་ང་ནཱ་ལུ་གནམ་ལོ་2013ནང་ལུ་ང་ནཱ་ལྷོདཔ་ཨིན་ལགས། ཏེ་ཨ་ནི་སྒང་འདི་ཁྱིམ་གུང་པ་བཞི་ལས་བརྒལ་མེད་ལགས། ལགས་སོ། ཏེ་ད་ལྟོ་འབད་བ་ཅིན་འདི་ང་བཅས་ནཱ་ལུ་ཁྱིམ་གུང་པ་11དེ་ཅིག་ཡར་སོང་ཡི་ཟེར་ཞུ་ནི་སྦེ་ལགས། འདི་ཡང་ཨ་ནི་ཁྱིམ་འདི་བཟའ་ཚང་གཉིས་ཀྱི་རྐྱངམ་ཅིག་ཨིན་པས་ལགས་ཨ་ནི་འདི། ཏེ་ནཱ་ལུ་ཏེ་ཕམ་རྒན་ཤོས་ཏེ་ཨ་རྒས་རྟ་མགྲིན་དང་དེ་ལས་ཨ་རྒས་སེང་གེ་ཁོང་གཉིས་ཀྱི་ཨ་ནི་བུ་གཞི་འདི་ཚུ་ཨིན་ཟེར་ཞུ་ནི་སྦེ་ལགས་ག་ར་ལགས། ལགས་སོ་ལགས་སོ། ད་ལྷ་ཁང་འདི་ཨ་ནི་སྦེ་བལྟ་བ་ཅིན་ཕར་ལས་ཡང་ཆུ་ཅིག་འདུག་པ་སྨོ་ལགས། གཙང་ཆུ་ཅིག་འདུག། ནཱ་ལས་ཡང་གཙང་ཆུ་ཆུང་ཀུ་ཅིག་འབབ་སྟེ་འབདཝ་ད་ལུ་ཨ་ནི་གཙང་ཆུ་གཉིས་འཛོམས་ས་གི་ས་གོ་ནང་བདེ་ཏོག་ཏོ་སྦེ་ཏེ་ས་གོ་ག་ཅི་འདི་ཨ་ཕར་ལས་བལྟཝ་འདྲཝ་ཅིག་འབད་བ་ཅིན་ཨ་ནི་ས་གོ་བདེ་ཏོག་ཏོ་སྦེ་མཐོངམ་མས་པ་ལགས། ཐང་དགའ་ཏོག་ཏོ་སྦེ་འདུག། ཨ་ནཱ་ལས་ཡར་ཚུན་ཚོད་ར་ལགས། ད་ཨ་ནི་ཕར་གྱི་ཆུ་དང་ནཱ་གི་ཆུ་གི་མིང་ག་ཅི་སླབ་སྨོ་ལགས། ད་ཆུ་ནཱ་གི་འབད་བ་ཅིན་འདི་གྲོང་མེ་ཆུ་ཟེར་ལགས། གྲོང་ཆུ་ཟེར་སླབ་ཨིན་ལགས། ཏེ་ནཱ་ཆུ་གཡུས་ཚུ་ཁ་ཐུག་གི་འབད་བ་ཅིན་འདི་ནཱ་ཇོ་དུར་ཤིང་གི་ཆུ་ཟེར་དུར་ཤིང་ཕུག་ཆུ་ཟེར་སླབ་ཨིན་ལགས། ཇོ་དུར་ཤིང་གི་ཆུ་ལགས། ལགས་སོ། ཅིག་ད་ཨ་ནི་སྦེ་ཞུ་དགོ་པས། ཁ་ཙ་ནཱ་གི་ཏེ་ང་བཅས་གོ་དོ་བཟུམ་ཅིག་འབད་བ་ཅིན་ཧེ་མ་ཡར་བུམ་ཐང་འདི་ཚུ་གི་ནོར་འཚོ་ས་གི་ས་གོ་ཅིག་ཨིན་ཟེར་ནཱ་གིས་གསུངས་དེས་པ་ལགས། ཏེ་ནོར་སྤོ་འགྱོ་བའི་གི་ལོ་རྒྱུས་ཅིག་ཡང་གསུངས་ཏེ། ཨ་ནི་འབདཝ་ད་ནོར་འདི་ནི་ཡར་ལས་ཡར་ཁ་ཐུག་བདའཝ་སྨོ་མར་ཁ་ཐུག་བདའཝ་སྨོ། ཨ་ནི་འདི་ག་དེ་སྦེ་སྨོ་ལགས། ད་ནོར་འདི་ཡར་བུམ་ཐང་འདི་ཚུ་འདི་གནམ་དགུན་འབད་བ་ཅིན་འདི་ཟླཝ་དགུ་པ་ལས་ཡར་བུམ་ཐང་ལས་ནཱ་འཁྱིད་དགོ་མི་ལགས། དེ་ལས་ནཱ་ལས་ཟླཝ་གསུམ་པ་ལས་འདི་ལོག་སྟེ་ར་དོ་རུང་ལོག་སྟེ་ར་བུམ་ཐང་ར་ཁ་ཐུག་ར་འགྱོ་དགོ་ཟེར་ཞུ་ནི་སྦེ། ལམ་འདི་ག་ཏེ་ལས་སྨོ་ལགས། ལམ་འདི་ད་ནཱ་ལས་ཨ་ནི་ནབ་ཇི་སྐོར་ཕ་ལས་ནཱ་ནབ་ཇི་ལས་སྦེ་ཐོན་དགོ་ལགས། དེ་ལས་གཅིག་འབད་བ་ཅིན་འདི་ཕར་ཤིམ་མཁར་ཁ་ཟེར་ལགས། ཨ་ནཱ་ལས་ཡར་ཏེ་ཨ་ནཱ་ལས་འབད་བ་ཅིན་འདི་ཕར་སྐོར་ཕ་ལུ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། བྱ་སུ་དགུན་སུ་སྦེ་འདི་སྡོདཔ་ཨིན་ན་ཧེ་མ་ལགས། ཨིན་ལགས། བྱ་སུ་དགུན་སུ་སྦེ། ལགས་སོ། ད་ད་རིས་ང་བཅས་འགྱོ་དགོ་པའི་གི་ལམ་འདི་ཨ་ནཱ་ལས་མེན་སྨོ་ལགས། ཨིན་ལགས། ཨ་ནི་གནས་མཇལ་བའི་སྐོར་ལས་གསུངས་ཏེ་མེན་ན། ད་མ་ང་བཅས་མཇལ་ཚུགས་ག་སྨོ་ལགས། ད་ནཱ་ལས་བྱོན་པ་ཅིན་འདི་མཇལ་ཚུགས་ལགས། ལམ་ནི་ཆུ་བརྒལ་བའི་ལམ་གྱི་ལམ་ལས་ཕར་ད་ནི་སྐར་མ་10དེ་ཅིག་གི་ས་གོ་ར་ཨིན་ཟེར་ཞུ་ནི། ཨོ་རྒྱན་གུ་རུ་རིན་པོ་ཆེ་ནི་ཡར་ལུ་ཨ་ནི་ཐུགས་དམ་ཟླཝ་ལྔ་བཞུགས་ཨ་ནི་མཚམས་ཐུགས་དམ་ནང་བཞུགས་བཞུགས་པའི་གི་ཨ་ནི་བྲག་ཕུག་ཅིག་ཡོད་ལགས། ལགས་སོ། དེ་ལས་འདི་མར་ལུ་ཨ་ནི་ག་ཅི་ལོ་ང་བཅས་ར་རྡོ་རོང་ལྗོངས་ཀྱི་འབྲུག་གསུམ་དམར་གཏོར་དང་དེ་ལས་ཡར་བྲག་ཕུག་ཅིག་ཨ་ནཱ་ལུ་ཏེ་སེམས་ཅན་དག་གི་ཕྱག་འབར་དང་མཆོད་རྟེན་འདི་ཚུ་ཨ་ནི་འདི་ཚུ་ཡང་མཇལ་ཁ་ཡོད་ཟེར་ཞུ་ནི་སྦེ་ལགས། 2, 3, 4, 5, 7, 8, 9, 10, 14, 15, 16. པ་ཏ་ཐོབ། ག་ཡི་ད་ཤུན་ག་ཡི་ཨི་ཀྱོ་ཨོ་གི་བ་ཡ། ཨོ་ཀེ། ཕའི་ནལ་ལི་ད་ཀ་ལ་གུ་ཧི་སུ་མེ་ཨོའི། ལམ་དང་ཟམ་པ་གི་དེ་ལས་ཀེམཔ་སའིཊ་ད་རེས་ནཱ་རི་ཏི་ཨེག་ཛིསི་ཊིང་ནང་ཡོད་པ་ཅིན་ག་ཏེ་ལས་ཕར་ཡོདཔ་ཨིན་ན་འབད་ཡི་སྨོ། དེ་ལས་སེ་ཀྲེཌ་པི་ལེ་སེསི་གནས་དང་ལྷ་ཁང་ཡོད་ས་ལས་ཕར། དེ་ལས་ད་ནངས་པ་གནངས་ཚེ་གི་ཐད་ཁར་འབདཝ་ད་ཨ་ནི་ཧེལཐ་ཕེ་སི་ལི་ཊི་ཁག་ཆེ་བས། ཨ་ནི་འབདཝ་ད་we also recorded ཁ་ཙ་གི་ཨ་ནི་BHU grade2འདི། དེ་ལས་ལམ་བདའ་གི་ཚོང་ཁང་ཡོད་མེན་ན་ལགས། རེས་ཊོ་རེནཊ་བཱརསི་ཨ་ནི་ཚུ་ཡོད་མི་ཚུ་ག་ར་ནངས་པ་གནངས་ཚེ་ཁག་ཆེ་ནུག་སྦེ་རི་ཀོཌ་འབད་ཡི། དེ་ལས་ཨ་ནི་ཨེ་ཌི་ཤ་ནཱལ་ཨི་ཤུསི་ཡོད་མི་ནང་འབད་བ་ཅིན་ཨེག་ཛམ་པཱལ་ནེཊ་ཝརཀ་ཨོ་ཐུ་ཐུ་མེད་པའི་གི་ལོ་རྒྱུས་སྨོ་ལགས། སོ་ལམ་ཨ་ཙི་ལེགས་ཤོམ་མེད་པའི་ཨ་ནི་ཨི་ཤུ་ཡོད་མི་འདི་ཚུ་ང་བཅས་ཀྱིས་རི་ཀོཌ་འབད་ཡི། སོ་ལམ་བདའ་ཧིའུ་མཱན་སེ་ཊལ་མེནཊ་གཡུས་ཚན་ཁག་ལྔ་དེ་ཅིག་ཡོད་མི་རི་ཀོཌ་འབད་ཡི། རོཌ་པོའིནཊ་ཁ་ཙ་གི་འདི་ཧོལ་རོཌ་ཨ་ནི་སི་ཊེཇ་རེ་ལམ་བདའ་བཟུམ་སྦེ་ཟེར་བཙུགས་ཡི་སྨོ་ལགས། ཊོའི་ལེཊ་ལྷ་ཡུལ་ཊོཔ་ལུ་གཅིག། ཀེ་ནོ་པི་གཅིག། རེསཊ་ཨེ་རི་ཡ་གཅིག། ག་ར་ཕར་སེམ་སའིཊ་ཨ་ནི་སེམ་སའིཊ་ནང་ལུ། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རུབ་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊ་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་BIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེད་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྟོནམ་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ། བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་གནས་རིམ་གསརཔ་ཅིག་CES་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ། སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ། ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ། འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ། ཉེན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ། སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་གཞུང་ནས་རྟག་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་3་པའི་ཚེས་8་ལས་14་ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14་པ་འདི་བསགས་གནང་ནི་ཨིནམ་ལས་ཚེས་12་ལས་14་ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15་ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཏེ་རྡོ་གཞུང་བྱམས་པའི་ཆོས་གླིང་ཆོས་སྡེ་འདི་སྒོ་འབྱེད་མཛད་གནང་ཡོདཔ་མ་ཚད་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ཁ་ཙ་རྩི་རང་ལུ་སེརཝ་རྐྱབ་པའི་ཤུལ་ལུ་ཏེ་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་ཤིང་ཚུ་ཏེ་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། དུས་ཅི་གི་རྩིས་ལོ་ནང་ལུ་ཏེ་ཞི་གཡོགཔ་དགོངསམ་ཞུ་མི་འདི་ཏེ་མར་ཕབ་སོང་སྟེ་ཡོདཔ་ལས་ལོ་ལྔ་འཆར་གཞི་13་པའི་ནང་དགོངས་ཞུ་གི་ཚད་གཞི་འདི་བརྒྱ་ཆ་8་གུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ལྷུན་རྩེ་ལུ་ཏེ་རྡོ་གཞུང་འཇམ་དཔལ་ཆོས་གླིང་ཆོས་སྡེ་འདི་སྒོ་འབྱེད་མཛད་གནང་ཡོདཔ་ཨིན་མས། ད་རུང་སྐྱབས་རྗེ་མཆོག་གིས་ཏེ་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ད་རིས་ཆོས་སྡེ་འདི་ནང་ལུ་དགེ་སློང་50་མ་ལངམ་ཅིག་ཡོདཔ་ཨིན་མས། ཏེ་མ་གཞི་ཆོས་སྡེ་འདི་དགེ་སློང་བགྲེསཔ་ཚུ་སྡོད་ས་གི་མཐུན་རྐྱེན་ཅིག་སྦེ་རྐྱབ་ཡོད་རུང་སྤྱི་ལོ་2019་ལུ་ཏེ་དགེ་འདུན་སློབ་གྲྭ་ལུ་བསྒྱུར་བཅོས་འབད་ཡོདཔ་ཨིན་མས། ཏེ་ད་རིས་ཆོས་སྡེ་འདི་རྒྱ་སྐྱེད་འབད་མི་དང་བསྟུན་ཏེ་དགེ་སློང་ཚུ་ལུ་གཞི་རིམ་དང་འབྲིང་རིམ་གྱི་ཏེ་ཤེས་ཡོན་ཚུ་བྱིན་ནི་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ཤུལ་མའི་ཟླཝ་ནང་ལས་ཏེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཏེ་ཟ་ཁང་དང་འབྲེལ་བའི་གི་སྐྱིན་འགྲུལ་ཚུ་ལུ་སྐྱེད་4%་ཕབ་ཆག་བྱིན་ནི་ཨིན་མས། དེ་བཟུམ་སྦེ་ཏེ་སྐར་རྟགས་ཀྱི་གནས་རིམ་4་མན་ཆད་འབད་མི་ཟ་ཁང་ཚུ་ལུ་ལོ་གཅིག་གི་རིང་ལུ་དངུལ་ཁང་ཚུ་གི་ཧོངས་ལས་ཏེ་སྐྱེད་1%་ཕབ་ཆག་འབད་མི་དང་བསྟུན་ཡོངས་བསྡོམས་ལུ་ཏེ་ཕབ་ཆག་5%་ཐོབ་ནི་ཨིན་པས། ཏེ་ཐབས་ལམ་འདི་ལས་བརྟེན་ཏེ་སྦེ་ལྟ་བཤལ་དང་འབྲེལ་བའི་གི་ཏེ་ལས་རིམ་ནང་ལུ་ཐོ་སྦོམ་སྦེ་ར་ཕོག་མི་ཚུ་ལུ་དངུལ་འབྲེལ་གྱི་བྱེམ་ཚུ་མར་ཕབ་འབད་ཚུགས་པའི་རེ་བ་འདུག། དེ་གིས་སྦེ་ཏེ་ལྟ་བཤལ་ལས་ཁུངས་དང་ཐོ་བཀོད་འབད་མི་ཁྱད་ཚད་ལྡན་པའི་ཟ་ཁང་ཚུ་གིས་ཏེ་རང་སོའི་དངུལ་འབྲེལ་ཚོགས་སྡེ་ཚུ་བརྒྱུད་དེ་སྤྱི་ཟླ་བདུན་པའི་ཟླ་མཇུག་ཚུན་ཚོད་ལུ་ཐོ་བཀོད་འབད་ཚུགས་ནི་ཨིན་མས། ཨིན་རུང་ཏེ་ཐབས་ལམ་འདི་སྐྱིན་འགྲུལ་ཚུ་བཏབ་ནི་འགོ་བཙུགས་ཡོད་མི་ཚུ་ལུ་རྐྱངམ་ཅིག་ལག་ལེན་འཐབ་ནི་ཨིན་མས། སྐྱིན་འགྲུལ་ལེན་མི་ཚུ་ལུ་ཏེ་ན་ཧིང་གནས་སྐབས་ཅིག་གི་དོན་ལས་སྐྱིན་འགྲུལ་བཏབ་མ་དགོ་པའི་གི་ཏེ་ལམ་ལུགས་འདི་ལག་ལེན་འཐབ་ཡོདཔ་ཨིན་མས། ཏེ་ཟ་ཁང་གི་ཇོ་བདག་ཚུ་གིས་ཏེ་ཁོང་རའི་གི་སྐྱིན་འགྲུལ་ཚུ་འཛིན་སྐྱོང་འཐབ་ཚུགས་ནི་གི་དོན་ལས་ཐབས་ལམ་བདུན་སྟོན་མི་ཚུ་གི་གྲས་ལས་གཅིག་ཨིན་མས། ཨིན་རུང་ཏེ་ད་རེས་སྐྱེད་ཕབ་ཆག་གི་ལས་རིམ་འདི་འགོ་བཙུགས་ནི་ཨིནམ་ལས་སྐྱིན་འགྲུལ་བཏབ་མ་དགོ་པའི་ལམ་ལུགས་འདི་ཁྱབ་མེད་བཏང་ནི་ཨིན་མས། སྐྱིན་འགྲུལ་མཚམས་འཇོག་འདི་ཡུན་རིངམོ་སྦེ་ར་བཞག་པ་ཅིན་ཏེ་སྐྱེད་འདི་ངོ་བ་སྦོམ་སྦེ་འགྱོ་ནི་གི་གནས་སྟངས་ཅིག་ཤར་ནི་མས་ཟེར། དེ་ལས་ཨ་ནི་ལས་བརྟེན་ཏེ་གིས་སྦེ་ཁོང་སྐྱིན་འགྲུལ་བཏབ་མ་ཚུགས་པར་དེ་ལས་ཧེང་སྐལ་དཀའ་ངལ་ཐོ་ཕོག་ནི་མས་ཟེར་སྐྱིན་འགྲུལ་ལེན་མི་འདི་ཚུ་ལུ་ལགས། ཏེ་ཚ་གྱང་གཉིས་པམ་འདི་ང་བཅས་དངུལ་ཁང་འདི་ཚུ་ལུ་ལགས། ད་ཨ་ནི་སྐྱིན་འགྲུལ་གྱི་མཚམས་འཇོག་འདི་དུས་མཚམས་ད་ལུ་ཏེ་ཁོང་གིས་སྐྱིན་འགྲུལ་འདི་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་དངུལ་ཁང་གིས་དེ་ལས་ཨིང་སྐད་ནང་འབད་བ་ཅིན་ཀེ་རེ་ཌིཊ་རིསཀ་ཟེར་དེ་སྦེ་ཞུ་མས། ཨ་ནི་འདི་དངུལ་ཁང་ནང་ལུ་ཀེ་རེ་ཌིཊ་རིསཀ་འདི་གནམ་མེད་ས་མེད་སྦོམ་འགྱོ། དེ་ལས་ཨ་ནི་འབདཝ་ད་ལུ་ང་བཅས་དངུལ་ཁང་ནང་ལུ་ཏེ་སྤྱིར་བཏང་ཏེ་ཕའི་ནེན་ཤལ་སི་ཊེ་བི་ལི་ཊི་ལུ་ཐོ་ཕོག་ནི་མས་ཟེར་ང་བཅས་མཚམས་འཇོག་འབད་དགོ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། མོང་སྒར་རྫོང་ཁག་ནང་ལུ་ཁ་ཙ་རླུང་འཚུབ་འཕུ་མི་ལུ་བརྟེན་ཏེ་རྒེད་འོག་བདུན་ནང་ལུ་ཏེ་ཁྱིམ་གུང་པ་50་མ་ལངམ་ཅིག་གི་ཁྱིམ་ཐོག་ཚུ་མེདཔ་བཏང་སྟེ་འདུག། དེ་མ་ཚད་ཏེ་བར་ལམ་རྒེད་འོག་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་མི་དེ་གིས་ར་རོ་ཚུ་ཕྱགས་འབག་མི་ལུ་བརྟེན་ཏེ་སྦེ་ཁྱིམ་བཞི་ལུ་གནོད་སྐྱོན་ཚུ་བྱུང་སྟེ་ཡོདཔ་ཨིན་མས། ཏེ་རྫོང་ཁག་གི་འགོ་དཔོན་ཚུ་གིས་གནོད་སྐྱོན་རྐྱབ་སའི་གི་ས་གོ་ཚུ་ནང་ལུ་འགྱོ་སྟེ་གུ་ཚུ་ཕྱེ་ནུག། གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་ཏེ་ཉེན་སྐྱོབ་ལས་སྡེ་ཚུ་གིས་ས་གོ་ཚུ་ནང་ལུ་འགྱོ་སྟེ་ཏེ་གནོད་སྐྱོན་གྱི་བརྟག་ཞིབ་ཚུ་འབད་བའི་བསྒང་ར་འདུག་ཟེར་མས། ད་རུང་རླུང་འཚུབ་དེ་གིས་ཏེ་རྫོང་ཁག་འདི་ནང་གི་ས་གནས་ཁག་ཚུ་ནང་ལུ་གེ་ཛ་དང་ཀེ་བ་ཏེ་དེ་ལས་ཤིང་འབྲས་ཀྱི་ཤིང་ཚུ་ཡང་གནོད་སྐྱོན་རྐྱབ་ཡོད་པའི་གི་སྙན་ཞུ་ཚུ་ཡོདཔ་ཨིན་མས། ཁ་ཙ་རྩི་རང་ལུ་སེརཝ་རྐྱབ་པའི་གི་ཤུལ་ལུ་སོ་ནམ་པ་ཚུ་གིས་ཚོད་བསྲེ་དང་ཏེ་ཤིང་འབྲས་ཀྱི་ཤིང་ཚུ་ཨེ་ཀར་ལས་བཅད་དེ་མེདཔ་བཏང་ཡོདཔ་ཨིན་མས། ཏེ་རྩི་རང་ལུ་ལོ་གཉིས་ཀྱི་ཧེ་མ་ཡང་ཏེ་སེརཝ་ཤུགས་སྦེ་རྐྱབ་སྟེ་ལོ་ཐོག་ཚུ་གུ་ལུ་གནོད་པ་སྦོམ་སྦེ་ར་བྱུང་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་དུས་ཅི་ཁྱིམ་གུང་པ་105་ལྷགཔ་ཅིག་གིས་ས་གཞི་ཨེ་ཀར་71་ལྷགཔ་ཅིག་ནང་ཨེ་མ་བཙུགས་ནུག། ཏེ་སོ་ནམ་པ་ཚུ་གིས་ད་ལྟོ་ཚུན་ཨེ་མ་ཚར་གསུམ་བཏོག་ཡོདཔ་ད་ད་རུང་ར་ཚར་གཉིས་བཏོག་ཚུགས་པའི་རེ་བ་བསྐྱེད་དེ་སྡོད་ནུག། ཨིན་རུང་ཁ་ཙ་སེརཝ་རྐྱབ་པའི་ཤུལ་ལུ་ཨེ་མ་80%་དེ་ཅིག་ར་མེདཔ་བཏང་ཡོདཔ་སྦེ་བཤད་ཅི། ཏེ་རྒེད་འོག་འདི་ནང་སོ་ནམ་གྱི་ཐོན་ཤུགས་གཙོ་བོ་ཅིག་ཨེ་མ་ཨིན་མས། དེ་དང་གཅིག་ཁར་སེརཝ་དེ་གིས་གེ་ཛ་དང་ཇོ་ཁ་རི་མོ་ཛ་དང་གཞན་མི་ཚོད་བསྲེ་ཚུ་ཡང་མེདཔ་བཏང་ཡོད་པའི་སྙན་ཞུ་འབད་ནུག། དེ་བཟུམ་སྦེ་རྩི་རང་སྟོད་དང་སྤོང་ལྡན་ཆུ་སེམས་ལྗོངས་དང་དཀྱིལ་འཁོར་ཐང་རྒེད་འོག་ཚུ་ནང་ཡང་སེརཝ་གིས་ལོ་ཐོག་གུ་གནོད་པ་རྐྱབ་ཡོད་པའི་སྙན་ཞུ་འབད་ནུག། ཏེ་གཞན་མི་རྒེད་འོག་ཚུ་ནང་ཡང་གནོད་པ་བྱུང་ཡོད་པའི་སྙན་ཞུ་ཡོད་རུང་མི་སྡེའི་འགོ་ཁྲིདཔ་དང་རྒེད་འོག་སོ་ནམ་རྒྱ་སྐྱེད་ལྟ་རྟོག་པ་ཚུ་གིས་སླབ་མི་ནང་གསེར་གྱི་ཐང་རྒེད་འོག་ནང་བཟུམ་ཅིག་ར་གནོད་པ་མ་བྱུང་པས་ཟེར་བཤད་ཅི། དེ་བཟུམ་སྦེ་རྫོང་ཁག་འདི་ནང་ཁྱིམ་བདག་པ་གཅིག་གི་ལྕགས་ཤོག་གུ་ཡང་གནོད་པ་དུམ་གྲ་རེ་བྱུང་ཡོད་པའི་སྙན་ཞུ་འབད་ནུག། ཏེ་རྒེད་འོག་འདི་ནང་གེ་ཛ་དང་ཚལ་ལུ་མགུ་ཏོ་ཕོག་མི་སོ་ནམ་པ་ཚུ་གིས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལམ་ལུགས་ནང་ཐོ་བཀོད་འབད་དེ་མེདཔ་ཨིན་མས། དེ་འབདཝ་ལས་དེ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ཐོན་པའི་སྐབས་ལོ་ཐོག་དང་སྒོ་ནོར་ཉེན་བཅོལ་ལམ་ལུགས་འདི་སོ་ནམ་པ་ཚུ་ལུ་ཁག་ཆེཝ་སྦེ་ར་ཐོན་ཏེ་འདུག། ད་རེས་འགོ་དཔོན་ཚུ་གིས་གནོད་སྐྱོན་གྱི་སྙན་ཞུ་ཚུ་བསྡུ་སྒྲིག་འབད་དེ་བརྟག་ཞིབ་འབད་བའི་བསྒང་ར་འདུག། ཏེ་རྩི་རང་ལུ་གཞེས་ཧིང་ཡང་སྤྱི་ཟླ་བཞི་པའི་ནང་སེརཝ་ཤུགས་སྦེ་རྐྱབ་པའི་ཤུལ་ཁྱིམ་གུང་པ་1200་གི་ཚོད་བསྲེ་དང་འབྲུ་སྣ་ས་གཞི་ཨེ་ཀར་290་ལྷགཔ་ཅིག་དང་ཤིང་འབྲས་ཀྱི་ཤིང་58,000་ལྷགཔ་ཅིག་མེདཔ་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འཛམ་གླིང་གི་ཉིནམ་འདི་ལོ་ཨ་རྟག་ར་སྤྱི་ཟླ་བཞི་པའི་སྤྱི་ཚེས་22ལུ་བརྩི་སྲུང་འབདཝ་དང་འབྲེལ་ཏེ་ཉིནམ་འདི་ཁར་འཛམ་གླིང་ནང་ཡུན་བརྟན་གྱི་ཐབས་ལམ་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཨིན་མས། ཏེ་ཁ་ཙ་འཛམ་གླིང་གི་ཉིནམ་བརྩི་སྲུང་དང་འབྲེལ་སྤ་རོ་འབྲུག་རྒྱལ་པོའི་གཙུག་སྡེ་ནང་སྦེ་ཏེ་འབྲུག་དང་རྒྱ་གར་ལས་སློབ་ཕྲུག་80དེ་ཅིག་གཅིག་ཁར་འཛོམས་ཏེ་མཐའ་འཁོར་དང་མཐུན་པའི་ཐབས་ལམ་ཚུ་གི་སྐོར་ལས་བསྟུན་གྲོས་ཚུ་འབད་ནུག། འབྲུག་ལུ་གནམ་གཤིས་འགྱུར་བ་དང་འབྲེལ་བའི་དཀའ་ངལ་ཚུ་ལས་བརྟེན་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དཀའ་ངལ་ཚུ་མར་ཕབ་འབད་ནིའི་དོན་ལུ་ཁ་ཙ་འབྲུག་རྒྱལ་པོའི་གཙུག་ལག་སློབ་སྡེ་གིས་རྒྱ་གར་ལས་ཞིབ་འཚོལ་ལས་སྡེ་ཅིག་དང་མཉམ་འབྲེལ་འབད་དེ་མཐའ་འཁོར་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གྲོས་བསྟུན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། So our idea consists of a ང་བཅས་ཀྱིས་སྒྲིང་ཁྱིམ་ཚུ་གི་གྱང་གུ་ལུ་བཙོག་རླུང་སིམ་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཅིག་བཏོན་ནི་སྦེ་ཡོད། Absorb carbon dioxide from the air. དེ་བཟུམ་སྦེ་འབྲུག་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ཡང་ལམ་བཟང་ལས་འགུལ་ཟེར་སྐྱེལ་འདྲེན་དང་འབྲེལ་བའི་ཞབས་ཏོག་འགོ་བཙུགས་ཏེ་བཙོག་རླུང་མར་ཕབ་འབད་ཚུགས་པའི་ཐབས་ལམ་ཚུ་གི་སྐོར་ལས་གསལ་ཞུ་འབད་ནུག། ཨིན་རུང་གྲལ་ཁར་གཏོགས་མི་སློབ་ཕྲུག་མང་ཤོས་ཅིག་གིས་སླབ་མིའི་ནང་གནས་སྐབས་ཡོད་དེ་འབད་རུང་སླབ་ས་དང་གཡོག་བཀོལ་སའི་ས་གོ་མི་ཐོབ་ད་ཡོདཔ་ལས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་དེ་གིས་ཕན་ཐོགས་ནི་མས་ཟེར་བཤད་ཅི། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ད་ལྟོ་ཐབས་ལམ་ཚུ་གསལ་ཞུ་འབད་ཡོད་རུང་གཙོ་བོ་ར་ལག་ལེན་འཐབ་ཚུགས་མ་ཚུགས་ལུ་རག་ལས་ཟེར་ཨིན་མས། ཏེ་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་རུང་ཁོང་རའི་སློབ་གྲྭ་དང་མི་སྡེ་ནང་ལས་ཕར་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ཏེ་མི་སྡེ་ནང་འགྱུར་བ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། Everybody at the schools, especially the school children, that's where our forte is. They're doing their bit, no doubt. In fact, དེ་བཟུམ་མའི་ལས་རིམ་ནང་སློབ་ཕྲུག་ཚུ་འབྲེལ་གཏོགས་འབད་ཚུགས་པ་ཅིན་ཕན་སྦོམ་སྦེ་ར་ཐོགས། དེ་ཡང་སློབ་ཕྲུག་དང་ཁས་བླངས་པ་ཚུ་ལས་བརྟེན་གནམ་གཤིས་འགྱུར་བ་དང་མཐའ་འཁོར་དང་མཐུན་པའི་ལས་རིམ་ཚུ་འགོ་འདྲེན་འཐབ་ནི་ལུ་ལྷན་ཐབས་འབད་ཚུགས། Conference halls, on the ground it is the students and the volunteers who are doing the real work. ཏེ་ལས་རིམ་འགོ་འདྲེན་པ་ཚུ་གིས་དེ་བཟུམ་མའི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དེ་བཟུམ་སྦེ་ཐིམ་ཕུག་ལུ་རྒྱལ་སྤྱི་འཛམ་གླིང་གི་ཉིནམ་འདི་ཏེ་དཀར་ཟས་ཀྱི་བཞེས་སྒོ་འབད་ནི་གི་འགྲན་བསྡུར་ཅིག་འགོ་འདྲེན་འཐབ་སྟེ་བརྩི་སྲུང་འབད་ཡོདཔ་ཨིན་པས། དེ་ཡང་ཏེ་བཞེས་སྒོ་ཟ་ནི་གི་སྲོལ་དང་འཕྲོད་བསྟེན་ཏེ་དེ་ལས་མཐའ་འཁོར་གནས་སྟངས་ཚུ་གི་བར་ན་འབྲེལ་བ་ཡོད་ཟེར་བའི་གི་བརྡ་མཚོན་སྟོནམ་ཨིན་མས། འགྲན་བསྡུར་འདི་ནང་དོ་འགྲན་འབད་མི་གྱལ་ལུ་སའི་རྫམ་ནང་སྦེ་དུས་ཡུན་ཆུ་ཚོད་1གི་ནང་འཁོད་བཞེས་སྒོ་རྣམ་པ་མ་འདྲཝ་གཉིས་རེ་འབད་བཅུག་ནུག། དེ་སྒང་ཁོང་ཆ་ཁྱབ་ཀྱིས་སེམས་ཅུམ་དར་ཚིལ་དང་ཤ་མུ་དར་ཚིལ་དེ་ལས་ཧོ་གེ་ཚུ་བརྩིས་ཏེ་བཞེས་སྒོ་མ་འདྲཝ་ཚུ་འབད་ནུག། དེ་ཡང་འཛམ་གླིང་དང་མཐའ་འཁོར་ལུ་ཁེ་ཕན་ཡོད་པའི་བཞེས་སྒོ་གི་རིགས་ཚུ་དར་ཁྱབ་གཏང་ཐབས་ལུ་ཨིན་མས། ཏེ་བཟའ་འཐུང་དང་སོ་ནམ་ཚོགས་པ་གིས་བཀོད་མི་ནང་ད་རེས་འཛམ་གླིང་ནང་ནག་རླུང་གསུམ་ཆའི་གཅིག་ལྷགཔ་ཅིག་བཞེས་སྒོ་བཟའ་ཐངས་ལས་བརྟེན་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ཞིབ་འཇུག་ཅིག་འབད་མི་དང་འཁྲིལ་རུང་དཀར་ཟས་ཚུ་ལས་བརྟེན་ནག་རླུང་བརྒྱ་ཆ་29ལས་བརྒལ་མི་ཐོན་དོ་ཡོད་རུང་དམར་ཟས་ཚུ་ལས་བརྒྱ་ཆ་57ཐོན་དོ་ཡོདཔ་ཨིན་མས། ཤ་འདི་མར་ཕབ་འབད་ཚུགསཔ་སྦེ་ཚོད་བསྲེ་འདི་ཚུ་མངམ་སྦེ་བཟའ་ཚུགསཔ་འབད་བ་ཅིན་ཏེ་རང་གི་གཟུགས་ཁར་ཡང་ལེགས་ཤོམ་འོང་ཟེར་གསུངས་ཏེ་རོགས་གསོ་བ་གི་ཁ་ཐུག་ལས་སྨོ། ཏེ་ཨ་ནི་འབད་ནི་འདི་གིས་ཚོད་བསྲེ་འདི་ཚུ་མངམ་བཟོ་འོང་ལགས། ང་གིས་ཨ་ནི་ང་བཅས་ར་གི་འབྲུག་པའི་ལུགས་སྲོལ་ད་རེས་ནངས་བཅའ་མར་གཏོགས་མི་འབྲུག་པའི་ལུགས་སྲོལ་ཨིན་མས་པ་ལགས་བཞེས་སྒོ། ཨ་ནི་སྦེ་ཨིན་ལགས། ང་བཟུམ་ཅིག་འབད་བ་ཅིན་ད་ཤ་མ་བཟའ་བར་སྟབས་བདེ་ཏོག་ཏོ་ཅིག་འགྱོ་དོ། ཏེ་རོགས་ལ་ལུ་ཅིག་གིས་སླབ་མས་ཤ་མ་བཟའ་བར་སྡོདཔ་ད་ལུ་རང་གི་གཟུགས་ཁར་ཁེ་ཀོ་མི་བཏུབ་པས། ཁེ་ཀོ་ད་ཧེལ་ཐི་མིན་ནུག་ཟེར། ལ་ལུ་ཅིག་གིས་ན་ནི་འདུག་ཚ་ནི་འདུག་ཟེར་སླབ་མས། དེ་འབདཝ་ད་ང་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་ཨེགསི་པི་རི་ཡེནསི་ག་ནི་ཡང་མ་བྱུང་། འཛམ་གླིང་ས་ཡི་ཉིནམ་འདི་ལུ་ང་བཅས་ནཱ་བཅའ་མར་གཏོགས་འབདཝ་ད་ལུ་གནམ་མེད་ས་མེད་ཧ་གོ་ཡི་ཟེར་ཞུ་དོ་ལགས། ད་ཧེ་མ་འབད་བ་ཅིན་ཏེ་ང་བཅས་ཤ་བཟའ་དོ་རང་གནས་སྟངས་རང་བཞིན་གནས་སྟངས་འདི་གནས་མི་ཟེར་ང་བཅས་ཧ་མ་གོ་ཟེར་ཞུ་དོ་ལགས། ད་རེས་ཙམ་ཅིག་ཧ་གོ་ཡི། ཏེ་དཀར་ཟས་གཞི་ཚོགས་ཀྱིས་བརྗོད་དོན་དང་འཁྲིལ་ཏེ་མི་ཚུ་ལུ་དམར་ཟས་སྤང་སྟེ་དཀར་ཟས་ལོངས་སྤྱོད་དགོ་པའི་སྐོར་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། དཔེ་འབད་བ་ཅིན་བ་ཅིག་ལུ་བཞག་པ་ཅིན་ལགས། ཏེ་བ་འདི་ང་བཅས་རྫོང་ཁ་ནང་འབད་བ་ཅིན་ཁ་འདི་རྐྱབ་ནི་ཟེར་སླབ་ནི་ཡོད་ལགས། ཏེ་ང་བཅས་ཀྱིས་རྩྭ་ཟ་ཞིནམ་ལས་ཏེ་དེ་གིས་ནུམ་ཅིག་འདི་རྐྱབ་སྡོད་ནི་ཡོད་ལགས། ཏེ་སྨུག་སྟེ་སྦེ། ཏེ་ཨ་ནི་སྨུག་མི་འདི་མེ་ཐེན་གེསི་ཟེར། ཏེ་ཨ་ནི་མངམ་ང་བཅས་པྲོ་ཌིའུསི་འབད་བའི་ཟེར། ཏེ་ཨ་ནི་མེ་ཐེན་གེསི་ཟེར་མི་འདི་གིས་ང་བཅས་ར་གློ་བཱལ་ཝར་མིང་ཟེར་ལགས། ཨ་ནི་ལུ་གནམ་མེད་ས་མེད་གནོད་པ་ཆེ་དྲགས་སྦེ་ཡོད་ཟེར་ལགས། ཀླའི་མེཊ་ཅེནཇ་ལུ། དེ་གིས་མ་དོ་བར་དེ་ལས་ང་བཅས་ཏེ་ཕེཀ་ཊི་རི་འདི་བཟོ་བའི་སྐབས་སུ་ལུ་ལགས། ཏེ་ས་ག་ཤིང་ག་དེམ་ཅིག་བརྡབ་དགོ་པས། ས་ག་དེམ་ཅིག་ཨ་ནི་ལག་ལེན་འཐབ་དགོ་པས་སྨོ་ལགས། ཏེ་ལས་རིམ་འདི་བཞེས་སྒོ་འབད་ཐངས་ཀྱི་འགྲན་བསྡུར་རྐྱངམ་ཅིག་མེན་པར་འདི་ཨ་རྟག་ར་བཞེས་སྒོ་གི་གདམ་ཁ་ཚུ་ཁག་ཆེ་བའི་སྐོར་ལས་གོ་བརྡ་སྤེལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བེ་ད་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་དུས་ཅི་གི་རྩིས་ལོ་ནང་ལུ་ཞི་གཡོགཔ་དགོངས་ཞུ་འབད་མི་གི་གྱངས་ཁ་འདི་མར་ཕབ་འགྱོ་ཡོདཔ་ཨིན་མས། དེ་ཡང་ཏེ་ད་རེས་དགོངས་ཞུ་གི་ཚད་གཞི་འདི་བརྒྱ་ཆ་6གུ་ལྷོད་དེ་ཡོདཔ་ད་སྤྱི་ལོ་2023ལུ་འབད་བ་ཅིན་བརྒྱ་ཆ་16ཐོན་ཡོདཔ་ཨིན་མས། དེ་འབདཝ་ལས་ལོ་ལྔ་འཆར་གཞི་13པའི་ནང་ལུ་ཏེ་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་8གུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་སྦེ་བཀོད་ནུག། སྤྱིར་བཏང་ལུ་འཛམ་གླིང་ནང་འབད་བ་ཅིན་ཞི་གཡོགཔ་དགོངས་ཞུ་གི་ཚད་གཞི་འདི་བརྒྱ་ཆ་5སྦེ་ཡོདཔ་ལས་ད་རེས་འབྲུག་ལུ་བརྒྱ་ཆ་6གུ་ལྷོད་མི་འདི་དུམ་གྲ་ཅིག་གི་ཐོག་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་ཡོངས་བསྡོམས་སྟོང་ཕྲག་30ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཚོགས་ཀྱིས་བཀོད་མི་ནང་གཞན་ཧིང་ལས་ར་འགོ་བཟུང་མི་སྟོབས་འཛིན་སྐྱོང་ཡར་དྲག་འགྱོ་སྟེ་ཡོད་ཟེར་ཨིནམ་ད་ཞི་གཡོགཔ་གསརཔ་5200ལྷགཔ་ཅིག་བཙུགས་ཡི་ཟེར་ཨིན་མས། ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60དེ་ཅིག་ས་གནས་གཞུང་གི་ཡིག་ཚང་ནང་ཕྱག་ཞུ་དོ་ཡོདཔ་ད་བརྒྱ་ཆ་40དེ་ཅིག་ལས་སྡེ་ལྟེ་བ་ཚུ་ནང་ཕྱག་ཞུ་དོ་ཡོདཔ་སྦེ་བཀོད་ནུག། ཏེ་ཤེས་རིག་ལས་སྡེ་ནང་འབད་བ་ཅིན་ད་རེས་སློབ་དཔོན་8200ལྷགཔ་ཅིག་ཡོད་མི་འདི་རྒྱལ་ཁབ་ཀྱི་སློབ་ཕྲུག་གི་གྱངས་ཁ་དང་འཁྲིལཝ་ད་ལངམ་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་དྲུང་འཚོ་630དེ་ཅིག་ཡོདཔ་ད་དེ་ཡང་འཛམ་གླིང་གསོ་བའི་ཚོགས་པ་གིས་མི་སྟོང་ཕྲག་རེ་ལུ་དྲུང་འཚོ་རེ་དགོ་པའི་ཚད་གཞི་ཡོད་མི་དང་འཁྲིལཝ་ད་ཧ་ལམ་ཅིག་ལངམ་སྦེ་ཡོད་ཟེར་བཀོད་དེ་འདུག། ཏེ་ལྷན་ཚོགས་ཀྱི་ཐོ་དང་འཁྲིལཝ་ད་གཞེས་ཧིང་ལས་འགོ་བཟུང་ད་ལྟོ་ཚུན་ཞི་གཡོགཔ་800མ་ལངམ་ཅིག་གིས་དམིགས་བསལ་གྱི་ངལ་གསོ་ནང་སོང་ཡོདཔ་ཨིན་མས། དེ་ཚུ་གི་གྲངས་སུ་ལས་256འབྲུག་གི་དགོངསམ་ཞུ་ཡོདཔ་ད་445ད་རེས་ངལ་གསོ་གི་དུས་ཡུན་མ་ཚང་པར་ཡོད་ཟེར་བཤད་ཅི། དེ་དང་གཅིག་ཁར་ད་རེས་ཞི་གཡོགཔ་700ལྷགཔ་ཅིག་ཡུན་རིང་གི་སྦྱོང་བརྡར་ནང་ཡོད་ཟེར་བཀོད་ནུག། ཏེ་ཞི་གཡོགཔ་དགོངས་ཞུ་འབད་མི་མར་ཕབ་འབད་ནི་གི་དོན་ལུ་ལྷན་ཚོགས་ཀྱིས་ཞི་གཡོགཔ་སྦེ་ཕྱག་ཞུ་སྟེ་ལོ་23འགྱོ་བའི་ཤུལ་དགོངས་ཞུ་མ་དགོ་པར་རང་གི་འཚོ་རྟེན་མ་དངུལ་འདི་བརྟན་ཏོག་བཟོ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་གནས་ཚུལ་འགྱོ་ནི་དང་ཐོབ་ཐང་ཚུ་ཡང་དུས་ཚོད་ཁར་ཐོབ་དགོཔ་སྦེ་བཟོ་དགོཔ་འདུག་ཟེར་ཨིན་མས། བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་མི་སྟོབས་འགོ་དཔོན་ཚུ་གིས་དམིགས་བསལ་ངལ་གསོ་གི་ལམ་ལུགས་འདི་ཡར་དྲག་གཏང་ནི་གི་ལཱ་ཚུ་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དམིགས་བསལ་ངལ་གསོ་ནང་འགྱོ་མི་ཚུ་གིས་ཚབ་མ་བཙུགས་ནི་དང་ངལ་གསོ་ནང་འགྱོ་ཡོད་མི་ཚུ་ལུ་ཤུལ་ལས་ལོག་ཐེབས་ལཱ་འབད་དགོ་པའི་སེམས་ཤུགས་བྱིན་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་དྲུག་ཁ་གཡུས་ཚན་ནང་ལུ་ཧེ་མ་འབད་བ་ཅིན་ཏེ་ཐགས་འཐག་ནི་གི་དོན་ལུ་ཨམ་སྲུ་ཚུ་སྐེདཔ་ན་ན་ར་ཏེ་ཟོ་ཆས་ཀྱི་སྐུདཔ་ཚུ་འཁལ་དགོ་དོ་ཡོདཔ་ཨིན་མས། ཨིན་རུང་ན་ཧིང་གཡུས་ཚན་འདི་ནང་ལུ་ཏེ་ཟོ་ཆས་ཀྱི་སྐུདཔ་འཁལ་ནི་གི་འཕྲུལ་ཆས་ཅིག་བཙུགས་ཏེ་ཡོདཔ་ལས་ཐགས་འཐག་མི་ཨམ་སྲུ་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ལུང་མང་རྒེད་འོག་གི་སྒྲུབ་ཁང་གཡུས་ཚན་ནང་ཨམ་སྲུ་སྡེ་ཚན་ཅིག་གིས་ལོ་10དེ་ཅིག་གི་ཧེ་མ་ལས་ཟོ་ཆས་ཀྱི་སྐུདཔ་ལག་ལེན་འཐབ་སྟེ་ཐགས་འཐག་ནི་གི་སྲོལ་འདི་ལོག་འགོ་བཙུགས་ཡོདཔ་ཨིན་མས། ད་རེས་སྡེ་ཚན་འདི་ནང་ཨམ་སྲུ་17ཡོདཔ་ཨིན་མས། ཏེ་ཟོ་ཆས་ཚུ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་བའི་ཤུལ་ལུ་པགས་ཀོ་བཤུབས་ཏེ་སྐམ་བཞག་དོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ཟོ་ཆས་ཀྱི་སྐུདཔ་འཁལ་ནིའི་དོན་ལུ་དང་པ་ར་བསྡུ་ཞིནམ་ལས་ལོག་ཅི་ར་ཆུ་འཁྱུ་དགོཔ་ལས་འུ་སྡུག་པའི་ལཱ་ཅིག་ཨིནམ་སྦེ་བཤད་ཅི། ཨིན་རུང་ན་ཧིང་ཏཱ་ར་ཡ་ན་གཞི་ཚོགས་ལུ་Bhutan for Life ཟེར་མི་ལས་སྡེ་གིས་རྒྱབ་སྐྱོར་འབད་དེ་ཟོ་ཆས་ཀྱི་སྐུདཔ་འཁལ་ནིའི་འཕྲུལ་ཆས་ཅིག་བཙུགས་ནུག། དེ་འབདཝ་ལས་ཨམ་སྲུ་ཚུ་གི་ལཱ་འཇམ་ཏོང་ཏོ་འགྱོ་ཡོད་པའི་ཁར་སྐུདཔ་ཡང་སྤུས་ཚད་ལེགས་ཤོམ་ཐོན་དོ་ཡོདཔ་སྦེ་བཤད་ཅི། ཧེ་མ་འབད་བ་ཅིན་ང་བཅས་ཀྱིས་ཟོ་ཆས་འདི་རྡོ་ལེབ་དང་ཤིང་གི་བར་ན་བཙུགས་ཏེ་བརྡུང་དགོཔ་མ་ཚད་མཉེན་ཏོག་ཏོ་འགྱོ་ནི་གི་དོན་ལུ་ཚར་ལྔ་དྲུག་ཅིག་ཆུ་འཁྱུ་དགོཔ་ཨིན་རུང་ད་རེས་འཕྲུལ་ཆས་འདི་ལས་བརྟེན་འདི་ཚུ་ག་ནི་ཡང་འབད་མ་དགོཔ་ལས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཅི། དེ་འབདཝ་ལས་ང་བཅས་ཀྱི་ཆ་རོགས་ཚུ་ཡང་ལོག་སྟེ་ཐགས་འཐག་ནི་འགོ་བཙུགས་ཏེ་འོང་འབབ་བཟོ་ཚུགས་ཏེ་ཡོད། ཧེ་མ་འབད་བ་ཅིན་ག་ར་ལགཔ་གིས་བཏང་དགོ། ཨིན་རུང་ད་རེས་ལཱ་ག་ར་འཕྲུལ་ཆས་འདི་གིས་འབད་ཚུགས་པས། འཕྲུལ་ཆས་འདི་ལས་བརྟེན་སྐུདཔ་ཡང་ལེགས་ཤོམ་འཁལ་ཚུགས་པས། ཁོང་ཆ་ཁྱབ་ཀྱིས་བཟོ་ཆས་ཀྱི་སྐུདཔ་ལག་ལེན་འཐབ་སྟེ་མང་ཤོས་ཅིག་ར་ར་ཅུ་དང་ཕེ་ཆུང་ཚུ་འཐག་དོ་ཡོདཔ་ད་ལོ་རེ་ལུ་འོང་འབབ་དངུལ་ཀྲམ་སྟོང་ཕྲག་30དེ་རེ་བཟོ་ཚུགས་དོ་ཡོདཔ་ཨིན་མས། ཏེ་གཡུས་སྒོ་འདི་ནང་ཏཱ་ར་ཡ་ན་གཞི་ཚོགས་ཀྱིས་སྐུདཔ་འཁལ་ནིའི་འཕྲུལ་ཆས་འདི་བཙུགས་པ་གིས་མ་ཚད་བཟོ་ཆས་བཙུགས་ནི་གི་རྒྱབ་སྐྱོར་ཡང་འབད་དོ་ཡོདཔ་ལས་མི་སེར་ཚུ་གི་འཚོ་བའི་གནས་སྟངས་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་སྤྱི་ལོ་2026ལོའི་ཏེ་ཨེ་ཤི་ཡ་བིཆ་གི་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ཕོ་སྐྱེས་ཀྱི་ཏེ་ལག་རྩེད་བིཆ་ཝོ་ལི་བོལ་འདི་ཕམ་སོཔ་ཨིན་མས། ཏེ་དྲོ་པ་གི་རྩེད་འགྲན་ནང་ལུ་རྒྱ་ནག་གི་སྡེ་ཚན་དང་ཕྱི་རུ་གི་རྩེད་འགྲན་ནང་སི་རི་ཡ་ལས་ཕམ་སོཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁབ་23ནང་ལས་སྡེ་ཚན་70གིས་དོ་འགྲན་འབད་དོ་ཡོདཔ་ད་ནངས་པ་འབྲུག་པའི་སྡེ་ཚན་གྱིས་ཏེ་ཨི་རན་དང་གཅིག་ཁར་ལུ་དང་གནངས་ཚེ་ཤྲི་ལང་ཀ་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་རྡོ་གཞུང་འཇམ་དཔལ་ཆོས་གླིང་ཆོས་སྡེ་འདི་སྒོ་འབྱེད་མཛད་གནང་ཡོདཔ་མ་ཚད་ཏེ་ཆོས་སྡེ་འདི་གི་དབུ་འཛིན་དང་སློབ་དཔོན་གཉིས་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ཁ་ཙ་རྩི་རང་ལུ་སེརཝ་རྐྱབ་པའི་ཤུལ་ལུ་ཏེ་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་ཤིང་ཚུ་ཨེ་ཀར་ལས་བཅད་དེ་མེདཔ་བཏང་དཔ་ཨིན་མས། དུས་ཅི་གི་རྩིས་ལོ་ནང་ཏེ་ཞི་གཡོགཔ་དགོངསམ་ཞུ་མི་འདི་ཏེ་མར་ཕབ་འགྱོ་སྟེ་ཡོདཔ་ལས་ལོ་ལྔའི་འཆར་གཞི་13པའི་ནང་ལུ་ཏེ་དགོངས་ཞུ་གི་ཚད་གཞི་བརྒྱ་ཆ་8གུ་མར་ཕབ་འབད་ནི་གི་དམིགས་གཏད་བསྐྱེད་མི་འདི་གྲུབ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་3པའི་ཚེས་8གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་རབ་གནས་འབད་ནི་སྦྱིན་སྲེག་འབད་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་བང་རྩལ་བཙུགས་ནི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཞིང་ཁར་སོན་བཏབ་ནི་དུར་ས་བཅག་ནི་དང་ས་བརྐོ་རྡོ་སློག་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁུག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་གཤིན་པོའི་ལས་སྣ་དང་གཤིན་པོའི་མོ་རྩིས་བལྟ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་རོང་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DG སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT དང་ཚོང་ལས་འབབ་ཁུངས་ཁེ་ཁྲལ་CIT བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS གིས་ཤོག་བུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་གཞུང་ནས་རྟག་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་བསམ་རྩེ་རྫོང་ཁག་ཏེ་བསྟན་འབྲུག་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་ཏེ་ས་གནས་ཀྱི་གནས་སྟངས་འདི་ཚུ་ད་ཏེ་འབདཝ་ད་ལུ་ཏེ་ང་བཅས་ར་གི་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། རྒེད་འོག་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཡོད་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་བསྟན་འབྲུག་རྒེད་འོག་གི་ཏེ་སྐབས་ཉི་མ་དྲུག་པ་ཨིན་ཟེར་ཞུ་ནི་ལགས། དེ་ནང་དོན་ནི་ལས་ང་བཅས་ར་ཏེ་ད་རིས་བསམ་རྩེ་རྫོང་ཁག་ཚོགས་འདུ་གི་ཏེ་ཁྲི་འཛིན་ཡང་ཏེ་ད་རིས་ཏེ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཏེ་དྲི་བ་ཟེར་རུང་ཏེ་ཨ་ནི་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ནང་ལུ་ལགས། ཏེ་རྒེད་འོག་15འབདཝ་ད་ལུ་ཏེ་ད་ལྟོ་ཚུན་ཚོད་བསམ་རྩེ་རྫོང་ཁག་ལས་ཏེ་ང་བཅས་ར་ནོར་བུ་སྒང་ཚུན་ཚོད་འདི་ཏེ་འདི་གཞུང་ལམ་ཏེ་མ་པ་རྫོང་ཁག་ལམ་ཨིན་མས་ལགས། ད་རིས་ནངས་པ་འབད་བའི་སྒང་ལས་ཏེ་འདི་ཚུ་མ་བཏུབ་བཏུབ་སྦེ་ཇག་གིས་འབད་དེ་གིས་སྦེ་བཙུགས་ནང་བཏང་སྟེ་གིས་སྦེ་ལམ་གནམ་མེད་ས་མེད་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་བཟོ་ནུག་ལགས། ད་བསམ་རྩེ་ལས་ད་རིས་ནཱ་བསྟན་འབྲུག་ཚུན་ཚོད་ར་འདི་བཟོ་ནི་གི་འཆར་གཞི་འདི་ཚུ་ཡང་ཏེ་གྲུབ་སྟེ་གིས་སྦེ་ཡོད་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ནོར་བུ་སྒང་ཚུན་ཚོད་འདི་ག་ར་གྲུབ་ཚར་ནུག། ད་ནོར་བུ་སྒང་ལས་སྦེ་ཏེ་ནཱ་བསྟན་འབྲུག་ཚུན་ཚོད་ཏེ་བཟོ་ནི་གི་དོན་ལས་འདི་ཚུ་ཏེ་ནམ་ལས་འགོ་བཙུགས་ནི་ན་མི་འདི་ཚུ་ག་ར་ཏེ་སང་ལང་སྟེ་གིས་སྦེ་སྡོད་ནུག་ཟེར། ད་ལྟོ་གི་གནས་སྟངས་ནང་ལུ་བལྟ་བ་ཅིན་ཏེ་ལམ་འདི་ཚུ་བྱག་ཆུང་ཀུ་འབད་བ་ལས་བརྟེན་ཏེ་གིས་སྦེ་ཏེ་མ་པ་ལམ་འདི་ཏེ་བཏུབ་པས་ཟེར་ཞུ་ནི། ཨིན་རུང་བྱག་ཆུང་ཀུ་འབད་བ་ལས་བརྟེན་ཏེ་གིས་སྦེ་ཏེ་ཕར་ཚུར་འགྲོ་འགྲུལ་འབད་ནི་གི་ཏེ་མི་མང་པའི་སྒང་ལས་སྟབས་མ་བདེཝ་ཐོན་དོ་མས། ད་ཨ་ནི་འབདཝ་ད་ལུ་མི་ཚུ་ག་ར་སང་ལང་སྟེ་གིས་སྦེ་འདུག། གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཏེ་ནམ་ལས་འགོ་བཙུགས་ཚུགས་ག་ཟེར་མི་ཅིག། བསམ་རྩེ་ལས་ད་ང་བཅས་བསྟན་འབྲུག་ཚུན་ཚོད་ཀྱི་ད་གཞུང་ལམ་གྱི་ཐད་ཁར་ཞུ་དགོཔ་ཅིག་འབད་བ་ཅིན་ད་ལྟོ་ཚུན་ཚོད་ད་ང་བཅས་གཞུང་གི་ཏེ་འདི་ལས་འགུལ་འདི་ད་ཚོགས་འདུ་ཆེན་པོ་ནང་ཡང་ཏེ་འདི་ལས་འགུལ་འདི་ད་འབད་དགོཔ་སྦེ་ཏེ་གྲུབ་ཚར་ཡི་ཟེར་ཞུ་ནི་ལགས། ད་ད་རིས་འབདཝ་ད་ལུ་ད་གཞུང་གི་འཆར་དངུལ་འདི་ད་ས་ཡ་500་གནང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་འདི་ཡང་ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ཨིན་ན་ཚུན་ཚོད་ཨིན་པས། ཏེ་ད་དུས་ཅི་གི་ད་ང་བཅས་ཀྱི་འཆར་དངུལ་གྱི་ལོ་ནང་འབད་བ་ཅིན་ད་ཨིན་ན་ལས་འགོ་བཙུགས་ཏེ་གིས་སྦེ་འོད་གསལ་ཅིག་ཚུན་ཚོད་ཏེ་ཁོང་འདི་ཚུ་གིས་གྲུབ་སྦེ་འབད་ནི་མས་ཟེར་ཞུ་ནི་ལགས། ཏེ་ང་གོ་དོ་བཟུམ་ཅིག་འབད་བ་ཅིན་ཏེ་ད་རིས་རྩིས་ཁྲ་འདི་ཚུ་ཡང་ག་ར་བཏོན་ཚར། ཏེ་ཁག་འབག་ལུ་ཡང་ཏེ་ད་རིས་ཀྱི་བདུན་ཕྲག་ནང་ལུ་ཏེ་སྤྲོད་ནི་ཟེར་ཨིན་མས་ལགས། ཨིནམ་ད་ལུ་ད་འཆར་དངུལ་གྱི་ཐད་ཁར་ཨིནམ་ད་ལུ་ད་ས་ཡ་500་གིས་འདི་མི་ལང་འོང་། ཨིན་རུང་ར་འདི་ནང་ལུ་ཏེ་གཞུང་གིས་སྦེ་ཏེ་འདི་ལས་འགུལ་སྒྲུབ་ནི་གི་དོན་ལུ་ཁ་སྐོང་མ་དངུལ་འདི་ཏེ་གནང་འོང་ཟེར་ཏེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་འདི་ནང་ལུ་ཏེ་དྲི་བ་དང་པ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ཕར་ང་བཅས་ར་གཞུང་ལམ་འདི་ཚུ་རྒྱ་སྐྱེད་སྦེ་ལེགས་ཤོམ་བཟོ་བའི་སྒང་ལས་སྤྱིར་བཏང་ཏེ་ནཱ་ལས་ཕར་ཏེ་ང་བཅས་ར་བསམ་རྩེ་ལས་ནཱ་ཚུན་ཚོད་ཀྱི་བར་ན་ལུ་རྒེད་འོག་ལྔ་དྲུག་དེ་ཅིག་ཏེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་ར་ཕན་ཐོགས་ནི་མས་པ་ལགས། ད་ཨ་ནི་འབད་ནི་གི་ཏེ་ད་ལྟོ་གནས་ཚད་བཟང་པོ་ཅིག་ད་རིས་ཏེ་མ་དངུལ་འདི་ཚུ་ཡང་འཆར་གཞི་འདི་ཚུ་གྲུབ་སྟེ་གིས་སྦེ་ད་མགྱོགས་པ་ར་འགོ་བཙུགས་ནི་མས། ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ནཱ་བསྟན་འབྲུག་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་རྒེད་འོག་ནང་ལུ་ད་མཐུན་རྐྱེན་ད་ད་རིས་བསྟན་འབྲུག་རྒེད་འོག་གི་འོག་ལུ་ཏེ་སྤྱི་འོག་ལྔ་འདུག། ད་ཨ་ནི་འབདཝ་ད་ལུ་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་དང་ཤེས་རིག་ཏེ་དེ་ལས་ལམ་འདི་ཚུ་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལམ་གྱི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱི་ད་སོ་ནམ་ལམ་གྱི་ཐད་ཁར་ཡོདཔ་ད་ལུ་ད་སྤྱི་འོག་ལྔ་ལུ་ད་ང་བཅས་ཀྱི་རིང་ཐོག་འབད་བ་ཅིན་ཀི་ལོ་མི་ཊར་154། ཏེ་གཡུས་སྒོ་འབད་བ་ཅིན་ཏེ་17དེམ་ཅིག་ལགས། ག་ར་ཁྱབ་ཚར་ཏེ་ཡོད་ཟེར་ཞུ་ནི་ལགས། ག་ར་གི་ལམ་གྱི་ཐད་ཁར་ཡོདཔ་ད་ལུ་ད་གསོ་བའི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་PHC་ནང་ད་ལྟོ་བསྟན་འབྲུག་ལུ་ཅིག། ཏེ་དེ་བཟུམ་སྦེ་ད་ང་བཅས་ཀྱི་འདི་ནང་ལུ་ད་ང་བཅས་མ་རྐང་ནང་ལུ་ཡང་ཏེ་ང་བཅས་ཀྱི་སྨན་ཁང་ཅིག་ཡོད་ལགས། དེ་ཡང་ང་བཅས་ཀྱིས་ཏེ་ཕར་ལས་འབད་རུང་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཨིནམ་ད་ལུ་ད་ང་བཅས་ཀྱི་འདི་ནང་ལུ་ད་ཨ་ཙི་ལས་རོགསཔ་ད་གཉིས་ཙམ་ཅིག་ཡོད་ཟེར་ཞུ་ནི་ལགས། ལས་རོགསཔ་འདི་ཨ་ཙི་མ་ལོངམ་སྦེ་དཀའ་ངལ་འདུག་ལགས། ད་ཤེས་རིག་གི་ཐད་ཁར་ཡོདཔ་ད་ལུ་སློབ་གྲྭ་ལྟེ་བ་ཅིག། ཏེ་དེ་བཟུམ་སྦེ་ད་སློབ་གྲྭ་ཆུང་བ་གཉིས། དེ་བཟུམ་ཨེགསི་ཊེན་ཌེཌ་ECR་ཅིག་ཡོད་ཟེར་ཞུ་ནི་ལགས། ད་འདི་ཤེས་རིག་གི་ཐད་ཁར་ཡོདཔ་ད་ལུ་འདི་གནམ་མེད་ས་མེད་སྟབས་མ་བདེཝ་འདི་མིན་འདུག་ཟེར་ཞུ་ནི་ལགས། ད་ཅི་འཆར་དངུལ་གྱི་སྐོར་ལས་ཞུ་དགོ་པས་ཟེར་ཞུ་ནི་ལགས། ད་རིས་རྒེད་འོག་ནང་ལུ་གཞུང་ལས་འཆར་དངུལ་འདི་ཚུ་གནང་སྦེ་འབདཝ་ད་ལུ་ད་ནཱ་རྒེད་འོག་གི་ཁ་ཐུག་ལས་སྦེ་མ་དངུལ་འདི་ཚུ་སྤྱོད་དེ་གིས་སྦེ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་དེ་གིས་སྦེ་ད་རྡོག་རྡེག་རེ་རེ་སྦེ་ཏེ་གྲུབ་འབྲས་འདི་ཚུ་ག་དེ་སྦེ་སྟོན་ཚུགས་དོ་ག་ཟེར་མི་ཅིག་ལགས། ད་དཔེ་འབད་བ་ཅིན་ད་ད་རིས་ཀྱི་ད་དུས་ཅི་གི་འཆར་ལོ་ནང་འབད་བ་ཅིན་ཏེ་ང་བཅས་ཀྱི་STP པྲོ་ཇེཀཊ་གཞུང་གིས་གནང་སྟེ་གིས་སྦེ་ད་སོལ་བཏབ་ས་གི་ལམ་རིང་ཐུང་འབད་བ་ཅིན་ཀི་ལོ་མི་ཊར་8དེམ་ཅིག་བཙུགས་ནང་བཏང་སྟེ་གིས་སྦེ་ད་ལྟོ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་དེ་ལས་ཐེམ་ཐད་ཁ་ལས་ཕར་ད་ང་བཅས་མང་ཤོས་ཅིག་འཆར་དངུལ་འདི་ང་བཅས་ཀྱི་སོ་ནམ་ཞིང་ལམ་ནང་ལུ་འགྱོཝ་མས་ལགས། ཀི་ལོ་མི་ཊར་1ནང་ལུ་ཏེ་ས་ཡ་3དང་4གི་བར་ན་འགྱོཝ་མས་ལགས། ཏེ་ང་བཅས་ལུ་འདི་ད་རྒེད་འོག་ནང་ལུ་འདི་ད་འཆར་དངུལ་ཟེར་རུང་ད་ལང་ནི་ཟེར་འདི་མིན་འདུག་ལགས། ག་ཅི་སྦེ་ཟེར་གོང་འཕེལ་གྱི་ལས་སྣ་ལེ་ཤ་འབད་དགོཔ་འབད་ནི་དེ་གིས་ལགས། ཨིན་རུང་ར་ཏེ་གཞུང་གིས་གནང་མི་འདི་ཏེ་ང་བཅས་ཀྱིས་རྩ་འགེངས་ཏེ་སྦེ་ཏེ་འདི་ནང་ལུ་གྲུབ་འབྲས་སྟོན་ཚུགས་ཚུགསཔ་ར་འབད་དོ་ཟེར་ཞུ་ནི་ལགས། ད་ཅི་ད་རེས་གཞུང་ལས་གནང་མི་གི་མ་དངུལ་དང་གཅིག་ཁར་ལུ་འདི་ཏེ་ང་བཅས་ར་སྒྲིག་གཞི་ལམ་ལུགས་ཅིག་ཡང་ཏེ་གཞུང་གི་ཁ་ཐུག་ལས་བཟོ་སྟེ་གི་སྦེ་འབདཝ་ད་ལུ་ད་ད་རེས་ང་བཅས་ར་མ་དངུལ་འདི་འཆར་གཞི་བརྩམས་པའི་གི་ནམ་དུས་ལུ་70%དེ་ཅིག་གི་ནང་ལུ་འཆར་གཞི་བརྩམས། དེ་གྲུབ་འབྲས་འདི་ཚུ་ལེགས་ཤོམ་སྦེ་བྱུང་། དེ་ལས་འབད་བ་ཅིན་རྐྱངམ་ཅིག་མ་དངུལ་ཏེ་ཁ་སྐོང་འདི་ཚུ་ཐོབ་ཟེར། ད་འདི་ཚུ་དེ་སྦེ་བཀོད་དེ་གི་སྦེ་འདུག་ཟེར་ཏེ་ལ་ལུ་རྒེད་འོག་ནང་ལས་ཕར་ཏེ་དེ་སྦེ་སླབ་ཨིན་པས། ད་ཨ་ནི་འབདཝ་ད་ལུ་འདི་ཚུ་ལས་བརྟེན་ཏེ་གི་སྦེ་ཕྱག་ལཱ་མཛད་པའི་གི་ནམ་དུས་ལུ་སྟབས་བདེཝ་མ་བདེཝ་རེ་ཐོན་པས་ག་ལགས། ད་པར་ཕོར་མེནསི་ཁོང་གིས་ཨ་ནི་ཅིག་འདུག་པ་ལགས། ད་བརྒྱ་ཆ་ལས་འབད་བ་ཅིན་ད་30་དེམ་ཅིག་ད་པར་ཕོར་མེནསི་གུ་གཞི་བཞག་སྟེ་གི་སྦེ་གནངམ་མས་ལགས། འདི་ནང་ལུ་ད་མ་གཅིག་ལས་འབད་བ་ཅིན་འདི་ནང་ལུ་ཏེ་ང་བཅས་ཀྱིས་སྤྱན་ཤུགས་བསྐྱེད་དེ་གི་སྦེ་ཏེ་ལཱ་འབད་ནི་གི་དོན་ལུ་ཨིན་མས་ལགས། ཐབས་ལམ་གཅིག་ལས་འབད་བ་ཅིན་འདི་ནང་ལུ་ད་ང་བཅས་ཀྱིས་ས་ཡ་70་ཚངམ་ད་ལུ་ཧ་ལམ་ཏེ་ང་བཅས་ཀྱིས་ད་འཆར་དངུལ་གྱི་ད་ང་བཅས་ལཱ་འབད་ནི་གི་ཟླཝ་འབད་རུང་ཧ་ལམ་ད་ང་བཅས་ཀྱི་ཐརཌ་ཀོར་ཊར་ནང་ལྷོདཔ་མས་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཙི་ས་ཡ་ད་ང་བཅས་ཀྱིས་བརྒྱ་ཆ་30་ལག་ལེན་འཐབ་ད་ལུ་ཨ་ཙི་ཙི་དུས་ཚོད་ཀྱི་ཨ་ཙི་ཙི་དཀའ་ངལ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་རྫོང་ཁག་གི་གནས་ཚད་ནང་ར་ཏེ་ད་རེས་ནཱ་རྫོང་ཁག་ཚོགས་འདུ་གི་འཐུས་ཚན་ཅིག་འབདཝ་ད་ལུ་ཏེ་གཞན་རྒེད་འོག་ནང་ལས་ཕར་འཐུས་ཚན་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་ཏེ་རྫོང་ཁག་ཚོགས་འདུའི་སྐབས་ལུ་གསུང་གྲོས་རེ་ཏེ་དྲི་བ་རེ་བཀོད་དེ་གི་སྦེ་གསུང་གྲོས་རེ་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ད་འདི་ད་ལྟོ་ཚུན་ཚོད་འདི་རྫོང་ཁག་ཚོགས་འདུ་ནང་ལུ་འདི་ད་ཕར་ལུ་སྒྲིག་གཞི་སྦེ་འདི་མ་ལྷོད་ཟེར་ཞུ་ནི་ལགས། ཨིན་རུང་ར་འདི་ནང་ལུ་སྟབས་མ་བདེཝ་འདུག་ཟེར་འདི་ང་བཅས་ཀྱིས་ད་ནང་ལས་ང་བཅས་ལོ་རྒྱུས་སླབ་དོ་ལགས། ལགས། ད་མ་པ་ང་ཞུ་མི་འདི་གཙོ་བོ་ར་འདི་ཨིན་ལགས། ད་དྲི་བ་ཞུ་དགོ་མི་འདི་ད་འདི་དཀའ་ངལ་འདུག་ཟེར་ཏེ་གསུང་མི་འདི་ལེ་ཤ་ཅིག་ར་འདུག། ཨིན་རུང་ཏེ་ད་རེས་གསུང་གྲོས་ཅིག་གནང་མ་ཚུགས་པས། ཨིན་རུང་ཏེ་ཤུལ་ལས་འདི་ཚུ་ལོ་རྒྱུས་རེ་ཏེ་གསུང་གྲོས་རེ་གནང་པ་ཅིན་ང་བཅས་ཕྱོགས་མཐུད་དེ་དྲི་བ་འདི་ཚུ་བཀོད་དེ་གི་སྦེ་ར་སྡོད་འོང་ཟེར་ཞུ་ནི་ལགས། ད་ཅི་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ད་བསྟན་འབྲུག་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཏེ་ད་ཅི་ཞུ་མི་གི་ནང་ལུ་ཏེ་ང་བཅས་ར་གྲུབ་འབྲས་འདི་ག་དེ་སྟོན་ཚུགས་ཚུགས་དེ་ལས་ང་བཅས་ར་གི་གནང་སྦྱིན་འདི་ཏེ་བརྒྱ་ཆ་30་འདི་ཤུལ་ལས་ཐོབ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ག་དེ་སྦེ་འགྱོ་དོ་ཟེར་མི་ཅིག་ལགས། ད་ད་རེས་ནཱ་འཐུས་ཚན་ཁྱོད་ར་གི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ད་ང་བཅས་ཀྱི་ནང་ལུ་ཨེཀ་ཊི་བི་ཊི་ད་ལས་འགུལ་ཁག་ང་བཅས་ཀྱི་11་དེམ་ཅིག་ལགས། ད་ཆུང་ཀུ་རེ་ཆུང་ཀུ་རེ་ལགས། ད་ཁག་11་དེམ་ཅིག་ཡོདཔ་ད་ལུ་ད་11་ར་ག་ཅི་འགོ་བཙུགས་ཡི་ཟེར་ཞུ་ནི་ལགས། ཧ་ལམ་ད་བརྒྱ་ཆ་ལས་འབད་བ་ཅིན་90་དེམ་ཅིག་འདི་ང་བཅས་ཀྱིས་ཚར་ཡི་ཟེར་ཞུ་ནི་ལགས། པར་ཕོར་མེནསི་གི་ད་ང་བཅས་ཨ་ནི་གི་ད་ཨེཀ་ཊི་བི་ཊི་གི་ཐད་ཁར་ལྷོདཔ་ད་ལུ་ལགས། ད་བརྒྱ་ཆ་ལས་30་ཡང་ད་ང་བཅས་ཀྱིས་ཧ་ལམ་ལག་ལེན་འཐབ་ཚར་ཡི་ལགས། ད་འཆར་དངུལ་འདི་ད་ཧ་ལམ་འདི་གྲུབ་འབྲས་འབད་བ་ཅིན་ད་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་50་དེམ་ཅིག་ལགས། ད་ད་ལྟོ་དུས་ཅི་གི་ལོ་ནང་འབད་བ་ཅིན་ང་བཅས་བསྟན་འབྲུག་ཁྲོམ་གྱི་རྨི་ལམ་ད་ཕུཊ་པཱཐ་ང་བཅས་ཀྱིས་ད་ལྟོ་ཏེ་འདི་ནང་ལུ་ཁག་འབག་ལུ་ར་སྤྲོད་ཚར་ཡི། ཏེ་གྲུབ་འབྲས་སྟོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ད་རེས་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་མཛད་ནི་གི་དོན་ལས་ཏེ་མི་སེར་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་རེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། མི་སེར་གྱི་ཁ་ཐུག་ལས་འབད་རུང་གཙོ་རིམ་འདི་ཚུ་སྒྲིག་སྟེ་གི་སྦེ་ཏེ་ཁོང་ལུ་དགོཔ་ག་ཅི་ཡོད་ག་འདི་ཚུ་ཞུ་བ་འབད་ནི་གི་དོན་ལས་ཏེ་མི་སེར་དང་ང་བཅས་ར་ད་མ་པ་རྒེད་འོག་ཚོགས་སྡེ་ཨིན་མས་ལགས། ད་འདི་ཚུ་ཚོགས་པའི་གི་སྐབས་ལུ་གྲོས་བསྟུན་རེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་ཀྱི་ལས་སྣ་རྒེད་འོག་བསྟན་འབྲུག་རྒེད་འོག་བཟུམ་འབད་བ་ཅིན་ད་ང་བཅས་ལས་སྣ་འདི་ཚུ་ད་ང་བཅས་ཀྱི་རྒེད་འོག་ལས་ད་ལོ་གཅིག་གི་ལས་སྣ་བཙུགསཔ་ད་ལུ་ཏེ་ང་བཅས་ངོ་མ་འདི་ར་ད་སྤྱི་འོག་འཛོམས་འདུ་ལས་འགོ་བཙུགས་ཏེ་གི་སྦེ་ལགས། ད་ཚོགས་པ་གི་སྤྱི་འོག་འཛོམས་འདུ་ནང་ལུ་མི་སྡེ་འདི་ཚུ་གཅིག་ཁར་མི་སེར་འདི་ཚུ་གཅིག་ཁར་དུས་དྲན་སྦེ་འདི་དང་བསྟུན་ཏེ་གི་སྦེ་ཁོང་གིས་མི་ནིཊས་ཨོཕ་མི་ཊིང་ཅིག་ཏེ་འདི་བཟུམ་སྦེ་ད་ང་བཅས་རྒེད་འོག་ཚོགས་སྡེ་ནང་ལུ་བཙུགས། ཏེ་འདི་ནང་ལུ་ཐག་བཏོག། དེ་ལས་ང་བཅས་རྫོང་ཁག་ཚོགས་འདུ་ནང་ལུ་སྦེ་ཏེ་འབྲེལ་ཐག་བཅད་པས་ཟེར་ཞུ་ནི་ལགས། ད་མི་སེར་གྱི་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རྒེད་འོག་ནང་ལུ་ངོ་མ་ར་ཏེ་ང་བཅས་ར་ཏེ་མི་སེར་གྱི་ད་རེས་ཏེ་རྒེད་འོག་ནང་ལུ་བཞུགས་མི་གི་ཏེ་མི་སྡེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་ཏེ་ད་རེས་ང་བཅས་ར་ཏེ་མི་སེར་ཆ་ཁྱབ་ལུ་ཏེ་ཞབས་ཏོག་སྤྲོད་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཞབས་ཏོག་འདི་ཚུ་དུས་ཚོད་ཁར་ག་དེ་སྦེ་སྤྲོད་ཚུགས་དོ་ཟེར་མི་ཅིག་ལགས། ད་ང་བཅས་ཀྱིས་ད་ངོ་མ་འདི་ར་ཞབས་ཏོག་ཟེར་རུང་ད་ལྟོ་ཁོང་ལུ་དགོཔ་འདི་ད་ཕར་ལུ་ད་གཡུས་སྒོ་ནང་ལུ་ད་སྟབས་མ་བདེཝ་གི་ད་དེ་དཔེ་འབད་བ་ཅིན་འཐུང་ཆུ་ལོ་དེ་བཟུམ་སྦེ་ད་ང་བཅས་ཀྱི་ཞིང་ལམ་ལོ་ཏེ་འཕྲལ་འཕྲལ་སྐབས་ང་བཅས་ཀྱི་ནང་ལུ་ཨོན་ལའིན་ནང་ལུ་ལགས། ད་ག་ར་བརྡ་བརྒྱུད་ཀྱི་ཐོག་ཁ་ལས་འབད་དགོ་པས་ལགས། ད་ཁོང་འདི་ཚུ་གིས་ད་དཔེ་འབད་བ་ཅིན་ད་ང་བཅས་ཀྱི་ཨ་ལུ་གི་ད་མི་ཚེ་བཙུགས་ནི་ཐད་ཁར་ཡོད་དེ་འབད་རུང་ད་དེ་ང་བཅས་ཨོན་ལའིན་སྦེ་དེ་བཟུམ་སྦེ་ད་ང་བཅས་ཀྱིས་མང་ཤོས་ཅིག་ད་ཐབ་ཤིང་བཏོག་ནི་གི་དོན་ལུ་ད་དེ་བཟུམ་སྦེ་ད་ང་བཅས་ཀྱིས་ནཱ་ལས་ཕར་ང་བཅས་ག་ར་ད་མི་འདི་ཚུ་ད་ཕར་དྲུང་ཁག་ལུ་སོ་སོ་ཡིག་ཚང་ནང་འགྱོ་མ་དགོཔ་སྦེ་ག་ར་ང་བཅས་ཀྱིས་ཨོན་ལའིན་ཝཊས་ཨེཔ་གི་ཐོག་ལས་སྦེ་འབད་ས་ཅིག་རུང་ཕར་གྱི་འབྲེལ་བ་ཡོད་པའི་གི་ད་ང་བཅས་ཡིག་ཚང་ཅིག་ཁར་ལགས་ང་བཅས་ནཱ་རྒེད་འོག་ལས་དེ་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ད་རེས་གནས་ཚད་ནང་ལས་ཕར་ཡང་ག་ཅི་ཐོན་ཏེ་ཟེར་བ་ཅིན་ཅིག་ཏེ་ང་བཅས་ར་རྒེད་འོག་ནང་ལས་ཕར་འབད་རུང་ རྫོང་ཁག་ནང་ལས་ཕར་འབད་དེ་འབད་ཞུ་རུང་ད་རྩིས་འཛིན་པ་ཅིག་མེད་པའི་གི་དཀའ་ངལ་ཐོན་མས་ཟེར། དེ་ལས་བརྟེན་ཏེ་གིས་ཏེ་ལཱ་ག་ཅི་ར་འབད་དེ་འབད་ཞུ་རུང་ཆུད་མས་ཟེར་ཏེ་དེ་སྦེ་ར་སྐྱེཝ་ཨིན་མས་ཟེར་ཞུ་ནི་ལགས། ཉོགས་བཤད་ཅིག་འདི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་དེ་སྦེ་འདུག་ལགས། སྤྱིར་བཏང་ད་རིས་ཁྲི་འཛིན་ཅིག་གི་བསམ་འཆར་ཅིག་སྦེ་བཤད་རུང་བཏུབ་ནི་མས་ལགས། ཏེ་ག་ཅི་སྦེ་ཟེར་བ་ཅིན་རྒེད་འོག་མང་ཤོས་ནང་ར་ད་འདི་ནང་ལུ་ང་བཅས་ར་གི་ད་རིས་རྩིས་འཛིན་པ་མིན་འདུག་ཟེར། དྲུང་ཁག་ནང་ལས་ཡོད་མི་གི་ད་རྩིས་འཛིན་པ་འདི་ཚུ་ཡང་ད་མེད་ཡི་ཟེར། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ལཱ་འབད་ནི་གི་ནང་ལུ་དཀའ་ངལ་ཐོན་དོ་ཟེར་ཏེ་དེ་སྦེ་བསམ་འཆར་བཤད་འོང་མས་ལགས། ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། ད་རྩིས་འཛིན་པ་འདི་ད་དགོཔ་འདི་འདུག་ལགས། ག་ཅི་སྦེ་ཟེར་བ་ཅིན་ད་ལས་སྣ་ག་ཅི་འབད་ས་ཅི་རུང་ད་འདི་ནང་ལུ་ད་ཅེཀ་ཨེནཌ་བེ་ལེནསི་ཅིག་ལགས། ཁོང་གི་ནང་ལས་རྩིས་ཁྲ་འདི་བིལ་འདི་བཀོད་མི་འདི་ད་ཁོ་ར་ནཱ་འོང་སྦེ་བརྟག་དཔྱད་འབད་དེ་གིས་སྦེ་ལགས། ཏེ་འབད་ནུག་ག་མ་འབད་ནུག་ག་ལགས། ད་རྫོང་ཁག་བཟུམ་ཅིག་ནང་ད་ལྟོ་ཁོང་འདི་ཚུ་ཕར་ཡིག་ཚང་ཆགས་ཏེ་གིས་སྦེ་འདུག། ནཱ་ལས་ང་བཅས་ཀྱིས་ཁོང་ལུ་འབོ་རུང་ཏེ་ཧ་ལམ་ཁྲི་ཁྲི་ཁབ་འདི་ཚེ་ཁར་ལྷོད་མི་ཚུགས་པས་ལགས། ད་དྲུང་ཁག་བཟུམ་ཅིག་ནང་ཨིན་པ་ཅིན་འདི་ཏེ་ད་ང་བཅས་ར་དྲུང་ཁག་འབད་བ་ཅིན་ད་བཀྲ་ཤིས་ཆོས་གླིང་དྲུང་ཁག་ལུ་ཏེ་རྒེད་འོག་ལྔ་འདི་ཡོད་ལགས། སྦོམ་ཤོས་ཨིན་ལགས། ད་ང་བཅས་རྒེད་འོག་ལྔ་ལུ་མི་རློབས་ལས་འབད་རུང་ཏེ་རྒེད་འོག་གི་ཨ་ནི་ནང་ཐད་ཁར་ཡོདཔ་ད་ལུ་ཏེ་ལ་ལུ་རྫོང་ཁག་ལས་ང་བཅས་མངམ་ལགས། ད་ཨ་ནི་འབདཝ་ད་ལུ་ལས་སྣ་ཡང་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི་ལགས། ད་ཡོདཔ་ད་ལུ་ད་རྩིས་འཛིན་པ་འདི་ད་ཕར་བཞག་སྟེ་ནཱ་དགོཔ་ད་ལུ་ཁྲི་ཁྲི་ཁབ་འདི་ཚེ་ཁར་ཏེ་ང་བཅས་ཀྱིས་ཐོབ་མི་ཚུགས་པས་ཟེར་ཞུ་ནི་ལགས། ད་མ་པ་ལས་རྩིས་འཛིན་པ་འདི་མ་པ་ལས་མ་ལངམ་ཨིན་ན་ལགས། འདི་ཚུ་གསུང་གྲོས་རེ་གནང་སྟེ་གིས་སྦེ་དགོཔ་ཁག་ཆེཝ་ཐད་རི་བ་རི་ཐོན། མི་སེར་གྱི་ཞབས་ཏོག་ལུ་འདི་གིས་གདོང་ལེན་བྱིནམ་འདྲཝ་ཅིག་འབད་བ་ཅིན་ཏེ་དགོཔ་ཐད་རི་བ་རི་འདུག་པ་ལགས། ད་ཨ་ནི་འབདཝ་ད་ལུ་གསུང་གྲོས་རེ་རྫོང་ཁག་ཚོགས་འདུ་ནང་ར་གསུང་གྲོས་གནང་སྟེ་གཞུང་ལྟེ་བ་ནང་ལུ་འབད་དེ་འབད་ཞུ་འདི་ཚུ་གྲོས་གཞི་རེ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། ད་རྩིས་འཛིན་པ་གི་ཐད་ཁར་ཡོདཔ་ད་ལུ་འདི་ང་བཅས་ད་རྫོང་ཁག་ཚོགས་འདུ་ད་ཐེངས་དགུ་པ་ནང་ལུ་ང་བཅས་ཀྱི་ཚོགས་རིམ་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་སྟེ་གིས་སྦེ་ཏེ་ང་བཅས་ཀྱིས་ཡར་ལུ་དངུལ་རྩིས་ལྷན་ཁག་ལུ་ང་བཅས་ཕུལ་ཏེ་ཡོད་ལགས། ད་འདི་ནང་ལུ་དགོཔ་སྦེ་ལགས། དེ་ནང་ངེས་ཏིག་དགོཔ་སྦེ་འདུག། དེ་འབདཝ་ད་ནཱ་ལུ་བསམ་རྩེ་རྫོང་ཁག་བཟུམ་འབད་བ་ཅིན་འདི་མ་ལང་མི་འདི་མིན་འདུག་ལགས། ཏེ་རྩིས་འཛིན་པ་ལངམ་སྦེ་འདུག་ལགས་ཕར་རྫོང་ཁག་ནང་ལུ། དེ་འབདཝ་ད་ནཱ་རྒེད་འོག་ནང་ལས་ཕར་ལྷོད་མ་ཚུགསཔ་གི་དཀའ་ངལ་འདི་ཨིན་མས་ལགས། ཏེ་གཞུང་ལྟེ་བ་ལུ་ནཱ་བུ་གི་ཁ་ཐུག་ལས་མ་པ་ཏེ་འདི་ནང་ལུ་ཏེ་གྲོས་གཞི་སྦེ་བཙུགས་ནུག། ད་ཨ་ནི་འབདཝ་ད་ངོས་ལེན་ཅིག་ག་དེ་སྦེ་འདུག་ལགས། ཏེ་ད་ལྟོ་གྲོས་གཞི་སྦེ་ཕུལ་ཙམ་ཅིག་ཨིན་ལགས། ད་ངོས་ལེན་ག་དེ་སྦེ་མཛད་འོང་ག་འདི་ང་བཅས་ཀྱིས་ད་སྒུག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ད་སྤྱིར་བཏང་ང་བཅས་ར་རྫོང་ཁག་མང་ཤོས་ཅིག་ནང་ར་ཏེ་མི་སྡེ་ལུ་འོང་འབབ་འདི་དགོཔ་འདྲཝ་ཅིག་འབད་བ་ཅིན་ཅིག་ལྟ་བཤལ་འདི་ར་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ནཱ་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ནཱ་ཁྲི་འཛིན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དྲི་བ་འདི་ད་རིས་གོ་སྐབས་ཅིག་ལེན་ཏེ་གིས་སྦེ་ཞུ་དགོ་པས་ཟེར། ད་ལྟ་བཤལ་གྱི་ལས་སྡེ་ནང་ལུ་བཟུམ་ཅིག་འབད་བ་ཅིན་གོ་སྐབས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ཚུན་ཚོད་ང་བཅས་ར་གི་ཏེ་ལྟ་བཤལ་གནམ་མེད་ས་མེད་ཅིག་འོང་ས་ཅིག་ཏེ་མི་མཇལ་ཟེར་ལགས། ད་ཨ་ནི་འབདཝ་ད་ལུ་ཏེ་ཡང་གསུང་གྲོས་རེ་གནང་དོ་ག་ཡང་མ་པ་ལས་ར་ལྟ་བཤལ་འོང་ནི་གི་ད་ས་གོ་ར་མེདཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། ད་ལྟ་བཤལ་འདི་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་ཨི་ཀོ་ནོ་མིག་སྨོ་ལགས། ང་བཅས་གྲོང་གསེབ་ཀྱི་ད་དངུལ་ཕོགས་ཀྱི་དཀའ་ངལ་འབད་རུང་ཡར་དྲག་བཏང་ནི་གི་དོན་ལུ་ད་ང་བཅས་ལྟ་བཤལ་འདི་དགོ་ར་དགོ་པས་ཟེར་ལགས། ཨིན་རུང་གཞུང་གི་ཁ་ཐུག་ལས་འདི་མཛད་མཛད་ས་འདུག་ལགས། ཨིནམ་ད་ལུ་ད་ལྟ་བཤལ་འདི་ཚུ་ཡང་ཏེ་ད་ཧེ་མ་འབད་བ་ཅིན་འདི་ད་འོང་མི་ཆོག་ཟེར་ཨིན་ལགས་ནཱ། ཏེ་ད་རིས་འབད་བ་ཅིན་འདི་ག་ར་ཏེ་འོང་ཆོགཔ་སྦེ་ཨེསི་ཊི་ཡོདཔ་སྦེ། ཨིནམ་ད་ལུ་ཏེ་ནཱ་ལུ་ད་ང་བཅས་ཀྱི་ད་ལྟ་བཤལ་གྱི་པོའིནཊ་ལགས། ང་བཅས་ཀྱི་ས་གི་ཆ་ཐམ་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ད་ཨར་ཊི་ཕི་ཤཱལ་ཊུ་རི་ཛམ་འདི་ད་བསམ་རྩེ་རྫོང་ཁག་ལུ་སི་པོཊ་འདི་ཚུ་བཟུམ་ལགས། ཨར་ཊི་ཕི་ཤཱལ་ཊུ་རི་ཛམ་ས་གི་ཆ་ཐམ་ལས་བཟོ་བཟོ་བའི་ལྟ་བཤལ་གྱི་ཨ་ནི་སི་པོཊ་འདི་ཚུ་འདི་ང་བཅས་ཀྱིས་བཟོ་དགོཔ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལུ་པེ་ར་གླའི་ཌིང་འདི་འགོ་བཙུགས་ཏེ་གིས་སྦེ་ཡོདཔ་འདུག་ལགས། ད་དཔེ་འབད་བ་ཅིན་ད་སྣུམ་ནག་ཁ་ལས་པེ་ར་གླའི་ཌིང་འདི་བཟུམ་སྦེ་ཧའི་ཀིང་ང་བཅས་ཀྱིས་འབད་ས་ལེ་ཤ་འདུག་ལགས། ཏེ་ཨེ་ཐི་ནི་སི་ཊི་ཡང་ཏེ་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ལེ་ཤ་ཨིན་ལགས་ནཱ་ལུ། དེ་འབདཝ་ད་ལུ་ང་བཅས་ཨི་ནི་ཤི་ཊིབ་དང་ཏེ་ཅིག་འདི་ད་ང་བཅས་ཀྱི་ལམ་གྱི་ཐད་ཁར་ཨིནམ་ད་ལུ་ད་ལྟོ་རྒྱ་སྐྱེད་འབད་བའི་སྒང་ཨིན་མས་ལགས། ད་ཨ་ནི་ཏེན་ཌུ་ཊུ་ད་ང་བཅས་ཀྱི་བསམ་རྩེ་གི་ད་ཧའི་ཝེ་གི་ད་ཀི་ལོ་མི་ཊར་75གི་འབདཝ་ད་ལུ་ད་ཧ་ལམ་རྒེད་འོག་10དེམ་ཅིག་ལུ་ཕནམ་མས་ལགས། ད་ཨ་ནི་འདི་གིས་ཡང་འབད་ད་ལྟ་བཤལ་འོངམ་ད་ལུ་ད་ངོ་མ་འདི་ར་བེ་སིཀ་ནིཌས་འདི་རོཌ་ཨིན་མས་ལགས། དེ་བཟུམ་སྦེ་ད་ང་བཅས་ཀྱི་འཚོ་བའི་གི་ཡར་དྲག་གཏང་དགོ་པས་ལགས། ད་ད་ལྟོ་ཚུན་ཚོད་འདི་ཕྲང་ཞུ་ལགས། མི་སེར་གྱི་ད་བསམ་རྩེ་རྫོང་ཁག་གི་མི་སེར་འདི་ཚུ་འདི་ད་ཌི་པྲའིབ་བཟུམ་ཅིག་ལགས། ང་བཅས་ཀྱི་ཨི་ཀོ་ནོ་མི་ག་ཅི་འབད་དེ་འབད་ཟེར་རུང་ད་ཁོང་སོ་ནམ་ལས་ད་དཔེ་འབད་བ་ཅིན་ད་ང་བཅས་ནཱ་ལུ་ཨ་ལན་ཅི་དང་ས་ག་འདི་བཟུམ་སྦེ་ད་ང་བཅས་ཀྱི་ཚལ་ལུ་ལགས། ཏེ་ཚལ་ལུ་ཟེར་རུང་ད་ཧེ་མ་བཟུམ་སྦེ་འོང་འབབ་མིན་འདུག་ལགས། ད་ང་བཅས་ལུ་ནཱ་ལུ་ད་ཨི་ཀོ་ནོ་མིཀ་ཌི་ཝེ་ལོབ་མེནཊ་ད་ང་བཅས་ཀྱི་དགོཔ་འདི་ར་ད་ང་བཅས་མི་སེར་གྱི་ལུ་འབད་བ་ཅིན་འདི་ལྟ་བཤལ་འདི་ཡར་དྲག་གཏང་དགོཔ་ར་འདུག་ཟེར་ཞུ་ནི་ལགས། ལགས། ད་ད་ལྟོ་ནཱ་ཁྲི་འཛིན་གྱིས་གསུངས་མི་གི་ནང་ལུ་ད་ང་བཅས་ར་གི་ ཏེ་ཚལ་ལུ་འདི་ཚུ་ཏེ་དངོས་ཐོག་ལྡུམ་ར་གི་གྲས་ལས་ཏེ་ཚལ་ལུ་འདི་ཚུ་ཏེ་མ་བཏུབ་པས་སྨོ་ལགས། ད་གནམ་གཤིས་འགྱུར་བ་ལས་བརྟེན་ཏེ་ཨིན་ན་ག་ཅི་ད་ང་བཅས་ཞུ་ནི་མེད། ཨིན་རུང་འདི་ཚུ་ག་ར་ཚལ་ལུ་འདི་ཚུ་མང་ཤོས་ར་ཤི་དོ་ཟེར། ད་ཨིན་རུང་ད་རིས་ད་ང་བཅས་ར་ཨ་ལན་ཇི་གུ་མི་འདི་ཚུ་ཤུགས་བཏོན་དོ་ཟེར། ཚོང་འབྲེལ་གྱི་ཐད་རུ་འབད་རུང་དངོས་ཐོག་ལྡུམ་ར་བཟུམ་ཅིག་ནང་འབད་བ་ཅིན་ཁོང་ཨ་ལན་ཇི་གུ་ར་ཤུགས་བཏོན་དོ་ཟེར། ཨིན་རུང་ཨ་ལན་ཇི་འདི་ཚུ་ཡང་ཚར་གཅིག་མ་བཏུབ་པར་ག་ར་ཤི་ཅི། ད་རིས་འབད་བ་ཅིན་ལོག་སྟེ་ཁོང་ལོག་སྟེ་ར་ལེགས་ཤོམ་སྦེ་སྐྱེ་བཏུབ་པས་ཟེར། ད་ལོག་སྟེ་ར་ཁོང་མི་འདི་ཚུ་གི་ཁ་ཐུག་ལས་མི་སེར་སོ་ནམ་པ་གི་ཁ་ཐུག་ལས་འདི་ཚུ་འགོ་བཙུགསཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འབད་རུང་འདི་ཚུ་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་དོ་ག་ཟེར་མི་ཅིག་ལགས། དེ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་འབད་རུང་འབབ་ཁུངས་ག་དེ་སྦེ་བཟོ་དོ་ག་ཟེར་མི་ཅིག། ད་ང་བཅས་ཀྱིས་ད་ངོ་མ་འདི་ར་ད་ཨ་ནི་ཆུ་ལགས། ད་ཁོང་ར་གི་ད་ཞིང་ཆུ་ད་འདི་བཟུམ་སྦེ་ད་ཁོང་ར་གི་ཞིང་ནང་ལུ་ཨ་ལན་ཇི་གི་ཞིང་ནང་ལུ་འཐུང་ཆུ་གི་ཐད་ཁར་ཡོདཔ་ད་ལུ་ང་བཅས་རྒེད་འོག་གི་ཁ་ཐུག་ལས་ཏེ་ང་བཅས་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ལགས། ཨིན་རུང་ར་ང་ར་གི་ཚ་གྱང་སྦོམ་ཤོས་འདི་ར་འདི་ཨིན་ལགས། ད་ལྟོ་ཚུན་ཚོད་ད་གོང་ཚད་ཀྱི་ཐད་ཁར་ཡོདཔ་ད་ལུ་ལགས། ཐེངས་ཐེངས་སྐབས་མོན་གཅིག་ལུ་ད་70000་80ལས་ཤེསཔ་མས་ལགས། ཐེངས་ཐེངས་སྐབས་16000གུ་ཡོདཔ་མས་ལགས། ད་འདི་ད་ལྟོ་ཚུན་ཚོད་ད་ཧ་ལམ་ཡར་སེང་སྟེ་མར་ཡར་ལུ་གསུང་གྲོས་གནང་དགོ་ཡི་ལགས། ཨིནམ་ད་ལུ་ད་ང་བཅས་ཀྱིས་ངོ་མ་ཐོབ་དགོཔ་གི་ད་མར་ཀེཊ་འདི་ལགས། ད་ཚོང་འབྲེལ་འབད་དགོ་མི་གི་ས་གོ་འདི་ངོ་མ་འདི་ངེས་ཏིག་མི་སེར་ལུ་ཐོབ་དགོཔ་འདི་ད་ནཱ་ལས་ཕར་འབད་བ་ཅིན་འདི་ད་ས་མཚམས་བདའ་སྟེ་གིས་སྦེ་ད་ཁོང་ཚོང་པ་འདི་ད་ཨ་ནི་ཚོང་ཁང་ཚོང་པ་འདི་ཚུ་ད་ང་བཅས་ཕིའུ་ཝེན་ཌརསི་ལགས། ཁོང་ལུ་འབད་དགོ་པས། ད་ཁོང་གིས་སླབ་མི་གི་གོང་ཚད་བཏང་དགོ་པས་ལགས། ད་ཨ་ནི་འདི་ཚ་གྱང་ཡོད་ལགས། ད་ཁོང་གིས་ངོ་མ་ད་ཨ་ལན་ཇི་གི་གོང་ཚད་འདི་ག་དེམ་ཅིག་ཨིན་ན་མི་སེར་ལུ་ཐོབ་དགོཔ་འདི་ལགས། ག་ཅི་སྦེ་ཟེར་བ་ཅིན་འདི་ལགས་ཐེངས་ཐེངས་སྐབས་གནམ་མེད་ས་མེད་ཡར་ཐེངས་ཐེངས་སྐབས་གནམ་མེད་ས་མེད་མར་འགྱོ། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཏེ་ང་བཅས་ཀྱིས་མནོ་བསམ་ཅིག་ག་ཅི་བཏངམ་སྨོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་ཏེ་ཡང་རྫོང་ཁག་གི་ཁ་ཐུག་ལས་ཏེ་འདི་ནང་ལུ་གསུང་གྲོས་འདི་ཚུ་གནང་སྟེ་གིས་སྦེ་ཏེ་རྫོང་ཁག་གི་གསུང་གྲོས་ཟེརཝ་ད་ལུ་འདི་ག་ར་ང་བཅས་ར་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རེ་གནང་སྟེ་གིས་སྦེ་ཚོང་འབྲེལ་གྱི་ཐད་ཁར་ལུ་འདི་ཚུ་ཏེ་སྒྲིང་སྒྲིང་སྦེ་ལམ་ལུགས་རེ་བཟོ་བ་ཅིན་འདི་ཚུ་གསུང་གྲོས་རེ་མ་གནང་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ཀྱིས་འདི་གི་ཐད་ཁར་འདི་ལུ་གསུང་གྲོས་གནང་མ་ཚུགས་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱིས་རྫོང་ཁག་ཚོགས་འདུ་ནང་གསུང་གྲོས་མ་གནང་སྟེ་འབད་རུང་ང་བཅས་ཀྱིས་ལོགས་སུ་སྦེ་ཏེ་ང་བཅས་ར་གི་ཡར་ལུ་ཏེ་ཆེ་བསྟོད་ཅན་གྱི་འཐུས་མི་འདི་ཚུ་དེ་བཟུམ་སྦེ་ང་བཅས་ཀྱི་གཞན་མི་འགོ་དཔོན་འདི་ཚུ་གཅིག་ཁར་ཕྱདཔ་ད་ལུ་ཏེ་ང་བཅས་ཞུ་ཞུ་ས་ཡི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་བཙག་འཐུ་འདི་ཏེ་ད་མཇུག་བསྡུ་ཁམས་ཅིག་ཁར་ལྷོད་དོ་ཟེར། ད་མགྱོགས་པ་ར་ད་ཟླཝ་བདུན་བརྒྱད་དེ་ཅིག་གི་ནང་འཁོད་ནང་ལུ་ཏེ་ཡང་ང་བཅས་ར་གི་ས་གནས་གཞུང་གི་བཙག་འཐུ་འདི་རནམ་ཨིན་མས་ཟེར་ལགས། ད་ཨ་ནི་འབདཝ་ད་ལུ་ད་ལྟོ་རྒེད་འོག་གི་གནས་ཚད་ནང་ལུ་ཏེ་ཕྱག་ལཱ་འདི་ཚུ་བཟོ་བའི་གི་ནམ་དུས་ལུ་མང་ཤོས་ཅིག་གིས་ར་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་མཛད་དགོཔ་ལེ་ཤ་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ཕྱག་ལཱ་ཨོན་ལའིན་གྱི་ཐོག་ལས་ད་ཡོངས་འབྲེལ་གྱི་ཐོག་ལས་ག་ཅི་ག་ཅི་བཟུམ་ར་མཛད་དོ་ག། དེ་ལས་ད་ང་བཅས་ར་གི་ཤེས་ཚད་ཏེ་ད་ལྟོ་ཚུན་ཚོད་ཀྱི་འབད་བ་ཅིན་འབྲི་ལྷག་ཤེས་ཡོན་གྱིས་བཏུབ་ཨིན་མས་ཟེར། ད་ནཱ་ལས་ཕར་འབད་བ་ཅིན་ཏེ་ང་བཅས་ར་གིས་ལཱ་འབད་དགོཔ་ཡང་མངམ་ཐོན། ཏེ་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ང་བཅས་ར་འབྲི་ལྷག་ཤེས་ཡོན་གྱིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ཏེ་ང་བཅས་ར་གི་སློབ་རིམ་10 12མཐོ་རིམ་ཤེས་ཚད་རེ་དགོཔ་འདུག་ག་ཟེར་མི་ཅིག་བསམ་འཆར་ཅིག་ལགས། ལགས་སོ། ད་ང་བཅས་རྒེད་འོག་ནང་ལུ་ད་ཞབས་ཏོག་ཕུལ་བའི་སྒང་ལུ་ད་ཧེ་མ་བཟུམ་ཅིག་སྦེ་མིན་འདུག་ལགས། ད་རེས་ད་གློག་རིག་གི་ཐད་ཁར་ཡོདཔ་ད་ལུ་ག་ཅི་ར་འབད་ས་ཅི་རུང་ད་ང་བཅས་ཀྱིས་ས་གོ་ཅིག་ལས་ང་བཅས་ཀྱིས་ཞབས་ཏོག་ཕུལ་ཚུགས་པས་ལགས། ཏེ་མི་ངོམ་འདི་ད་ཏེ་འདི་ནང་ལུ་ཉམས་མྱོང་ཡོད་པ་ཅིན་ལགས། ད་ཤེས་ཚད་ཀྱི་ཐད་ཁར་ཡོདཔ་ད་ལུ་ས་གནས་གཞུང་ནང་ལུ་བཅའ་མར་གཏོགས་ནི་གི་ཐད་ཁར་ཡོདཔ་ད་ལུ་ད་ང་ར་ད་2016ལས་ཏེ་རྒཔོ་དང་ཏེ་ཁྲི་འཛིན་གྱི་འགན་ཁུར་ཏེ་ཕྱག་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ང་ར་གི་མནོ་བསམ་ལས་འབད་བ་ཅིན་འདི་ནང་ལུ་ཏེ་ང་བཅས་ཉམས་མྱོང་ཡང་དགོ་པས། འདི་ནང་ལུ་ཤེས་ཚད་ཡང་དགོ་པས་ཟེར་ཞུ་ནི་ལགས། ད་ཤེས་ཚད་ཀྱི་ཐད་ཁར་ཡོདཔ་ད་ལུ་ད་སློབ་འབྲིང་ཨམ་ཅིག་དགོ་ནི་ཟེར་ཏེ་ད་ང་ཞུ་མི་ཚུགས་པས་ལགས། ཨིནམ་ད་ལུ་ད་ཐད་ཀར་དུ་ཞུ་འབད་བ་ཅིན་ཏེ་ད་འདི་ནང་ལུ་ཤེས་ཚད་ཤེས་ཡོན་འདི་དགོ་ར་དགོ་པས་ལགས། ཨིང་སྐད་ཀྱི་ཤེས་ཡོན་འདི་ཏེ་ད་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཟེར་ཞུ་ནི་ལགས། ད་ད་ལྟོ་ཨ་ནི་ད་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་མས། ད་ང་བཅས་ཀྱིས་ད་དཔེ་འབད་བ་ཅིན་ད་ང་བཅས་ཀྱིས་ད་བརཐ་རེ་ཇིས་ཊེ་ཤཱན་འབད་རུང་ཌེཐ་རེ་ཇིས་ཊེ་ཤཱན་འབད་དེ་འབད་ས་ཅི་རུང་ད་ང་བཅས་ཀྱིས་ད་བི་ཇི་ལི་གི་ཀཝ་ཕར་ཚུར་འབད་ནི་གི་ཐད་ཁར་ཡོདཔ་དེ་འབད་ས་ཅི་རུང་ག་ཅི་ར་འབད་དེ་འབད་ས་ཅི་རུང་ལགས། ང་བཅས་ཀྱིས་ཀོན་སི་ཊྲག་ཤཱན་གྱི་ཐད་ཁར་ཡོདཔ་དེ་འབད་ས་ཅི་རུང་ཨ་ནི་ཞབས་ཏོག་ཕུལ་ནི་གི་ག་ར་ང་བཅས་ཀྱིས་ད་ཨོན་ལའིན་ནང་ལུ་ཡོད་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་བསམ་རྩེ་རྫོང་ཁག་ནང་ལུ་ལྷོད་སྦེ་བལྟཝ་ད་ལུ་ཏེ་བསམ་རྩེ་རྫོང་ཁག་ནང་ལུ་ད་རིས་མི་རློབས་འདི་ཚུ་ཡང་གནམ་མེད་ས་མེད་ཡར་སེང་འགྱོ་དོ་ཟེར། དེ་ཡང་ང་བཅས་ར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་གནམ་མེད་ས་མེད་གོང་འཕེལ་འགྱོ་དོ་ཟེར། བཟོ་གྲྭ་འཕྲུལ་ཁང་འདི་ཚུ་ད་རིས་ཏེ་བསམ་རྩེ་རྫོང་ཁག་ནང་ལུ་གཞི་འཛུགས་འབད་བའི་གི་ནམ་དུས་ལུ་འབད་བ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ང་བཅས་ར་གི་མི་རློབས་ལས་ཐད་ལས་འབད་རུང་ཏེ་ཡར་སེང་འགྱོ་དོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་བཟོ་གྲྭ་འཕྲུལ་ཁང་འདི་ཚུ་འོང་པའི་སྒང་ལས་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ཏེ་བསམ་རྩེ་རྫོང་ཁག་གི་མི་སེར་འདི་ཚུ་ལུ་ཕན་པ་དང་ཏེ་དེ་དང་འབྲེལ་བའི་གི་མ་པ་ཏེ་གནོད་པ་རེ་བྱུང་དོ་ ག་དེ་སྦེ་འདུག་ག་ཟེར་མི་ཅིག་ལགས། ཏེ་བཟོ་གྲྭ་འཕྲུལ་ཁང་གི་ཐད་ཁར་ལྷོདཔ་ད་ལུ་ད་ཕན་པ་འདི་འདུག་ལགས། གཡོགཔ་འདི་ཚུ་ཏེ་ཁོང་གོ་སྐབས་འདུག་ལགས། ང་བཅས་ར་མང་ཤོས་ཅིག་ཨིནམ་ད་ལུ་ད་སྤྱིར་བཏང་ད་རྒེད་འོག་15ལུ་ཕན་ཐོགས་ག་ཟེར་སླབ་ད་ལུ་འདི་ཡང་མི་བདེན་མས་ཟེར་ཞུ་ནི་ལགས། ང་རའི་ཁ་ཐུག་ལས་འབད་བ་ཅིན་ད་ཕར་དཔེ་འབད་བ་ཅིན་ཌའི་ན་གི་བཟོ་གྲྭ་འཕྲུལ་ཁང་གི་ནང་བསྟན་འབྲུག་ལུ་ད་གོང་འཕེལ་གྱི་ཐད་ཁར་ལྷོདཔ་ད་ལུ་ད་ཕན་འདི་ཐོགས་ཅི་ག་ཟེར་སླབ་ད་ལུ་ཏེ་མིན་འདུག་ཟེར་ཞུ་ནི་ལགས། ཨིན་རུང་ར་འདི་གིས་སྦེ་ཁྲལ་ལས་བརྟེན་ཏེ་གིས་སྦེ་གཞུང་ལུ་ཕན་ཐོགས་ནི་འདི་གིས་ཏེ་གཞུང་གི་འཆར་དངུལ་འདི་ཚུ་ཐོབ་དོ་ག་ང་བཅས་ལུ་གནང་དོ་ག་ཟེར་བ་ཅིན་འདི་ལུ་ང་ཞུ་ནི་མེད་ཟེར་ཞུ་ནི་ལགས། ད་མཇུག་ཅིག་ནང་ལུ་གོ་སྐབས་ཅིག་ཕུལ་དགོ་པས་ལགས། ཏེ་ད་ལྟོ་ཚུན་ཚོད་ཏེ་གནམ་ལོ་སྤྱི་ལོ་2016ལས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཏེ་ནཱ་རྒེད་འོག་གི་རྒཔོ་སྦེ་ཏེ་ཕྱག་ཞུ་བའི་གི་ནམ་དུས་ལུ་ཏེ་ནཱ་གི་ཁ་ཐུག་ལས་འབད་རུང་ཏེ་ད་ལྟོ་ཚུན་ཚོད་ཏེ་བསམ་པ་རྫོགས་ཏོག་ཏོ་སྦེ་ར་ཏེ་ག་ཅི་བཟུམ་ཅིག་ར་ཕྱག་ལཱ་མཛད་དེ་གིས་སྦེ་ཏེ་ཕྱག་ཞུ་ཚུགས་ཡི་ག། དེ་ལས་སྤྱིར་བཏང་ད་རིས་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་གོ་སྐབས་ཅིག་ཕུལ་གེ་ཟེར་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ལུ་ཏེ་ལེགས་སྦེ་ད་ནཱ་འགོ་དཔོན་རྣམ་གཉིས་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་མཐའ་ཟུར་གྱི་རྒེད་འོག་ཨིན་མས་ལགས། བསྟན་འབྲུག་རྒེད་འོག་བཟུམ་འབད་བ་ཅིན་ལགས། ད་ང་ར་2016ལས་ཕྱག་ཞུ་སྟེ་གིས་སྦེ་ད་མི་སེར་གྱི་ད་སྤྱི་འོག་འཛོམས་འདུ་ལས་འགོ་བཙུགས་ཏེ་གིས་སྦེ་ཏེ་ཁོང་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ཁོང་འདི་ཚུ་གི་རེ་བ་དང་འདི་ཚུ་འདི་ང་ར་གི་ཁ་ཐུག་ལས་རྩ་འགེངས་ཡི་ཟེར་ཞུ་ནི་ལགས། ཨིནམ་ད་ལུ་ངོ་མ་དགོཔ་འདི་ར་འཆར་དངུལ་ཨིན་པས་ལགས། ཏེ་འཆར་དངུལ་ཐོབ་པ་ཅིན་ཏེ་ང་བཅས་ཀྱིས་ཁོང་ར་གི་རེ་བ་ཟེར་རུང་རེ་འདོད་ཟེར་རུང་ག་ར་སྒྲུབ་ཚུགས་ནི་ཨིན་པས་ལགས། ད་གོང་འཕེལ་གྱི་ཐད་ཁར་ཨིན་རུང་ང་ར་གི་མནོ་བསམ་ལས་འབད་བ་ཅིན་ཏེ་སྤྱི་འོག་ལྔ་ལུ་ད་ཀི་ལོ་མི་ཊར་ད་154ཡོད་མི་ཏེ་སོ་ནམ་ཞིང་ལམ་ར་ཏེ་རྩི་ནང་ཏེ་བཏང་ནི་གི་ཏེ་གོ་སྐབས་ཐོབ་རུང་བཏུབ་པས་ཟེར་ཨིན་ལགས། ཏེ་ཨིནམ་ད་ལུ་ཏེ་རྒཔོ་ཅིག་སྦེ་འདི་ནང་ལུ་ཏེ་ང་བཅས་ར་འཆར་འདི་ནང་ལུ་དབང་ཚད་ཀྱི་ཐད་ཁར་ཡོད་དེ་འབད་རུང་ཏེ་སྦེ་ཡར་ལས་གནང་མི་འདི་ནང་མ་དངུལ་འདི་གིས་སྦེ་ཏེ་ད་རུང་བགོ་བཀྲམ་འབད་དགོ་པས། ཏེ་སྤྱི་འོག་ལྔ་གི་མི་སེར་གྱི་རེ་འདོད་སྒྲུབ་དགོ་པས། ཏེ་ང་ར་ཁ་ཐུག་ལས་ཏེ་ཕྱག་ཞུ་ཡི་ལགས། ཏེ་ཨིནམ་ད་ལུ་ཏེ་ང་ར་གི་རེ་བ་འདི་ཏེ་མ་འགྲུབ་ཟེར་ཞུ་ནི་ལགས། ཏེ་ང་ར་གི་མནོ་བསམ་ལེ་ཤ་འདི་ལགས། འབད་དགོ་མི་བསྟན་འབྲུག་རྒེད་འོག་འདི་ཨ་ཙི་ཙི་གཞན་དང་མ་འདྲ་བའི་རྒེད་འོག་ཅིག་བཟོ་ནི་གི་ཨིན་རུང་ར་ང་ར་ཁ་ཐུག་ལས་འབད་ཚུགསཔ་འདི་ཅིག་འདི་རྩ་འགེངས་ཡི་ཟེར་ཞུ་ནི་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་ཏེ་ང་བཅས་ར་རྒེད་འོག་ནང་ལུ་འོང་ཏེ་གནས་སྟངས་འདི་ཚུ་བལྟ་སྟེ་འདི་ནང་ལུ་ཏེ་གཙོ་བོ་ར་ཏེ་རྒེད་འོག་གི་གོང་འཕེལ་འདི་ཚུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་མ་དངུལ་ལས་བརྟེན་ཏེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་ 100044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བདེ་ཆེན་ཕོ་བྲང་དགེ་འདུན་སློབ་གྲྭའི་བཞུགས་གནས་རྟ་པ་ཉི་མ་སློབ་གྲྭ་ནང་ལུ་སྦེ་དགེ་འདུན་པ་ཞལ་གྲངས་290ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་8ལས་14ཚུན་ཉིན་གྲངས་བདུན་གྱི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཐེངས་14པ་འདི་བསགས་གནང་ནི་ཨིནམ་ལས་ཚེས་12ལས་14ཚུན་བདེ་མཆོག་ཞི་བའི་སྦྱིན་སྲེག་ཚེས་15ལུ་མགོན་པོའི་ཚོགས་འཁོར་དང་ལྷ་མོ་འབག་མཆོད་བཅས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་འབབ་ཁུངས་ཁྲལ་གྱི་གནས་སྡུད་འདི་རེ་མིས་ལམ་ལུགས་ལས་BITS ལམ་ལུགས་ནང་ལུ་སྤོ་སོར་འབད་དོ་ཡོད་མི་དང་འབྲེལ་ལོ་ལྟར་འབབ་ཁུངས་ཁྲལ་PIT་དང་ཚོང་ལས་འབབ་ཁུངས་ཁེ་ཁྲལ་CIT་བཏབ་དགོ་མི་ཡོངས་ཀྱིས་རང་སོའི་གནད་དོན་ཁ་གསལ་འགྲུལ་འཕྲིན་ཨང་དང་གློག་འཕྲིན་ཁ་བྱང་ཚུ་ག་དེ་མགྱོགས་མགྱོགས་རེ་མིས་ལམ་ལུགས་ནང་ལུ་དུས་མཐུན་བཟོ་གནང་ཟེར་མས། རང་སོའི་གནད་དོན་ཁ་གསལ་ཚུ་རེ་མིས་ལམ་ལུགས་དང་ཡང་ཅིན་གཤམ་འཁོད་QR ཀོཌ་ལག་ལེན་འཐབ་ཐོག་ལས་དུས་མཐུན་བཟོ་ཚུགས་ནི་དང་དེ་གིས་ཡང་མ་ཚད་འོང་འབབ་དང་ཅ་དམ་ལས་ཁུངས་ཀྱི་ཨོ་ཕི་ཤལ་ཕེསི་བུཀ་པེཇ་གི་ཐོག་ལས་ཡང་དུས་མཐུན་འབད་ཚུགས་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་ བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CASའདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CASགིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CASབརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། གནོད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CASནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTAགི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་སྟོན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CASགིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་གཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་རྩིས་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་DG སོ་ལར་བེ་ཊ་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt་དང་ procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་གསུམ་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རུབ་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10་གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pehlsum.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་1་དང་45000་སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Yeshe Gyaltshen and you're watching the English news on BBS. First, the headlines. His Holiness the Je Khenpo inaugurates Dojang Jampel Choling Chode in Lhuentse. Windstorm and hailstorm caused damage in Mongar and Tsirang. And the RCSC says Bhutan nears global benchmark in civil service retention. Now the details. His Holiness the Je Khenpo inaugurated Dojang Jampel Choling Chode in Lhuentse today. His Holiness also conferred khaddar to the principal and two teachers. The monastery currently houses nearly 50 monks. Initially built as a residence for retired elderly monks, the Chode was converted into a monastic school in 2019. The Royal Monetary Authority, or RMA, will roll out a 4% interest subsidy on hotel loans starting next month through the Economic Stimulus Program. Combined with an additional 1% reduction from banks, four-star and below hotels will be provided a total interest relief of 5% for up to 1 year. The initiative aims to ease the financial burden on hoteliers affected by the prolonged downturn in tourism. Eligible hotels registered with the Department of Tourism can apply through their respective financial institutions until the end of July. However, the support will only apply to loans where repayment has already begun. Last year, borrowers were allowed to temporarily pause their loan repayments under a moratorium. This was one of the seven measures introduced to help hoteliers manage their loans. Now, with the new support scheme, that pause will stop. Instead of delaying repayments, banks will restructure their loans and make it easier for borrowers to repay. If the payment moratorium is prolonged for so long, this will lead to the accumulation of the interest, and this would add more burdens after the ending of the payment moratorium, and that might cause borrower into NPL. This might lead to the increase of credit risks in the banks, because their NPL ratio is, as per the regulatory threshold, is 5%. So it might breach the regulatory threshold, as well as lead to the stability and systemic risks in the financial institution. Tsirang was hit by a hailstorm yesterday, more than 2 years after the last such incident in the district. Farmers say the storm damaged acres of crops, fruits and vegetables. In Sergithang Gewog, more than 105 households cultivated chili on over 71 acres of land this year. Farmers had already harvested the crop three times and expected two more harvests this season. However, they say about 80% of the chili plants were damaged by the hailstorm. Early Bhutanese chili is one of the main cash crops in the Gewog. The storm also damaged maize, buckwheat, watermelon, and other vegetables. Similar damages have been reported in Tsirangtoe, Pungtenchhu, Semjong, and Kilkothang Gewogs. Damage has also been reported in rest of the Gewogs. However, local leaders and Gewog Agriculture Extension supervisors say the damage in these areas is not as severe as in Sergithang, and only a few farmers have been affected. A few houses in the district also reported minor roof damage. Farmers who lost maize and mandarin orchards had not signed up for the National Crop and Livestock Insurance Scheme. The incident has again highlighted the importance of crop and livestock insurance for farmers facing unpredictable weather. Officials are currently assessing the extent of the losses. A heavy hailstorm in April 2024 had also affected vegetables and cereals on more than 290 acres of farmland and over 58,000 fruit trees belonging to 1,200 households in the district. For Pema Tshewang in Tsirang, Namgay Dem, BBS News. And in Mongar, heavy rains and windstorm caused severe damage, including the loss of an infant's life. A baby is suspected to have died due to hypothermia after being exposed to heavy rain yesterday. The mother, while carrying the baby on her back, had been helping the grandmother escape landslides triggered by heavy rain. The roofs of nearly 50 households across seven gewogs in the district were also damaged by windstorm yesterday. In addition, four houses in Balam Gewog were hit by debris due to heavy rainfall. District officials visited the affected areas and provided tarpaulin sheets. According to sources, insurance companies are assessing the damage. The storm also damaged potatoes, maize plants, and fruit trees in parts of Mongar. Earth Day, celebrated annually on April 22nd, is often marked with messages and pledges. But for a group of students in Paro yesterday, it became a space to test real ideas that could shape how people live, travel, and build in the future. At the Druk Gyalpo's Institute, around 80 students from Bhutan and India came together not just to talk about climate change, but to work through solutions. Bhutan is already feeling the effects of climate change. From changing weather patterns to growing urban pollution, the impact is becoming part of everyday life. The gathering, organized by the Druk Gyalpo's Institute in collaboration with the Achievers Program, a learning, teaching and research organization in India, focused on how small and everyday decisions can shape a more sustainable future. So our idea consists of a panel that can be installed on the exterior of buildings. So it consists of microalgae and moss that absorb carbon dioxide from the air, and it has activated carbon, which purifies particles like PM 2.5 and nitrogen oxides to make the air that the citizens breathe cleaner. The main idea that we had is of carpooling, revolutionizing carpooling into something known as the Lamzang project, which we are following GNH policy, sustainable growth, in order and mix it together with a carpooling system to revolutionize travel, transport, so that we are able to bring greater advantage to the earth and reduce the CO2 production. What stood out was the shift in mindset. For these students, sustainability is not a distant goal. It is something they see in daily life, transport, housing, and community habits. But many said their voices are still not heard enough. Platforms like this are helping them speak up, share ideas, and turn them into something more concrete. I think this conference itself is a powerful movement to help youth be heard enough on raising global issues like climate change and sustainability issues. Attending such conferences, I do feel that voices are heard, but there can be more platforms for such voices to be voiced better. Organizers said that the real impact of the conference lies in what happens after it ends. Students are expected to take these discussions back to their schools and communities, where even small changes can make a difference. Everybody at the schools, especially the school children, that's where our forte is. They're doing their bit, no doubt. In fact, sometimes I think they are the actual ones who are doing it on the ground, whereas these big environmental climate change conferences are doing it in the conference halls. On the ground, it is the students and the volunteers who are doing the real work. What we're trying to do is to create a platform where students can come together from all over the world and where they can collaborate, engage in dialogue and problem solving with regards to some of the most pressing problems globally la. The organizers plan to make the gathering a regular platform in the country where ideas are not just exchanged but carried forward into everyday life. In a country that measures progress through gross national happiness, these small steps could play a big role in protecting both the environment and well-being of the future generations. For Karma Samten Wangda in Paro, Sonam Yuden for BBS News. What we eat could shape the future of the planet. In Thimphu yesterday, International Earth Day was marked with a plant-based cooking competition, highlighting the link between diet, health and the environment. The sound of sizzling vegetables, the earthy scent of clay pots, and the intense focus of eight contestants racing against time filled the cooking arena with energy. Each contestant had 1 hour to prepare two dishes selected through a lucky draw. From beans datsi and mushroom datsi to hoge and broccoli fry, they cooked under pressure but with a clear purpose. The aim was to promote food choices that are better for the planet. According to the Food and Agriculture Organization, global food systems account for more than one-third of greenhouse gas emissions. A 2021 study also found that 57% of food-related emissions come from animal-based foods compared to 29% from plant-based foods. ཤ་འདི་མར་ཕབ་འབད་ཚུགས་པའི་ཚོད་བསྲེ་འདི་ཚུ་མངམ་སྦེ། I have understood today that eating more vegetables and less meat is good for health. Usually, I make more vegetable dishes at home. Today, the competition requires us to make plant-based dishes in Bhutanese style. ཨ་ནི་སྦེ་ཨིན་ལགས། ང་བཟུམ་ཅིག་འབད་བ་ཅིན་ད་ཤ་མ་བཟའ་བར་སྟབས་བདེ་ཏོག་ཏོ་ཅིག་འགྱོ་དོ། It has been 12 years since I stopped eating meat. People say that without eating meat you cannot stay healthy, but I have never experienced that. དེ་སླབ་མི་འདི་ད་ང་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་ཨེགསི་པི་རི་ཡེནསི་ག་ནི་ཡང་མ་བྱུང་། འཛམ་གླིང་ས་ཡི་ཉིནམ་འདི་ལུ་ང་བཅས་ནཱ་བཅའ་མར་གཏོགས་འབདཝ་ད་ལུ། I feel truly happy to have participated in this year's International Earth Day, as I got to learn a lot. Before, I wasn't aware that consuming meat had such an impact on the environment, but now I know. Under the theme Nourishing the Planet, Plant-Based Cooking for a Sustainable Future, the Karze Foundation is promoting Karze and encouraging people to abstain from meat and other animal-based products. Through the initiative, the foundation aims to cultivate compassion for all sentient beings while promoting more sustainable food choices. དཔེ་འབད་བ་ཅིན་བ་ཅིག་ལུ་བཞག་པ་ཅིན་ལགས། ཏེ་བ་འདི་ང་བཅས་རྫོང་ཁ་ནང་འབད་བ་ཅིན་ཁ་འདི་རྐྱབ་ནི་ཟེར་སླབ་ནི་ཡོད་ལགས། Let's take the example of a cow. When cows are raised, they produce a lot of methane gas, which has a strong impact on climate change. Additionally, when the industry expand, forests are cleared, which further affects the environment. ཤིང་ག་དེམ་ཅིག་བརྡབ་དགོ་པས། ས་ག་དེམ་ཅིག་ཨ་ནི་ལག་ལེན་འཐབ་དགོ་པས་སྨོ་ལགས། As judges tasted each dish and participants waited in anticipation, one message stood out. This was never just about the competition. It was about rethinking everyday choices. This is Kinley Bidha for BBS News. Bhutan's civil service is seeing an improvement in retaining its civil servants, with the latest figure showing attrition rate dropping to 6% this fiscal year, down from 16% in 2023. The figure has also surpassed the 13th Five-Year Plan end target of 8%. With the global benchmark at 5%, the Royal Civil Service Commission says that with 6% attrition rate, the country is approaching a stable range. Currently, there are more than 30,000 civil servants in the country. During the Royal Civil Service Commission's midterm review of the 13th Five-Year Plan, the Commission shared it has been seeing an active workforce management since 2024, with more than 5,200 new recruits. It remains largely decentralized, with almost 60% of civil servants serving in local governments, supporting service delivery at the grassroots level, while around 40% are based in central agencies. In the education landscape, there are currently more than 8,200 teachers for nearly 145,000 students, which remains within the Education Ministry's standards. Similarly, there are almost 630 doctors with a doctor-patient ratio of 1 is to 1,250, which is close to the WHO standard of one doctor for every 1,000 people. The Commission also shared that nearly 800 civil servants availed themselves of extraordinary leave, EOL, since 2024. Out of this, 256 have resigned and 445 are still on EOL. Additionally, more than 700 civil servants are on long-term training. To retain civil servants, the Commission recommends implementing option for the civil servants to withdraw lump sum provident fund after 23 years of service without resignation, timely transfers, and incentives, among others. Furthermore, the Prime Minister suggested human resource officers look into improving the EOL system, including replacing those on EOL and encouraging civil servants taking EOL to work extra years. With additional information from Tashi Dekar, this is Deki Lhazom for BBS News. What was once hours of back-breaking work in Drupkhang village in Trashigang has now become faster and more efficient with the introduction of nettle yarn processing machines. For years, women there relied on age-old methods to extract nettle fiber for weaving. A women's group in Drupkhang under Lumang Gewog began reviving nettle weaving over a decade ago. Today, the group has 17 members working to sustain the tradition. Nettle plants are harvested in mid of the year to ensure better quality. The outer layer is peeled and the bark is dried before processing begins. Until recently, extracting fiber was a labor-intensive and tiring process. The bark had to be beaten repeatedly and washed several times to soften it. Last year, the Tarayana Foundation, with support from Bhutan for Life, set up a nettle yarn processing machines in their village. The machines now beat and soften the bark, remove impurities, and separate the fibers, making extraction easier. One of the machines further helps produce uniform, high-quality yarn. With the machines, the workload has reduced significantly, while efficiency and product quality have improved. Earlier, we used to place the nettle bark between a flat stone and a wooden plank. We used to continuously beat it and wash it five to six times until it becomes soft. Now we no longer have to do that as we have machines. The machines have been benefited us a lot as we don't have to manually beat the bark. Now even our friends have started weaving, ultimately generating income. Earlier, we had to do everything manually, separating fiber and then used a spindle to make yarn. Now, the spinning machine does both the separation and spinning in one go. Before, without machines, we could not maintain proper yarn size. Now, the quality has improved significantly, and with experience in handling the machines, the yarn quality will improve hereafter. They weave a variety of products, mostly rachu, bags, and tablecloths, earning around 30,000 ngultrum annually. The Tarayana Foundation is also supporting efforts to grow nettle plants on private land. For the women group, the blend of tradition and technology is not only preserving their craft but also improving their livelihoods. For Sonam Dargay in Trashigang, this is Kinzang Lhadon, BBS News. In sports news, the national men's beach volleyball team lost both their opening matches at the 6th Asian Beach Games Sanya 2026 in China today. The team went down in straight sets 2-0 against host China in their first preliminary match this morning. In the evening match, Bhutan put up a stronger fight but lost 2-1 to Syria. A total of 70 teams from 23 countries are competing in the event. Bhutan will face Iran tomorrow and take on Sri Lanka on Saturday. A reminder of the headlines. His Holiness the Je Khenpo inaugurates Dojong Jampel Choling Choede in Lhuentse. Windstorm and hailstorm cause damage in Mongar and Lhuentse and Tsirang. And RCSC says Bhutan nears global benchmark in civil service retention. In the weather from the NCHM, mostly cloudy weather is expected over the country, with light rainfall likely at isolated places towards evening and night hours tomorrow. During the weekend, mostly cloudy to cloudy weather with light to moderate rain is expected over the country. Heavy rainfall is likely at isolated places of the southern region. Thunderstorms with lightning and gusty winds are likely over isolated places during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Anti-Corruption Commission thereby reminds all 80 covered persons who have not filed annual asset declaration for the income year 2025 to file within 30th of April 2026. 80 filed within the month of May will be considered as late declaration, while from 1st of June onwards will be considered as non-declaration of 80 for the income year 2025. From the total of registered 26,001 declarants, only 16,653 declarants have filed 80 to date, while 9,348 declarants have not yet filed asset declaration. All covered persons are reminded that it is the responsibility of individuals to file 80 timely and accurately. In case of your 80 being returned for correction, ensure to make changes accordingly and resubmit it within 15 days from the date of return or within the declaration deadline. Failing to file 80 on time shall be levied penalty as per Section 38(4) of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact 80 administrator of your agency or the Asset Declaration Management Division, ACC, at admd@acc.org.bt or 02337423. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་འདི་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར་ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་གངས་ཟེར་ཏེ་གངས་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་གངས་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་གངས་ཟེར། ད་ཨ་ནི་གངས་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called མཚོ་དཀར་མཚོ། ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་དཀར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕི་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་ Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་བསླབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟོ་མི་བཏུབ་ལགས། ཕམ་གིས་བང་སོང་སོང་སླབ་མས། ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་ལས་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་བརྒལ་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་དེ་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་སྡོད་པ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནི་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནི་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནང་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤི་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་སྦེ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོད་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་ The Pelsung Secretariat in Thimphu announces vacancies for various positions at the Associate Director level. Kindly visit www.pelsung.bt/news for more details. Interested and eligible candidates may apply within 10th May 2026. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Anti-Corruption Commission thereby reminds all 80 covered persons who have not filed annual asset declaration for the income year 2025 to file within 30th of April 2026. 80 filed within the month of May will be considered as late declaration, while from 1st of June onwards will be considered as non-declaration of 80 for the income year 2025. From the total of registered 26,001 declarants, only 16,653 declarants have filed 80 to date, while 9,348 declarants have not yet filed asset declaration. All covered persons are reminded that it is the responsibility of individuals to file 80 timely and accurately. In case of your 80 being returned for correction, ensure to make changes accordingly and resubmit it within 15 days from the date of return or within the declaration deadline. Failing to file 80 on time shall be levied penalty as per Section 38(4) of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact 80 administrator of your agency or the Asset Declaration Management Division, ACC, at admd@acc.org.bt or 02337423. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, I'm Yeshe Gyaltshen and you're watching the English news on BBS. First, the headlines. His Holiness the Je Khenpo inaugurates Dojang Jampel Choling Choede in Lhuentse. Windstorm and hailstorm caused damage in Mongar and Tsirang. And RCSC says Bhutan nears global benchmark in civil service retention. Now the details. His Holiness the Je Khenpo inaugurated Dojong Jampel Choling Choede in Lhuentse today. His Holiness also conferred khaddar to the principal and two teachers. The monastery currently houses nearly 50 monks. Initially built as a residence for retired elderly monks, the Choede was converted into a monastic school in 2019. The Royal Monetary Authority, or RMA, will roll out a 4% interest subsidy on hotel loans starting next month through the Economic Stimulus Program. Combined with an additional 1% reduction from banks, four-star and below hotels will be provided a total interest relief of 5% for up to 1 year. The initiative aims to ease the financial burden on hoteliers affected by the prolonged downturn in tourism. Eligible hotels registered with the Department of Tourism can apply through their respective financial institutions until the end of July. However, the support will only apply to loans where repayment has already begun. Last year, borrowers were allowed to temporarily pause their loan repayments under a moratorium. This was one of the seven measures introduced to help hoteliers manage their loans. Now, with the new support scheme, that pause will stop. Instead of delaying repayments, banks will restructure their loans and make it easier for borrowers to repay. If the payment moratorium is prolonged for so long, this will lead to the accumulation of the interest, and this would add more burdens after the ending of the payment moratorium, and that might cause borrower into NPL. This might lead to the increase of credit risks in the banks, because their NPL ratio is, as per the regulatory threshold, is 5%. So it might breach the regulatory threshold, as well as lead to the stability and systemic risks in the financial institution. Tsirang was hit by a hailstorm yesterday, more than 2 years after the last such incident in the district. Farmers say the storm damaged acres of crops, fruits and vegetables. In Sergithang Gewog, more than 105 households cultivated chili on over 71 acres of land this year. Farmers had already harvested the crop three times and expected two more harvests this season. However, they say about 80% of the chili plants were damaged by the hailstorm. Early Bhutanese chili is one of the main cash crops in the Gewog. The storm also damaged maize, buckwheat, watermelon, and other vegetables. Similar damages have been reported in Tsirangtoe, Pungtenchhu, Semjong, and Kilkothang Gewogs. Damage has also been reported in rest of the Gewogs. However, local leaders and Gewog Agriculture Extension supervisors say the damage in these areas is not as severe as in Sergithang, and only a few farmers have been affected. A few houses in the district also reported minor roof damage. Farmers who lost maize and mandarin orchards had not signed up for the National Crop and Livestock Insurance Scheme. The incident has again highlighted the importance of crop and livestock insurance for farmers facing unpredictable weather. Officials are currently assessing the extent of the losses. A heavy hailstorm in April 2024 had also affected vegetables and cereals on more than 290 acres of farmland and over 58,000 fruit trees belonging to 1,200 households in the district. For Pema Tshewang in Tsirang, Namgay Dem, BBS News. And in Mongar, heavy rains and windstorm caused severe damage, including the loss of an infant's life. A baby is suspected to have died due to hypothermia after being exposed to heavy rain yesterday. The mother, while carrying the baby on her back, had been helping the grandmother escape landslides triggered by heavy rain. The roofs of nearly 50 households across seven gewogs in the district were also damaged by windstorm yesterday. In addition, four houses in Balam Gewog were hit by debris due to heavy rainfall. District officials visited the affected areas and provided tarpaulin sheets. According to sources, insurance companies are assessing the damage. The storm also damaged potatoes, maize plants, and fruit trees in parts of Mongar. Earth Day, celebrated annually on April 22nd, is often marked with messages and pledges. But for a group of students in Paro yesterday, it became a space to test real ideas that could shape how people live, travel, and build in the future. At the Druk Gyalpo's Institute, around 80 students from Bhutan and India came together not just to talk about climate change, but to work through solutions. Bhutan is already feeling the effects of climate change. From changing weather patterns to growing urban pollution, the impact is becoming part of everyday life. The gathering, organized by the Druk Gyalpo's Institute in collaboration with the Achievers Program, a learning, teaching and research organization in India, focused on how small and everyday decisions can shape a more sustainable future. So our idea consists of a panel that can be installed on the exterior of buildings. So it consists of microalgae and moss that absorb carbon dioxide from the air, and it has activated carbon, which purifies particles like PM 2.5 and nitrogen oxides to make the air that the citizens breathe cleaner. The main idea that we had is of carpooling, revolutionizing carpooling into something known as the Lamzang project, which we are following GNH policy, sustainable growth, in order and mix it together with a carpooling system to revolutionize travel, transport, so that we are able to bring greater advantage to the earth and reduce the CO2 production. What stood out was the shift in mindset. For these students, sustainability is not a distant goal. It is something they see in daily life, transport, housing, and community habits. But many said their voices are still not heard enough. Platforms like this are helping them speak up, share ideas, and turn them into something more concrete. I think this conference itself is a powerful movement to help youth be heard enough on raising global issues like climate change and sustainability issues. Attending such conferences, I do feel that voices are heard, but there can be more platforms for such voices to be voiced better. Organizers said that the real impact of the conference lies in what happens after it ends. Students are expected to take these discussions back to their schools and communities, where even small changes can make a difference. Everybody at the schools, especially the school children, that's where our forte is. They're doing their bit, no doubt. In fact, sometimes I think they are the actual ones who are doing it on the ground, whereas these big environmental climate change conferences are doing it in the conference halls. On the ground, it is the students and the volunteers who are doing the real work. What we're trying to do is to create a platform where students can come together from all over the world and where they can collaborate, engage in dialogue and problem solving with regards to some of the most pressing problems globally la. The organizers plan to make the gathering a regular platform in the country where ideas are not just exchanged but carried forward into everyday life. In a country that measures progress through gross national happiness, these small steps could play a big role in protecting both the environment and well-being of the future generations. For Karma Samten Wangda in Paro, Sonam Yuden for BBS News. What we eat could shape the future of the planet. In Thimphu yesterday, International Earth Day was marked with a plant-based cooking competition, highlighting the link between diet, health and the environment. The sound of sizzling vegetables, the earthy scent of clay pots, and the intense focus of eight contestants racing against time filled the cooking arena with energy. Each contestant had 1 hour to prepare two dishes selected through a lucky draw. From beans datsi and mushroom datsi to hoge and broccoli fry, they cooked under pressure but with a clear purpose. The aim was to promote food choices that are better for the planet. According to the Food and Agriculture Organization, global food systems account for more than one-third of greenhouse gas emissions. A 2021 study also found that 57% of food-related emissions come from animal-based foods compared to 29% from plant-based foods. ཤ་འདི་མར་ཕབ་འབད་ཚུགས་པའི་ཚོད་བསྲེ་འདི་ཚུ་མངམ་སྦེ། I have understood today that eating more vegetables and less meat is good for health. Usually, I make more vegetable dishes at home. Today, the competition requires us to make plant-based dishes in Bhutanese style. ཨ་ནི་སྦེ་ཨིན་ལགས། ང་བཟུམ་ཅིག་འབད་བ་ཅིན་ད་ཤ་མ་བཟའ་བར་སྟབས་བདེ་ཏོག་ཏོ་ཅིག་འགྱོ་དོ། It has been 12 years since I stopped eating meat. People say that without eating meat you cannot stay healthy, but I have never experienced that. དེ་སླབ་མི་འདི་ད་ང་བཟུམ་ཅིག་ལུ་འབད་བ་ཅིན་ཨ་ནི་བཟུམ་ཨེགསི་པི་རི་ཡེནསི་ག་ནི་ཡང་མ་བྱུང་། འཛམ་གླིང་ས་ཡི་ཉིནམ་འདི་ལུ་ང་བཅས་ནཱ་བཅའ་མར་གཏོགས་འབདཝ་ད་ལུ། I feel truly happy to have participated in this year's International Earth Day, as I got to learn a lot. Before, I wasn't aware that consuming meat had such an impact on the environment, but now I know. Under the theme Nourishing the Planet, Plant-Based Cooking for a Sustainable Future, the Karze Foundation is promoting Karze and encouraging people to abstain from meat and other animal-based products. Through the initiative, the foundation aims to cultivate compassion for all sentient beings while promoting more sustainable food choices. དཔེ་འབད་བ་ཅིན་བ་ཅིག་ལུ་བཞག་པ་ཅིན་ལགས། ཏེ་བ་འདི་ང་བཅས་རྫོང་ཁ་ནང་འབད་བ་ཅིན་ཁ་འདི་རྐྱབ་ནི་ཟེར་སླབ་ནི་ཡོད་ལགས། Let's take the example of a cow. When cows are raised, they produce a lot of methane gas, which has a strong impact on climate change. Additionally, when the industry expand, forests are cleared, which further affects the environment. ཤིང་ག་དེམ་ཅིག་བརྡབ་དགོ་པས། ས་ག་དེམ་ཅིག་ཨ་ནི་ལག་ལེན་འཐབ་དགོ་པས་སྨོ་ལགས། As judges tasted each dish and participants waited in anticipation, one message stood out. This was never just about the competition. It was about rethinking everyday choices. This is Kinley Bidha for BBS News. Bhutan's civil service is seeing an improvement in retaining its civil servants, with the latest figure showing attrition rate dropping to 6% this fiscal year, down from 16% in 2023. The figure has also surpassed the 13th Five-Year Plan end target of 8%. With the global benchmark at 5%, the Royal Civil Service Commission says that with 6% attrition rate, the country is approaching a stable range. Currently, there are more than 30,000 civil servants in the country. During the Royal Civil Service Commission's midterm review of the 13th Five-Year Plan, the Commission shared it has been seeing an active workforce management since 2024, with more than 5,200 new recruits. It remains largely decentralized, with almost 60% of civil servants serving in local governments, supporting service delivery at the grassroots level, while around 40% are based in central agencies. In the education landscape, there are currently more than 8,200 teachers for nearly 145,000 students, which remains within the Education Ministry's standards. Similarly, there are almost 630 doctors with a doctor-patient ratio of 1 is to 1,250, which is close to the WHO standard of one doctor for every 1,000 people. The Commission also shared that nearly 800 civil servants availed themselves of extraordinary leave, EOL, since 2024. Out of this, 256 have resigned and 445 are still on EOL. Additionally, more than 700 civil servants are on long-term training. To retain civil servants, the Commission recommends implementing option for the civil servants to withdraw lump sum provident fund after 23 years of service without resignation, timely transfers, and incentives, among others. Furthermore, the Prime Minister suggested human resource officers look into improving the EOL system, including replacing those on EOL and encouraging civil servants taking EOL to work extra years. With additional information from Tashi Dekar, this is Deki Lhazom for BBS News. What was once hours of back-breaking work in Trupkhang village in Trashigang has now become faster and more efficient with the introduction of nettle yarn processing machines. For years, women there relied on age-old methods to extract nettle fiber for weaving. A women's group in Trupkhang under Lumang Gewog began reviving nettle weaving over a decade ago. Today, the group has 17 members working to sustain the tradition. Nettle plants are harvested in mid of the year to ensure better quality. The outer layer is peeled and the bark is dried before processing begins. Until recently, extracting fiber was a labor-intensive and tiring process. The bark had to be beaten repeatedly and washed several times to soften it. Last year, the Tarayana Foundation, with support from Bhutan for Life, set up a nettle yarn processing machines in their village. The machines now beat and soften the bark, remove impurities, and separate the fibers, making extraction easier. One of the machines further helps produce uniform, high-quality yarn. With the machines, the workload has reduced significantly, while efficiency and product quality have improved. Earlier, we used to place the nettle bark between a flat stone and a wooden plank. We used to continuously beat it and wash it five to six times until it becomes soft. Now we no longer have to do that as we have machines. The machines have been benefited us a lot as we don't have to manually beat the bark. Now even our friends have started weaving, ultimately generating income. Earlier, we had to do everything manually, separating fiber and then used a spindle to make yarn. Now, the spinning machine does both the separation and spinning in one go. Before, without machines, we could not maintain proper yarn size. Now, the quality has improved significantly, and with experience in handling the machines, the yarn quality will improve hereafter. They weave a variety of products, mostly rachu, bags, and tablecloths, earning around 30,000 ngultrum annually. The Tarayana Foundation is also supporting efforts to grow nettle plants on private land. For the women group, the blend of tradition and technology is not only preserving their craft but also improving their livelihoods. For Sonam Dargay in Trashigang, this is Kinzang Lhaden, BBS News. In sports news, the national men's beach volleyball team lost both their opening matches at the 6th Asian Beach Games Sanya 2026 in China today. The team went down in straight sets 2-0 against host China in their first preliminary match this morning. In the evening match, Bhutan put up a stronger fight but lost 2-1 to Syria. A total of 70 teams from 23 countries are competing in the event. Bhutan will face Iran tomorrow and take on Sri Lanka on Saturday. A reminder of the headlines. His Holiness the Je Khenpo inaugurates Dojong Jampel Choling Choede in Lhuentse. Windstorm and hailstorm cause damage in Mongar and Lhuentse and Tsirang. And RCSC says Bhutan nears global benchmark in civil service retention. In the weather from the NCHM, mostly cloudy weather is expected over the country with light rainfall likely at isolated places towards evening and night hours tomorrow. During the weekend, mostly cloudy to cloudy weather with light to moderate rain is expected over the country. Heavy rainfall is likely at isolated places of the southern region. Thunderstorms with lightning and gusty winds are likely over isolated places during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Anti-Corruption Commission thereby reminds all 80 covered persons who have not filed annual asset declaration for the income year 2025 to file within 30th of April 2026. 80 filed within the month of May will be considered as late declaration, while from 1st of June onwards will be considered as non-declaration of 80 for the income year 2025. From the total of registered 26,001 declarants, only 16,653 declarants have filed 80 to date, while 9,348 declarants have not yet filed asset declaration. All covered persons are reminded that it is the responsibility of individuals to file 80 timely and accurately. In case of your 80 being returned for correction, ensure to make changes accordingly and resubmit it within 15 days from the date of return or within the declaration deadline. Failing to file 80 on time shall be levied penalty as per Section 38(4) of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact 80 administrator of your agency or the Asset Declaration Management Division, ACC, at admd@acc.org.bt or 02337423. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཡ་ཚེ་རིང་གངས་ལོ་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འཇིགས་མེད་ཀྱི་ཆུ་འདི་པུ་ར་ཕར་ང་བཅས་ཕར་འདི་ནཱ་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་གངས་ཟེར་ཏེ་གངས་གསུམ་འདི་ང་བཅས་ཡར་གླིང་བཞི་གི་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་འདི་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་འདི་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་ Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་དྲན་རྟེན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་བཟུམ་འདུག་པས་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་དགོ་འདུག་པས། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རོགས་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏེ་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱིར་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་ནམ་ཡང་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རི་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ཡི་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་དཀར་སྦྱིས་གསེར་རི་སྒང་ལས། ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གི་མཐའ་ Irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་སོང་མས་སོ། ཏེ་ང་བཅས་ཡར་གད་པ་ཏོ་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚུར་ཚུར་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population river. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Anti-Corruption Commission thereby reminds all 80 covered persons who have not filed annual asset declaration for the income year 2025 to file within 30th of April 2026. 80 filed within the month of May will be considered as late declaration, while from 1st of June onwards will be considered as non-declaration of 80 for the income year 2025. From the total of registered 26,001 declarants, only 16,653 declarants have filed 80 to date, while 9,348 declarants have not yet filed asset declaration. All covered persons are reminded that it is the responsibility of individuals to file 80 timely and accurately. In case of your 80 being returned for correction, ensure to make changes accordingly and resubmit it within 15 days from the date of return or within the declaration deadline. Failing to file 80 on time shall be levied penalty as per Section 38(4) of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact 80 administrator of your agency or the Asset Declaration Management Division, ACC, at admd@acc.org.bt or 02337423. The Department of Revenue and Customs, DRC, requests all PIT and CIT taxpayers to kindly update their contact details correctly in the RAMIS system. This is in line with the ongoing data cleansing exercise undertaken as part of the transition from RAMIS to the BITS system. The objective is to update, verify, and validate taxpayer information to ensure a smooth and efficient migration to the new BITS system. To facilitate this process, taxpayers are requested to update their details in the RAMIS system or alternatively scan the QR code below or follow the official DRC or RRCO Facebook pages for updates and access to the shared Google form. Your cooperation is highly appreciated. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. བཅོམ་ལྡན་འདས་ཀྱིས་དགེ་བའི་བཤེས་གཉེན་རྣམས་ལ་བསྙེན་པར་བགྱིའོ། བསྟེན་པར་བགྱིའོ། བསྙེན་བཀུར་བགྱིའོ། དགེ་བའི་ལས་དགེ་བའི་བཅོམ་ལྡན་འདས་ལ་དགེ་བ་སྣང་བ་བསམ་གྱིས་མི་ཁྱབ་པ་འདི་གིས་བཅོམ་ལྡན་འདས་ལ་ཆོས་དང་དེ་ནས་རབ་ཏུ་བྱང་ཆུབ་ཚང་བྱ་བ་དང་ཟབ་མོའི་ཆོས་རྣམས་ལ་ཟད་པ་དང་བ་ཅན་པ་ནི་འདི་གི་ཁ་ཏ་བ་ཅན་པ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 ་ཟབ་མོའི་ཆོས་རྣམས་ཟད་པ་དང་བ་ཅན་གང་དེ་ནི་རིག་པ་ཅན་པ་ཅན་པ་ཆད་པ་དང་དམ་པ་དང་བ་ཅན་པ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 ་བྱང་ཆུབ་སེམས་དཔའ་ཅན་པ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 ་ཚང་བྱ་མོའི་ཆོས་རྣམས་ཟད་པ་དང་བ་ཅན་པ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 ་ཚང་བྱ་བར། ཆོས་ལ་འདོད་ཆགས་དང་བྲལ་བ་དང་ཡིད་ཀྱི་ངེས་པའི་ཚིག་དང་མ་ཡིན་ཡིད་ལ་འདུས་མ་བྱས་དང་ཚིག་མ་ཟད་མ་ཡིན་ཡིད་ལ་འདུས་མ་བྱས་དང་ཚིག་མ་ཟད་གཞན་ཡང་ནི་ཤི་ཁ་ཅིག་ན་བདེ་བ་ངེས་པ་མེད་དང་མ་ར་ཅི་མ་ཐབས་ཤེས་པ་ལ་དགེ་བ་སེམས་ཅན་མེད་པ་ཅི་མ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 ་ཅི་ཤེས་པ་གྲུབ་པ་དེར་བསྟན་པ་དེ་ཆེ་བ་སྣང་བ་བསམ་གྱིས་མི་ཁྱབ་པའི་མི་དགེ་བའི་ཆོས་ལ་ཟད་པ་དང་བ་ཅན་དེ་དགའ་བ་དང་མཆོག་དང་དགའ་བ་དེ་དག་ལ་བསྟན་པ་དང་མ་རིག་པ། དཔའ་བོ་དེ་ཚོས་ཇོ་མོ་ཚོས་དང་བྱང་ཆུབ་ཀྱི་སེམས་དཔའ་དེ་ཆོས་ཉིད་ཀྱི་རྡོ་རྗེ་ཀུན་ཏུ་རིག་པ་དང་བྱང་ཆུབ་སེམས་དཔའ་དང་སེར་པོ་དང་དམར་པོ་དང་དཀར་པོ་དང་ཀུན་ཏུ་དཀར་པོ་དང་མི་མོ་དང་འཇིག་རྟེན་བར་དུ་འཛིན་པའི་འདོད་པ་དང་བརྩོན་འགྲུས་ངན་པ་ལ་བར་དུ་མི་བྱེད་པའི་འདོད་པ་དང་བྱེད་པའི་འདུན་པ་མཛད་དེ་ད་ར་དེ་ཚོ་རྡོ་རྗེ་ལྟ་བུ་ཀུན་བཟང་དེ་མི་ཤེས་པ་ཤེས་མེད་བུ་དེ་དེ་མེད་བུ་བའི་ཆོས་ཚང་ཡང་སྒྲ་སྙན་ཅན་པ་ཡིན་ལ་མི་བརྩོན་པ་དེ་ལ་ཤུགས་ཆེ་རང་དང་ཞིང་ལ་སོགས་པའི་བྱེད་པ་དང་ཅི་ལ་ཀུན་མི་དང་བདག་གི་བ་བརྩོན་པ་དེ་ལ་ཡོད་ཀྱི་འཇུག་པ་ལ་དམ་པ་མི་རྟག་འདྲེ་ན་ར་ལྟར་མི་ནུས་ར་ལྟར་ཞིང་ལ་སོགས་པ་དེ་ལ་མི་བརྩོན་པ་ཉིད་མ་ཡིན་ན་ཇི་མ་ཉམས་པ་ཞིག་ལ་བརྩོན།